ཡོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག་ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲིང་རྣམས་ཀྱིས་ད་ས་དྲོ་པ་གསར་སྤང་རྫོང་ནང་གཟིགས་ཞིབ་གནང་ནུག། དེ་བཟུམ་སྦེ་བྱང་ཆུབ་མཆོད་རྟེན་108བཞེངས་ནི་ནང་གཟུངས་ཕུལ་ནི་གི་ལཱ་འབད་ས་ལུ་ཡང་གཟིགས་ཞིབ་གནང་ནུག། གཟའ་པ་སངས་ཀྱི་ཚེ་མི་དབང་མངའ་བདག་རིན་པོ་ཆེ་གིས་གསར་སྤང་རྫོང་ཁག་ནང་སྦེ་བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་ནང་ལཱ་འབད་བའི་བསྒང་ཡོད་མི་ཚོགས་ཆུང་འདི་ལུ་མཇལ་ཁྲིད་གནང་ནུག། དེ་སྒང་གཞུང་གྲྭ་ཚང་གི་ལས་ཚོགས་ལས་བྱེད་ཀྱིས་མི་དབང་མཆོག་ལུ་བྱང་ཆུབ་མཆོད་རྟེན་108ནང་བཙུགས་ནི་གི་ནང་གཟུངས་ཚུ་གཟིགས་འབུལ་ཕུལ་ཡོདཔ་ཨིན་མས། མཆོད་རྟེན་108ད་རེས་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ཀྱི་ཏེ་དགེ་ལེགས་ཕུག་གི་གདན་ས་གི་དང་པ་སྦེ་ཏེ་ཕྱག་བཏབ་གནང་མི་གི་སྐབས་སུ་ལུ་འདི་གནམ་མེད་ས་མེད་རྩ་ཆེ་དྲགས་བྱིན་རླབས་ཆེ་དྲགས་ཏེ་ནང་ན་ལུ་ཡང་ང་བཅས་ར་ནོར་བུ་གི་བྱེ་བྲག་ག་དེམ་ཅིག་མངམ་བཙུགས་ཚུགས་ཚུགསཔ་ཏེ་ང་བཅས་ཀྱིས་མཁོ་སྒྲུབ་འབད་དེ་སྦེ་ཏེ་གྲ་སྒྲིག་འབད་དོ་ལགས། ཏེ་ཤུལ་ལས་མཆོད་རྟེན་འདི་སྐོར་ར་ཐེངས་མ་གཅིག་རྐྱབ་པ་ཙམ་ཅིག་གིས་ཏེ་སེམས་ཅན་དེ་ག་ཡང་ར་གིས་འབད་རུང་ལས་ངན་སྒྲིབ་པ་དག་ཚུགསཔ་སྦེ་ཏེ་མཆོད་རྟེན་འདི་མཐོང་ཐོས་དྲན་པ་ག་ཅི་ར་འབད་ས་ཅི་རུང་ཏེ་མཆོད་རྟེན་འདི་གི་ལོ་རྒྱུས་གོ་བ་ཙམ་ཅིག་གིས་ཐར་པའི་ས་བོན་རྒྱུད་ལུ་འདེབས་ཚུགསཔ་སྦེ་མཆོད་རྟེན་འདི་གི་རྩ་བ་ལུ་སྨོན་ལམ་ག་ཅི་དེ་བཏབ་སྟེ་འབད་ས་ཅི་རུང་སྨོན་ལམ་འདི་ཐོབ་ཚུགས་པའི་གི་ཏེ་ནུས་པ་དང་ཕན་ཐོགས་ཅན་སྦེ་བཟོ་ནི་འདི་ཏེ་ང་བཅས་ར་གི་འགན་ཁུར་ཨིན་པས། ཏེ་འདི་ང་བཅས་གཞུང་གྲྭ་ཚང་གི་ཁ་ཐུག་ལས་ཏེ་ག་དེམ་ཅིག་འབད་ཚུགས་ཚུགསཔ་རྩ་འགེངས་ཏེ་སྦེ་ཏེ་དེ་སྦེ་ཕྱག་ཞུ་སྟེ་སྦེ་ཧ་ལམ་ཅིག་ང་བཅས་ཏེ་ད་བརྒྱ་ཆ་འབད་བ་ཅིན་50དེ་ཅིག་ང་བཅས་གྲ་སྒྲིག་ཚུད་དེ་སྦེ་ཡོད་ཟེར་ཞུ་ནི། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་རབས་ཅན་གྱི་ལས་འགུལ་ཚུ་གི་གྲས་ལས་གཅིག་ཉིནམ་གཅིག་གི་ནང་འཁོད་ལུ་བྱང་ཆུབ་མཆོད་རྟེན་108བཞེངས་ནི་འདི་ཨིན་མས། མཆོད་རྟེན་འདི་ཡང་དུས་ཅི་སྤྱི་ཟླ་11པའི་ཚེས་1ལུ་ཁས་བླངས་པ་སྟོང་ཕྲག་40དེ་ཅིག་གིས་བཞེངས་ནི་སྦེ་འདུག། ཏེ་ལས་འགུལ་འདི་འབྲུག་མི་ཚུ་གིས་སྤྱི་མཐུན་དང་ལྕོགས་གྲུབ་གསལ་སྟོན་འབད་ནི་གི་ལས་འགུལ་ཅིག་ཨིནམ་ད་ལས་འགུལ་འདི་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་དངོས་གྲུབ་དང་བྱིན་རླབས་འབྱུང་ནི་གི་དོན་ལུ་བཞེངས་གནངམ་ཨིན་མས། ད་རུང་གཟའ་པ་སངས་ཀྱི་ཚེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཤོམ་སྤང་ཁ་ལུ་ཡོད་པའི་ཤ་བ་ལི་ལྕངམ་གསོ་སྐྱོང་ཁང་ནང་ལུ་ཨ་གུར་ཤིང་གི་ལས་འགུལ་འདི་གཟིགས་ཞིབ་གནང་ནུག། ལས་རིམ་འདི་གིས་ཨ་གུར་ཤིང་ཚུ་རྒྱལ་སྤྱིའི་ཁྲོམ་ཚོགས་ཚུ་ནང་ལུ་ཕྱིར་ཚོང་འཐབ་ནི་ཚུ་ཨིནམ་མ་ཚད་སྐྱེ་ལྡན་གནས་སྟངས་ཉམས་གསོ་འབད་ནི་དེ་བཟུམ་སྦེ་རྒྱལ་ཁབ་ནང་ཤིང་འདི་གི་ལཱ་འབད་ནི་ལུ་ལྕོགས་གྲུབ་ཡར་དྲག་བཏང་ནི་ཚུ་ཨིན་མས། ཏེ་མི་དབང་མཆོག་གིས་འཇིགས་མེད་གླིང་བཟོ་གྲྭ་ས་ཁོངས་ནང་འབྲུག་ཤིང་བཟོ་བཟོ་གྲྭ་འཕྲུལ་ཁང་ནང་ཡང་གཟིགས་ཞིབ་གནང་ནུག། འབྲུག་ཤིང་བཟོ་ལས་སྡེ་འདི་མི་དབང་མཆོག་གིས་བཀའ་རྒྱ་གནང་མི་དང་བསྟུན་དགེ་ལེགས་ཕུག་ལུ་རྐྱབ་པའི་བསྒང་ཡོད་མི་རྒྱལ་སྤྱིའི་གནམ་གྲུ་ཐང་ནང་འགྲུལ་པ་ཚུ་ཐོན་འཛུལ་འབད་སའི་ས་ཁོངས་བརྩིས་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་བཟོ་སྐྲུན་གྱི་ལས་འགུལ་ཚུ་ནང་ཤིང་ཆས་ཚུ་བཀྲམ་སྤེལ་འབད་ནི་གི་དོན་ལུ་གཞི་བཙུགས་འབད་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲསམ་རྣམས་ཀྱིས་དགེ་ལེགས་ཕུག་ལུ་གཟིགས་སྐོར་གནང་བྱོན་ཡོདཔ་ད་དེ་ཡང་ད་རེས་ནངས་པ་དགེ་ལེགས་ཕུག་དྲན་ཤེས་ཁྲོམ་ཁར་ལས་འགུལ་གྱི་ལཱ་སྦོམ་ཚུ་འབད་བའི་བསྒང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ལུ་ཡོད་པའི་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་ནང་གཟིགས་ཞིབ་གནང་སྟེ་སློབ་གྲྭ་དེ་ནང་ཡོད་པའི་ཏཱ་ར་ཡ་ན་ཚོགས་ཕྲེང་དང་གཅིག་ཁར་ཕྱད་གནང་ནུག། ཏེ་སློབ་གྲྭ་དེ་ནང་ན་གཞོན་ཁས་བླངས་ཀྱི་ལས་རིམ་ཅིག་ཨིན་མི་ཏཱ་ར་ཡ་ན་ཚོགས་ཕྲེང་དེ་སྤྱི་ལོ་2007ལུ་གཞི་བཙུགས་འབད་ཡོདཔ་ཨིན་མས། མི་དབང་རྒྱལ་ཡུམ་མཆོག་གིས་སློབ་ཕྲུག་ཚུ་ལུ་བྱམས་སྙིང་རྗེ་དང་ཁས་བླངས་དེ་ལས་འགོ་ཁྲིདཔ་དང་མི་སྡེ་ཞབས་ཏོག་ཚུ་ནང་བརྩོན་ཤུགས་བསྐྱེད་དགོ་པའི་བཀའ་སློབ་ཚུ་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་ཡུལ་ཚུ་གྲུབ་ནི་ནང་ན་གཞོན་ཚུ་ཁག་ཆེ་བའི་སྐོར་ལས་ཡང་གསུངས་གནང་ཡོདཔ་ཨིན་མས། ཏེ་གཟིགས་ཞིབ་ཀྱི་ལས་རིམ་ནང་ལུ་སློབ་གྲྭ་འདི་གི་ཏཱ་ར་ཡ་ན་ཚོགས་ཕྲེང་གི་ལས་རྟགས་དང་སློབ་གྲྭ་གི་གཞུང་འབྲེལ་གྱི་ཡོངས་འབྲེལ་འཆར་སྒོ་ཚུ་སྒོ་འབྱེད་གནང་ཡོདཔ་མ་ཚད་ཕན་ཚུན་འབྲེལ་བ་འཐབ་ནི་གི་གྲོས་བསྡུར་ཚུ་ཡང་འགོ་འདྲེན་འཐབ་ནུག། དེ་སྒང་མི་དབང་རྒྱལ་ཡུམ་མཆོག་གིས་སློབ་ཕྲུག་ཚུ་ལུ་ལམ་སྟོན་དང་སེམས་ཤུགས་ཚུ་གནང་ཡོདཔ་ཨིན་མས། ཐིམ་ཕུག་ལུ་ལས་ཁུངས་ཁག་གི་རྐང་རྩེད་འགྲན་བསྡུར་ཐེངས་བདུན་པའི་ནང་ལས་རྒྱལ་སྲུང་རྐང་རྩེད་སྡེ་ཚན་གྱིས་རྒྱལ་ཁ་ཐོབ་ནུག། དེ་ཡང་ད་རེས་ཐིམ་ཕུག་གསར་པའི་ཐང་ལུ་སྦེ་སྡེ་ཚན་དེ་གིས་ན་ཧིང་རྒྱལ་ཁ་ཐོབ་མི་ཤེས་རིག་ཌོ་མི་ནེ་ཊརསི་དང་གཅིག་ཁར་མཐའ་དཔྱད་འགྲན་བསྡུར་སྤེལ་བའི་སྐབས་གོལ་གཉིས་དང་ཀླད་ཀོར་སྦེ་རྒྱལ་ཡོདཔ་ཨིན་མས། ཏེ་རྒྱལ་སྲུང་རྐང་རྩེད་སྡེ་ཚན་ལུ་རྒྱལ་རྟགས་དང་གཅིག་ཁར་དངུལ་ཅང་གི་གསོལ་རས་170,000དང་ཨང་གཉིས་པ་ཐོན་མི་ལུ་དངུལ་ཀྲམ་100,000བྱིན་ནུག། དུས་ཅི་གི་འགྲན་བསྡུར་ནང་ལྷན་ཁག་དང་གཞུང་གི་ལས་སྡེ་དེ་ལས་ལས་འཛིན་དང་གཞུང་གི་དབང་བའི་ལས་སྡེ་ཚུ་ནང་ལས་སྡེ་ཚན་19གིས་གྲལ་ཁར་གཏོགས་ནུག། ཏེ་རྐང་རྩེད་འགྲན་བསྡུར་དེ་ཡང་ལས་སྡེ་ཁག་ལས་ཕར་ལུ་ལཱ་འབད་མི་ཚུ་གི་གཟུགས་ཁམས་སྒྲིང་སྒྲི་བཞག་ནི་དང་མཐུན་ལམ་ཡར་དྲག་བཏང་ནི་གི་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཕྱི་རུ་ཁམས་ཅིག་ལས་རྩ་ཉིན་ལ་ལུ་ཅིག་ནང་ཆརཔ་ཟམ་ཟིམ་ཅིག་དང་ཡང་ཅིན་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ད་རུང་ས་གནས་ཁག་ཚུ་ནང་ལས་ཕར་གློག་སྐྱེམས་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དྲུག་པའི་ཚེས་12གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲིན་གསོལ་ནི་དང་དགའ་སྟོན་རྟེན་འབྲེལ་འཚིག་ནི། རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི། ཁྱིམ་གསར་པའི་ནང་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི། སྡོད་གནས་སྤོ་ནི་དང་གོ་མིང་ཞབས་ས་བཅར་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་ལ་གསརཔ་གྱོན་ནི། རྒྱན་ཆ་བཏགས་ནི་དང་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་ཞིང་ཁ་སྟོན་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ཟླ་ནག་ཕོགཔ་ད་གྲིབ་ཆུ་འཛོལ་དགོཔ་ཁག་ཆེ་ནི་ཨིན་མས། ཨིན་རུང་ཏེ་ནངས་པ་གི་ཉིནམ་འདི་ཁར་ཚོང་ལཱ་གསརཔ་འགོ་བཙུགས་ནི་དང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་ཉི་མ་ཆུ་ཚོད་12དང་སྐར་མ་1ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་13གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི། ཤིང་དང་མེ་ཏོག་བཙུགས་ནི་དང་ཞིང་ཁ་སོན་བཏབ་ནི། ཨ་ལུ་གི་རྩེད་སྟོན་འབད་ནི་དང་ཚོང་ལཱ་གསརཔ་འགོ་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་དང་དེ་ལས་ཕྱི་རུ་ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་ཚོང་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026་དང་2027་ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%་དང་སྒེར་སྡེ་ཨིན་པ་ཅིན་50%་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་10་གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872་དང་ཡང་ཅིན་ ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8་པའི་སྤྱི་ཚེས་1་ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ཡོད་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་ད་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་སྤྱི་ཟླ་9་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་1,65,000་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གཅིག་དང་བཟོ་རིག་འགོ་དཔོན་འོགམ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཡོངས་འབྲེལ་འཆར་སྒོ་www.rbb.gov.bt ནང་ལུ་གཟིགས་གནང་ཟེར་མས། འབྲུག་ས་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུ་ཡོད་པའི་རིན་བསྡུར་ཁང་དང་གཅིག་ཁར་ཚོད་བསྲེ་དང་ཀེ་བ་ཚུ་རིན་བསྡུར་ཚོང་སྒྱུར་འཐབ་ནི་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་དང་ཁ་གསལ་གྱི་དོན་ལུ་ཕུན་ཚོགས་གླིང་གི་རིན་བསྡུར་ཁང་དང་གཅིག་ཁར་17525568་དང་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་དང་གཅིག་ཁར་1770320་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏོག་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མི་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་པས་ནི་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003་ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ནཝ་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བི་ཡལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་རྒྱུ་མཚན་གྱིས་སླབ་མི་འདི་བདེན་ར་བདེན་ཏེ། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8་པའི་སྤྱི་ཚེས་1་ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ཡོད་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་ད་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%དང་སྒེར་སྡེ་ཨིན་པ་ཅིན་50དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872དང་ཡང་ཅིན་ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་1,065,000སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གཅིག་དང་བཟོ་རིག་འགོ་དཔོན་འོགམ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཡོངས་འབྲེལ་འཆར་སྒོ་www.rbb.gov.bt ནང་ལུ་གཟིགས་གནང་ཟེར་མས། འབྲུག་ས་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུ་ཡོད་པའི་རིན་བསྡུར་ཁང་དང་གཅིག་ཁར་ཚོད་བསྲེ་དང་ཀེ་བ་ཚུ་རིན་བསྡུར་ཚོང་སྒྱུར་འཐབ་ནི་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་དང་ཁ་གསལ་གྱི་དོན་ལུ་ཕུན་ཚོགས་གླིང་གི་རིན་བསྡུར་ཁང་དང་གཅིག་ཁར་17525568དང་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་དང་གཅིག་ཁར་177032003ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏོག་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཅིག་གཉིས་གསུམ། ཨེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་སྨན་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནིའི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོརོ་བཱལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་དགའ་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་ སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གཉན་ནད་Adverse Drug Reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོནམ་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ནཱ་ཐིམ་ཕུག་ཀ་བ་ལྗང་ས་ལས་སྦེ་ཏེ་ནང་སྨན་ཞབས་ཏོག་ལྟེ་བ་ནང་པའི་གསོ་བ་རིག་པའི་སློབ་སྦྱོང་སྤེལ་ཁང་དེ་བཟུམ་སྦེ་ར་ཏེ་སྨན་ལྗོངས་གསོ་རིག་དང་སྨན་བཟོ་ལས་སྡེ་གི་ས་གོ་ནང་ལུ་ལོ་ལྟར་བཞིན་དུ་གནང་སྲོལ་ཡོད་པའི་གི་ཏེ་སངས་རྒྱས་སྨན་ལྷ་གི་སྒྲུབ་ཆེན་ཚོགས་ས་ལས་ལས་རིམ་ཅིག་ཕུལ་དོ་ཟེར་ཞུ་ནི་ཨིན་ལགས། ད་ལས་རིམ་དེ་སྦེ་ཕུལ་དགོ་པའི་གི་དམིགས་ཡུལ་གཙོ་བོ་ར་ང་བཅས་ར་ཕྱི་པ་ཟེརཝ་འབད་ནི་མིན་འདུག། ནང་པ་ཟེརཝ་འབད་ནི་མིན་འདུག། སངས་རྒྱས་སྨན་ལྷ་བསྟེན་དགོཔ་འདི་ཁག་ག་དེམ་ཅིག་ཆེཝ་ཨིན་ན། སངས་རྒྱས་སྨན་ལྷ་གི་སྒྲུབ་ཆེན་ལས་བརྟེན་ཏེ་གི་སྦེ་གསོ་བའི་གི་ཞབས་ཏོག་ཏེ་འདི་གི་ནང་དོན་ནི་ལས་ང་བཅས་ར་ནང་པའི་གི་སྨན་གྱི་ཞབས་ཏོག་དང་སྨན་གྱི་ནུས་པ་དང་ཕན་ཐོགས་ཚུ་ཐེབས་ག་ཅི་ར་ཐོན་ཚུགས་ག་གཞི་འདི་གུ་བཟུང་སྟེ་གི་སྦེ་དྲིས་ལན་ཅིག་འབད་དེ་གི་སྦེ་ནཱ་ལས་ཕར་ལས་རིམ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། འབྲུག་རྒྱལ་ཁབ་ནང་གི་གསོ་བའི་གི་ཞབས་ཏོག་ཕུལ་མི་འབད་ནི་འདི་གིས་ཏེ་འདི་གུ་ལུ་ང་བཅས་ར་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ད་ལུ་ཏེ་སངས་རྒྱས་སྨན་བླ་གི་སྒྲུབ་ཆེན་འདི་ག་དེ་སྦེ་འགོ་བཙུགས་ཅི་ག་ཏེ་དེ་གི་ཁྱེད་ཀྱིས་གོ་སྐབས་ཅིག་གནང་སྦེ་དེ་གི་དོགས་སེལ་ཕར་ལེགས་ཤོམ་སྦེ་སེལ་མི་སེར་ལུ་ཧ་གོ་སྦེ་དོགས་སེལ་སྦེ་བྱིན་ནི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ཨིན་ལགས། ད་ང་བཅས་ཀྱི་གསོ་བའི་ལྷན་ཁག་ཟེརཝ་ད་ལུ་ཏེ་ད་ལྟོ་ཚུན་ཚོད་འབད་བ་ཅིན་སངས་རྒྱས་སྨན་བླ་བསྟེན་དགོ་མི་འདི་ནང་པའི་གི་གསོ་བ་རིག་པ་གི་ཞབས་ཏོག་ཕུལ་མི་བཟུམ་ཅིག་སྦེ་མནོ་བསམ་བཏང་སྡོདཔ་མས། ཏེ་དེ་སྦེ་མེན། ད་ང་ར་གིས་འབད་བ་ཅིན་འབྲུག་ཆོས་ལྡན་གྱི་རྒྱལ་ཁབ་འབདཝ་ལས་བརྟེན་ཏེ་ཏེ་སངས་རྒྱས་སྨན་གྱི་ལྷ་འདི་ང་བཅས་ར་གསོ་བ་ནང་ལུ་ཏེ་གསོ་བའི་ཞབས་ཏོག་ཕུལ་མི་ག་ར་གིས་བསྟེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་ར་གི་ཁ་ཐུག་ལས་འབད་རུང་ཏེ་ནཱ་རོགས་ནང་པའི་གི་གསོ་བའི་ཞབས་ཏོག་ཕུལ་མི་གི་ས་གོ་ནང་ལུ་འབད་བ་ཅིན་ཟླཝ་བཞིན་དུ་ཏེ་ཨ་རྟག་ར་ཚེས་8ལུ་ཁོང་ཏེ་སངས་རྒྱས་སྨན་བླ་གི་ཏེ་གསུང་ཆོས་གནང་ཨ་ནི་སྦེ་བཞུགས་ནུག་ཟེར། ཏེ་ན་ཧིང་གཞེས་ཧིང་ཅིག་ཁར་ཏེ་ང་བཅས་ཀྱི་སྐྱབས་རྗེ་རིན་པོ་ཆེ་གིས་ག་ཅི་གསུངས་ཡི་ཟེར་བ་ཅིན་ཏེ་སྨན་བླ་སྒྲུབ་ཆེན་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ན་ཧིང་གཞེས་ཧིང་ཟེར་ཞུ་དགོ་མི་འདི་ང་བཅས་ནད་ཡམས་ཐོན་མི་གི་སྐབས་ལུ་ཏེ་སྨན་བླ་སྒྲུབ་ཆེན་སྒྲུབ་ད་པ་ཅིན་ཏེ་ནད་ཡམས་འདི་ཚུ་མ་ཕོགཔ་རྐྱབ་པའི་ཁར་ད་ལས་ཕར་ལུ་སྨན་བཅོས་ཀྱི་ཞབས་ཏོག་འབད་དེ་འབད་ཟེར་ཅི་རུང་ཏེ་མཐར་འཁྱོལ་ཅན་མགྱོགས་སུ་ཅིག་སྦེ་སྒྲུབ་ཚུགས་ཟེར། ཏེ་ཨ་ནི་གཞན་ཏེ་ད་མནོ་ཐག་ར་ཡོདཔ་འདྲཝ་ཅིག་འབད་བ་ཅིན་ཏེ་སྨན་ཡོད་མི་གི་ས་གོ་ནང་སྨན་རྫས་ལེ་ཤ་ཡོད་མི་གི་ས་གོ་ནང་ལུ་ཏེ་ཨ་ནི་སྦེ་འབད་ཚུགས་པ་ཅིན་ཕན་རླབས་འདི་སྦོམ་ཆེ་ཟེར་གསུངམ་བཞིན་དུ་དེ་ལས་ང་ར་མནོ་བསམ་བཏང་སྟེ་འབདཝ་ད་ང་བཅས་ནཱ་ཏེ་ཐིམ་ཕུག་ཀ་ཝང་ལྕང་ས་ལུ་འབད་བ་ཅིན་ཏེ་སྨན་བཟོ་སའི་ནང་ལུ་ཏེ་དེ་ལས་ཏེ་ད་ཤེས་ཡོན་སྦྱང་སའི་ཏེ་ནང་ལུ་ཨིན་མས། ཏེ་དེ་ལས་དེ་གིས་མ་དོ་ཏེ་དེ་ལས་སྦྱང་ཨ་ནི་སྦྱོང་བརྡར་འབད་སའི་ཏེ་དེ་ལས་ཕར་ཞབས་ཏོག་ཕུལ་སའི་ཏེ་ ད་ཨ་ནི་ཁག་གསུམ་ནང་འདུག་ཟེར་ཞུ་ནི་ལགས། སྨན་ཏེ་དེ་ལས་ཞབས་ཏོག་ཕུལ་ས་དྲུང་འཚོ་འདི་ཚུ་གིས་ཏེ་དེ་ལས་ཏེ་དྲུང་འཚོ་གིས་སྦྱོང་བརྡར་འབད་ས། ད་ཨ་ནི་ནང་ཨིནམ་ལས་བརྟེན་ཏེ་དེ་ལས་ད་ང་བཅས་ར་ནཱ་ཚོགས་ཆུང་ཅིག་བཟོ་ཁ་སླབ་སྟེ་སྦེ་ཏེ་ང་བཅས་སྐྱབས་རྗེ་འབད་སར་བཅར། ཏེ་སྐྱབས་རྗེ་ལུ་དགོངས་སྐོར་ཞུ་ཡི་ལགས་ན་ཧིང་། ཏེ་ང་བཅས་ནཱ་ལུ་སངས་རྒྱས་སྨན་བླ་སྒྲུབ་ཆེན་ཅིག་བཙུགས་གནང་ཚུགས་པ་ཅིན་ཏེ་ད་གནམ་མེད་ས་མེད་ཕན་རླབས་སྦོམ་ཆེ་ནི་མས། ཏེ་ཆེ་དགོ་མི་འདི་ཏེ་ད་སྨན་གྱི་མཛོད་ར་ནཱ་ཨིན། ཏེ་སྨན་སྒྲུབ་འབད་ཚུགས་པ་ཅིན་དེ་གིས་ལེགས་ཤོམ་མས། ཏེ་དེ་ལས་ཡོན་ཏན་ཁོང་སློབ་སྦྱོང་འབད་ས་གི་ནང་ཨིན་མས། ཏེ་དེ་ལས་ཞབས་ཏོག་ཕུལ་ས་ནང་ཨིན། ཨ་ནཱ་ལུ་གསུམ་ཚང་ཟེར། ཏེ་སྐྱབས་རྗེ་ལུ་ཞུ་བཞིན་དུ་ཏེ་ན་ཧིང་སྐྱབས་རྗེ་ཡིད་བཞིན་ནོར་བུ་གིས་ཏེ་ཞལ་གྱིས་བཞེས་སྦེ་སྦེ་ཏེ་ང་བཅས་སངས་རྒྱས་སྨན་བླ་སྒྲུབ་ཆེན་ཉིནམ་གསུམ་ཏེ་ཟླཝ་དྲུག་པའི་ཚེས་8་འདི་རུང་སྨན་བླ་གི་དུས་ཆེན་ཨིན་མས། ཏེ་ཨ་ནི་ནང་ལུ་འགོ་བཙུགས་ཏེ་སྦེ་ཏེ་ཚེས་8་9་10་ཐམ་ཏེ་ཨ་ནི་ན་ཧིང་ནཱ་ཨིན་ཞུ་ནི་ལགས། ད་ང་བཅས་སངས་རྒྱས་སྨན་བླ་བསྟེན་དགོཔ་འདི་ཏེ་གནམ་མེད་ས་མེད་ཀྱི་གལ་ཆེ་དྲགས་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་སངས་རྒྱས་སྨན་བླ་བསྟེན་དགོཔ་འདི་ཏེ་ང་བཅས་ཀྱི་ད་ནང་པའི་གི་སྨན་པ་དང་དྲུང་འཚོ་འབད་དེ་འབད་རུང་འདྲ། ཕྱི་པའི་གི་སྨན་པ་དང་དྲུང་འཚོ་འབད་དེ་འབད་རུང་འདྲ། ཏེ་སྨན་པ་དང་དྲུང་འཚོ་རྐྱངམ་ཅིག་མེན་པར་སྤྱིར་བཏང་སངས་རྒྱས་སྨན་བླ་བསྟེན་དགོཔ་འདི་ང་བཅས་ར་གི་མི་ནགཔ་རྐྱངམ་ཅིག་མེན། ཆོསཔ་རྐྱངམ་ཅིག་མེན། སངས་རྒྱས་སྨན་བླ་འདི་ཆོསཔ་གིས་བསྟེན་དགོཔ་ཟེར་མེད། མི་ནགཔ་གིས་བསྟེན་དགོཔ་ཟེར་མེད། ཏེ་མི་ནགཔ་འབད་རུང་འདྲ་ཆོསཔ་འབད་རུང་འདྲ་ཏེ་མ་པ་ལས་སངས་རྒྱས་སྨན་བླ་བསྟེན་དགོཔ་འདི་གནམ་མེད་ས་མེད་ཀྱི་ཁག་ཆེ། དེ་གི་ནང་དེ་ཉིད་ལས་དེ་ལས་སྨན་བླ་འདི་ང་བཅས་ཀྱི་དམིགས་བསལ་གྱི་ཏེ་ང་བཅས་ན་ཚ་ཕོག་སྟེ་འོངམ་ད་ལུ་དེ་གི་ལྷ་སྐལ་སྦེ་ཏེ་འབྱུང་འབྱུངམ་འབད་ནི་འདི་གིས་ཏེ་ང་བཅས་ཀྱི་ནང་པའི་གི་དྲུང་འཚོ་དང་སྨན་པ་ཏེ་ཕྱི་པའི་གི་དྲུང་འཚོ་དང་སྨན་པ་ཚུ་གིས་ཏེ་སངས་རྒྱས་སྨན་བླ་བསྟེན་ཏེ་གིས་སྦེ་སངས་རྒྱས་སྨན་བླ་སྒྲུབ། དེ་ལས་གཟུངས་སྔགས་འདི་ཚུ་སྦྱང་འབདཝ་འདྲཝ་ཅིག་འབད་བ་ཅིན་ཏེ་ནདཔ་ལུ་གནམ་མེད་ས་མེད་ཀྱི་ཕན་ཐབས་དམིགས་བསལ་གྱི་ཏེ་ཕན་ཐབས་ཅིག་དང་མ་འདྲཝ་སྦེ་ཏེ་འབྱུང་ཚུགས་ཞུ་ནི་སྦེ་ཨིན། དེ་གི་ནང་དེ་དཔེ་ཅིག་ཞུ་བ་ཅིན་ང་བཅས་ཀྱི་ན་ཚ་ཅིག་ཕོག་སྟེ་གིས་སྦེ་ཏེ་སྨན་བཅོས་འབད་ནི་ཨིནམ་འདྲཝ་ཅིག་འབད་བ་ཅིན་དེ་ལས་སྨན་བཅོས་འདི་ཏེ་ད་འདི་ནང་ལུ་སྨན་བཅོས་འཛོལ་ནི་གི་ཉེན་ཁ་ཅིག་ཡོད་དེ་གིས་འབད་རུང་ར་ཏེ་སངས་རྒྱས་སྨན་བླ་ལུ་གསོལཝ་བཏབ། ཏེ་སངས་རྒྱས་སྨན་བླ་གི་གཟུངས་སྔགས་འདི་ཚུ་སྦྱངམ་འདྲཝ་ཅིག་འབད་བ་ཅིན་ཏེ་ནདཔ་འབད་རུང་འདྲ་དེ་ལས་ཕར་སྨན་པ་དང་དྲུང་འཚོ་ཌོག་ཊར་ག་ར་འབད་དེ་གིས་འབད་རུང་ཏེ་སངས་རྒྱས་སྨན་བླ་ལུ་གསོལཝ་བཏབ་འདྲཝ་ཅིག་འབད་བ་ཅིན་ཏེ་ནད་གཞི་གི་ཐོག་ལུ་དེ་ལས་ཕར་སྨན་བཅོས་ཕོག་ཏོག་ཏོ་སྦེ་འགྱོ་ནི། ཏེ་ཕར་ནད་གཞི་གི་ཐོག་ལུ་ཕར་ང་བཅས་ཀྱིས་གཤག་བཅོས་ག་ཅི་འབད་དེ་གིས་འབད་རུང་ཏེ་ནད་གཞི་དང་འཁྲིལ་འཁྲིལཝ་གི་གཤག་བཅོས་འདི་ཚུ་ལེགས་ཤོམ་འགྱོ་ནི་གི་ཏེ་གནམ་མེད་ས་མེད་ཀྱི་ཨ་ནི་བཟུམ་གྱི་ཏེ་བྱིན་རླབས་ཁྱད་པར་ཅན་ཏེ་ཨ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། དེ་གིས་མ་ཚད་ཏེ་ང་བཅས་ཀྱི་སངས་རྒྱས་སྨན་བླ་འདི་ཏེ་ད་མཁྱེན་བརྩེ་ནུས་གསུམ་གྱི་བདག་ཉིད་ཅན་ཟེར་ཐུགས་རྗེ་ཅན་ཟེར་ཨ་ནི་སྦེ་བཞག་པས། ཏེ་གསོ་བ་རིག་པ་ཁོ་ར་གི་གཞུང་ནང་ལས་ག་དེ་སྦེ་ཡོད་ཟེར་བ་ཅིན་ང་བཅས་ར་གིས་ད་ག་ར་འབད་དེ་འབད་རུང་སངས་རྒྱས་སྨན་བླ་བསྟེན་དགོཔ་འདི་ཁག་ཆེ། ཁོ་ར་གཞུང་ནང་ལས་ར་ང་བཅས་ཆོས་དང་ནོར་དང་བདེ་བ་ག་ཅི་ར་འབད་དེ་གིས་འབད་རུང་ཏེ་ད་འདི་ང་བཅས་ཀྱི་རང་གི་འདོད་པ་ལྟར་དུ་འགྲུབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་གསོ་བ་རིག་པའི་གི་གཞུང་འདི་ལྷབ་དགོ་ཟེར། སངས་རྒྱས་སྨན་བླ་ལུ་གསོལཝ་བཏབ་དགོ་ཟེར། ཏེ་རང་ཚེ་རིངམོ་སྦེ་སྡོད་དགོ་མནོ་བའི་གི་འདོད་པ་ཡོདཔ་འདྲཝ་ཅིག་འབད་བ་ཅིན་སངས་རྒྱས་སྨན་བླ་ལུ་གསོལཝ་བཏབ་དགོ་ཟེར། ཏེ་གསོ་བ་རིག་པའི་གཞུང་འདི་ལུ་སྦྱང་དགོ་ཟེར། དེ་ལས་ང་བཅས་ར་གིས་ཏེ་རང་གི་འདོད་པ་གང་ལ་གང་འདོད་འགྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་ཡང་སངས་རྒྱས་སྨན་བླ་ལུ་གསོལཝ་བཏབ་དགོ་ཟེར་ཨ་ནི་སྦེ་ཁོ་ར་གི་དཔེ་ཆ་གི་གཞུང་ནང་ལས་ཕར་དེ་སྦེ་ར་གསུངས་ཏེ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་སངས་རྒྱས་སྨན་བླ་འདི་སྒྲུབ་ང་བཅས་ར་གིས་གཟུངས་སྔགས་བསགས་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཀྱི་ཕན་པ་སྦོམ་སྦེ་ར་ཡོད། ཁོ་ར་གི་ཚིག་ར་ཡོད་དེ། ཐུགས་རྗེ་ཀུན་ལ་སྙོམས་པའི་བཅོམ་ལྡན་འདས། མཚན་ཙམ་ཐོས་པས་ཉེར་འགྲོའི་སྡུག་བསྔལ་སྐྱོབ་ཟེར། དུག་གསུམ་ནད་སེལ་སངས་རྒྱས་སྨན་གྱི་ལྷ། བཻ་ཌཱུརྱ་འོད་ལ་ཕྱག་འཚལ་ལོ་ཟེརཝ་ད་ལུ་ཐུགས་རྗེ་ཀུན་ལ་སྙོམས་པའི་བཅོམ་ལྡན་འདས་ཟེར་བའི་སྐབས་སུ་ལུ་སངས་རྒྱས་བཅོམ་ལྡན་འདས་འདི་ལུ་ཏེ་ཉེ་རིང་ཆགས་སྡང་ག་ནི་ཡང་མེད། ཉིནམ་ཅོག་ར་འཐད། ཟླཝ་ཅོག་ར་འཐད། ཏེ་ད་ང་བཅས་ཀྱི་ད་ཨ་ནི་ཁོང་གི་ཐུགས་རྗེ་བཅོམ་ལྡན་འདས་འདི་ལུ་ཏེ་ཐུགས་རྗེ་ཕྱོགས་རིས་འདི་ཚུ་རྩ་ལས་ར་མེད་པས། ཏེ་ག་ར་ང་བཅས་འགྲོ་བ་སེམས་ཅན་ག་ར་འབད་དེ་གིས་འབད་རུང་ཐུགས་རྗེ་ཅོག་འཐདཔ་ར་གཟིགས་འོང་། ཏེ་དེ་སངས་རྒྱས་སྨན་བླ་འདི་མ་པ་ལས་གཟུངས་སྔགས་སྦྱང་ཁོ་ར་སྒྲུབ་སྟེ་གིས་སྦེ་ཏེ་འབད་ཚུགས་པ་ཅིན་ཏེ་ལེགས། སངས་རྒྱས་སྨན་བླ་ཟེར་མི་གི་མཚན་ཙམ་ཅིག་ང་བཅས་ཀྱིས་གོཝ་ཙམ་ཅིག་གིས་ཡང་ཏེ་ངན་སོང་གསུམ་གྱི་སྡུག་བསྔལ་ནང་ལས་སྒྲོལ་ཚུགས་ཟེར། འདོད་ཆགས་ཞེ་སྡང་གཏི་མུག་ལ་སོགས་པའི་སྡུག་བསྔལ་ལས་སྒྲོལ་ཚུགས་ཟེར། ད་ཨ་ནི་བཟུམ་མའི་ཁོ་ཏེ་མཚོན་བྱེད་ཀྱི་ནུས་པ་ཡོད། ཨ་ནི་འབད་ནི་འདི་གིས་ཏེ་སངས་རྒྱས་སྨན་བླ་ང་བཅས་བསྟེན་ཚུགས་པ་ཅིན་ཏེ་གནམ་མེད་ས་མེད་ཀྱི་ཐུགས་རྗེ་སྦོམ་ཨིན་ཟེར་ཞུ་ནི་སྦེ་ཨིན། འདི་གི་ནང་དེ་ཉིད་ལས་སངས་རྒྱས་སྨན་བླ་སྒྲུབ་ནི་འདི་སྦོམ་ག་ནི་ཡང་མེད་ལགས། ཏེ་ད་ཅི་ཞུ་དོ་བཟུམ་སྦེ་ཚིག་འདི་བཞི་ར་ཨིན། ཨ་ནི་ཚིག་འདི་བཞི་འདི་སྦྱང་སྦེ་སྦེ་འདི་གི་རྟིང་མ་ཏེ་ཏདྱ་ཐཱ་ཨོཾ་བེཁྱ་ཛ་བེཁྱ་ཛ་མ་ཧཱ་བེཁྱ་ཛ་རཱ་ཛ་ས་མུ་ག་ཏེ་སྭཱ་ཧཱ་ཟེར་བའི་གི་གཟུངས་སྔགས་འདི་སྦྱངམ་འདྲཝ་ཅིག་འབད་བ་ཅིན་ཡིབ་ཅིག་ཏེ་འདི་ནང་ལུ་གཟུངས་སྔགས་100་དེ་ཅིག་ཏེ་སྐར་མ་15་དེ་ཅིག་མི་ལུས་པས། སྐར་མ་15་གི་ནང་ལུ་གཟུངས་སྔགས་100་དེ་ཅིག་ཐོབ་པས། ད་ཨ་ནི་ཅིག་སྦྱང་། དེ་ལས་ཏེ་དགེ་བ་འདི་ཡིས་མྱུར་དུ་བདག་སྨན་བླ་ཆེན་པོ་འགྲུབ་གྱུར་ནས། འགྲོ་བ་གཅིག་ཀྱང་མ་ལུས་པ། དེ་ཡི་ས་ལ་འགོད་པར་ཤོག་ཟེར་བའི་ཚིག་ཅིག་ཙམ་ཅིག་གིས་གནམ་མེད་ས་མེད་ཀྱི་ཏེ་ཕར་ཚིག་འཇམ་ཏོང་ཏོ་དོན་གནམ་མེད་ས་མེད་ཀྱི་ཁོད་ཏོག་ཏོ་བྱིན་རླབས་ཆེ་ཏོག་ཏོ་གི་ཏེ་དུས་ཐུང་ཀུ་ཅིག་ནང་ལུ་ཕན་པ་སྦོམ་སྦེ་འབྱུང་ཚུགས་པའི་གི་ཏེ་དགོས་པ་ཨ་ནི་སྦེ་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཆ་མཉམ་གྱིས་ཏེ་སངས་རྒྱས་སྨན་བླ་འདི་ལུ་ཏེ་གསོལཝ་བཏབ། ང་བཅས་ཀྱིས་སངས་རྒྱས་སྨན་བླ་སྒྲུབ་སྟེ་གནམ་མེད་ས་མེད་ཁག་ཆེ་ཞུ་ནི་ཨིན་ལགས། ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་གསོ་བའི་ལྷན་ཁག་ཨིན་མས། སངས་རྒྱས་སྨན་བླ་འདི་ང་བཅས་ཀྱིས་བཏོན་དགོ་པས་ཟེར། ད་བཏོནམ་ད་ལུ་ནཱ་ནང་པའི་གི་རྐྱངམ་ཅིག་མེན་པར་འབྲུག་ཆོས་ལྡན་གྱི་རྒྱལ་ཁབ་འབདཝ་ལས་བརྟེན་ཏེ་ཏེ་ཆ་མཉམ་བཏོན་དགོ་པས་ཟེར་ཞིནམ་ལས་ཏེ་སྨན་བླ་སྒྲུབ་ཆེན་འདི་ད་ལས་ཕར་ལོ་ལྟར་བཞིན་དུ་བཙུགས་ཚུགས་པ་ཅིན་ཟེར། ཏེ་ཨ་ནི་སྦེ་ཁ་སླབ་སྦེ་སྦེ་ཏེ་དེ་ལས་ལོ་ལྟར་བཞིན་དུ་བཙུགས་ནི་སྦེ་སྐྱབས་རྗེ་ཡིད་བཞིན་ནོར་བུ་ལུ་དགོངས་སྐོར་ཞུ་ནུག། སྐྱབས་རྗེ་ཡིད་བཞིན་ནོར་བུ་གི་ཁ་ཐུག་ལས་ཏེ་གནམ་མེད་ས་མེད་ལེགས་ཤོམ་མས་ཟེར་བཀའ་གྲོས་ཏེ་སྦེ་ཏེ་ད་དུས་ཅི་ཏེ་ང་བཅས་ཀྱིས་ལོ་གཅིག་གི་རྒྱབ་ལས་ཀྲིག་ཀྲི་ཏེ་ང་བཅས་ཀྱིས་ཏེ་ཟླཝ་དྲུག་པའི་གི་ཚེས་8ལུ་ཏེ་སྒྲུབ་ཆེན་ཐེངས་གཉིས་པ་འདི་བཙུགས་ཅི་ཟེར་ཞུ་ནི་ལགས། ད་ད་ལས་ཕར་འབད་བ་ཅིན་ཏེ་ང་བཅས་ཀྱིས་ད་ལོ་ལྟར་བཞིན་དུ་ཏེ་རྫོང་ནང་གི་འབུམ་སྡེ་བཟུམ་སྦེ་ང་བཅས་ར་རྫོང་ཁག་ནང་ལས་ཕར་གྱི་ཚེས་10བཟུམ་སྦེ་ཏེ་གཟའ་སྐར་གསལ་མ་གཏོགས་ཟླཝ་དྲུག་པའི་ཚེས་8 9 10ཐམ་འདི་སྨན་བླ་སྒྲུབ་ཆེན། ཏེ་ཚེས་11འདི་ཏེ་གཏང་རག་དང་ཏེ་ང་བཅས་ཀྱི་གསོ་བའི་ལྷན་ཁག་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་ནཱ་སྨན་བཟོ་སའི་གི་སྨན་བཟོ་སྤེལ་ཁང་གི་ཨ་ནི་གསུམ་གྱིས་ཏེ་རིམ་གྲོ་བཟུམ་ཅིག་སྦེ་ཨ་ནི་སྦེ་ཏེ་ད་ང་བཅས་ལས་རིམ་ཨ་ནི་སྦེ་བཟོ་དོ། ད་སྔོན་མ་ལས་ར་ཏེ་ནང་པ་གི་སྨན་གསོ་བ་རིག་པ་གི་སྨན་བཟོཝ་ད་ལུ་ཨིན་ཅི་མིན་ཅི་སྔགས་དང་ཏེ་སྨན་ལྷ་འདི་བསག་དགོ་པས་ཨིན་མས། སྔོན་མ་དྲུང་འཚོ་གིས་རང་སོ་སོ་སྨན་བཟོ་ནི་འདུག། སྔོན་མ་གི་འབདཝ་ད་རང་སོ་སོ་བསག་ནི་ཡོད་མས། དེ་ཡང་ང་བཅས་ཏེ་བསག་ནི་འདི་བསག་དོ། དེ་འབདཝ་ད་ལུ་ང་བཅས་ཀྱིས་ད་ཡིག་ཚང་སོ་སོ་སྦེ་འགྱོཝ་ད་ལུ་རང་རང་སོ་སོ་གི་རིམ་གྲོ་རེ་ཨ་ཙི་རེ་རྐྱབ་ནི་ཡོད། ཏེ་གནམ་མེད་ས་མེད་དུས་རྒྱུན་དུ་སྦེ་ཏེ་བསག་ཡང་མི་ཚུགས་པས། སོ་ཨ་ནི་འབདཝ་ད་ལུ་ཏེ་ན་ཧིང་ལས་འགོ་བཙུགས་ཏེ་སྦེ་ང་བཅས་ནང་པའི་གི་སྨན་ལག་ལེན་འཐབ་མི་ཡིག་ཚང་སོ་སོ་ག་ར་ཁ་འཆམ་སྟེ་གི་སྦེ་ཏེ་སྨན་བླ་ཅིག་གཅིག་ཁར་སྦེ་ང་བཅས་སྒྲུབ་ཆེན་སྦེ་ར་ལོ་ལྟར་བཞིན་དུ་བསག་ནི་གི་དོན་ལས་ཏེ་འབད་དགོ་པས་ཟེར་ན་ཧིང་ང་བཅས་ཁ་འཆམ་སྟེ་གི་སྦེ་འདི་འབད་ཞིནམ་ལས་ང་བཅས་ཀྱིས་ད་ང་བཅས་སྨན་ལྗོངས་ཁ་ཐུག་ལས་སྨན་ལྗོངས་གསོ་རིག་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཡང་འདི་ནང་ལུ་ང་བཅས་ཀྱིས་ད་གནམ་མེད་ས་མེད་སྨན་ཡོད་མ་གི་སྨན་ཡོད་རུང་ཡོད་ཟེར་ང་བཅས་ཀྱི་སྨན་བཟོ་མི་ཚུ་ག་ར་ནཱ་ཚོགས་ཁང་ནང་ལུ་ནཱ་སྒྲུབ་ཆེན་འབདཝ་ད་ལུ་ཏེ་ཚོགས་ཁང་ནང་ལུ་ཏེ་བྱིན་རླབས་ཚུ་ཞུ་སྟེ་གི་སྦེ་འབདཝ་ཨིན་ཟེར་ཞུ་དོ་ལགས། ལས་རིམ་གཟིགསཔ་ནང་ལུ་ད་རུང་ཐིམ་ཕུག་སྡོད་མི་གི་གསོ་བའི་ལྷན་ཁག་དང་ཏེ་དེ་ལས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ཨ་ནི་འདི་ཚུ་གི་དོན་ལས་རྐྱངམ་ཅིག་མེན་མནོ་སྟེ་འོང་། སངས་རྒྱས་སྨན་བླ་འདི་དེ་གིས་མེན་ཟེར་ཞུ་ནི་ལགས། ང་བཅས་ར་རྒྱལ་ཡོངས་ཀྱི་འབྲུག་རྒྱལ་ཁབ་ནང་ལུ་རྫོང་ཁག་20 རྒེད་འོག་205ཨ་ནཱ་ཡོད་མི་གི་གསོ་བའི་ལས་བྱེདཔ་ཆ་མཉམ་གྱི་དོན་ལས་ཏེ་སངས་རྒྱས་སྨན་བླ་འདི་ང་བཅས་ཀྱིས་སྨོན་ལམ་འབད་རུང་དེ་སྦེ་བཏབ་སྟེ་བཏང་དོ་ཟེར། ཏེ་ཅོག་ར་འཐདཔ་སྦེ་ཚེས་11གི་ཏེ་རིམ་གྲོ་དེ་ཏེ་རིམ་གྲོ་ཆམ་ཆིམ་རེ་རང་རང་སོ་སོའི་ལས་ཁུངས་ཀྱིས་རང་རང་སོ་སོ་གི་སྡེ་ཚན་གྱིས་བཏང་དོ་མས། ཏེ་ཨ་ནི་དེ་སྦེ་འབདཝ་ད་འདི་ཏེ་ཐེངས་མ་གཅིག་གུ་སྦེ་ཏེ་རྒྱལ་ཡོངས་ཀྱི་ཏེ་ང་བཅས་ཀྱི་རིམ་གྲོ་བཟུམ་སྦེ་ཨ་ནི་སྦེ་འབད་གེ་ཟེར་ཏེ་ཨ་ནི་སྦེ་ཆ་འཇོག་བརྩམས། ཏེ་ང་བཅས་ཀྱིས་ནཱ་ལས་ཕར་ལུ་བརྡ་སྐྱེལ་དེ་སྦེ་བཏང་ཡི། ཏེ་ད་རིས་ལས་རིམ་གཟིགསཔ་ནང་ལུ་ཏེ་ད་ལོ་ལྟར་བཞིན་དུ་ཟླཝ་དྲུག་པའི་ཚེས་8ལས་འགོ་བཟུང་སྟེ་སྨན་བླ་གི་ཨིན་ཟེར་སྨོན་ལམ་བཏབ་སྦེ་ཏེ་ཁོང་ར་ལག་ལེན་ལཱ་འབད་མི་འདི་ཚུ་ཏེ་དྲུང་འཚོ་དང་ཏེ་དེ་ལས་དེ་དང་འབྲེལ་བའི་གི་གསོ་བའི་གི་ལས་བྱེདཔ་འདི་ཚུ་འདི་ཏེ་སྨན་བླ་ཅིག་ཏེ་སྒོམ་སྟེ་སྦེ་ཕྱག་ཞུ་འགྱོ་ཅི་འབད་བ་ཅིན་ནདཔ་ལུ་ཕན་རླབས་སྦོམ་ར་བྱུང་ནི་མས་ཞུ་ནི། ད་དཔེ་འབད་བ་ཅིན་ཏེ་ཡར་ཚེས་ཀྱི་ཟླཝ་བཟུམ་སྦེ་ར་འགྱོ་དོ་ལགས། ད་ཚེས་1གི་ཟླཝ་2ཀྱི་ཟླཝ་འདི་གཉིས་པ་གསུམ་གྱི་ཟླཝ་འདི་ ད་ཡར་གོང་ལས་གོང་འཕེལ་འགྱོ་དོ་ཟེར་ཞུ་ནི་ལགས། ཚེས་གཅིག་གི་ཟླཝ་འདི་ཡར་ཚེས་15ཚུན་ཚོད་ཀྱི་རིང་ལུ་སྦོམ་ཤོས་འདི་ཆེ་བ་ཅིག་ཆེ་བ་སྦེ་འགྱོ་དོ་བཟུམ་སྦེ་ང་བཅས་སྒྲུབ་ཆེན་གྱི་ལས་རིམ་འདི་ལོ་གཅིག་བ་ལོ་གཅིག་གནམ་མེད་ས་མེད་ལེགས་ཤོམ་སྦེ་འགྱོ་དོ་ཟེར་དེ་སྦེ་ཞུ་ནི་དང་གཅིག་ཁར་ལུ་ཏེ་ད་ནཱ་སྒྲུབ་ཆེན་ནང་ལུ་བཅའ་མར་གཏོགས་མི་ང་བཅས་ར་ཕམ་བསོད་ནམས་ཅན་བུ་ཚ་ཤེས་རབ་ཅན་ལེ་ཤ་ཅིག་ར་ཏེ་ད་སྒྲུབ་ཆེན་འདི་གི་སྐོར་ལས་ཧ་གོ་ཡི། ཏེ་ཁོང་གིས་གནམ་མེད་ས་མེད་དེ་ལུ་དང་ཧ་སྦོམ་སྦེ་བསྐྱེད་དེ་གིས་སྦེ་ཏེ་ཉིན་ལྟར་བཞིན་དུ་ཨ་ནི་སྦེ་བལྟཝ་ད་ལུ་མི་ཉིནམ་གཅིག་བ་ཉིནམ་གཅིག་མངམ་སྦེ་ཏེ་དེ་ལས་སངས་རྒྱས་སྨན་བླ་གི་སྔགས་བསག་མི་འབད་ས་ཅིག་རུང་ཏེ་ལ་ལུ་ཅིག་སྔོན་མ་ནཱ་ལྷོདཔ་ད་ལུ་སྨན་བླའི་སྔགས་ཡང་མ་ཆོག་མི་འདུག། ཏེ་ད་རུང་ནཱ་སྡོད་ཅི་སྡོད་ཅི་སྨན་བླ་གི་སྔགས་འདི་ཚུ་རིམ་པ་བཞིན་དུ་སྦེ་ཁོང་ར་གིས་ངམ་ངམ་ཤུགས་ཀྱིས་སྦེ་ཏེ་སྨན་བླ་གི་སྔགས་འདི་ཚུ་ཡང་ཨ་ནི་སྦེ་ཆོག་སྟེ་གིས་སྦེ་འདུག་ཟེར་དེ་སྦེ་ཞུ་ནི་ལགས། མདང་ཞག་ཡང་ང་བཅས་ར་ཁྲི་བཞུགས་སྡོད་པ་ག་ལ་ར་ཡང་གསུང་བཤད་ནང་ཏེ་གནང་སྡོད་པ་ལགས། ཏེ་ནཱ་སྒྲུབ་ཆེན་འགོ་བཙུགས་ནི་ཨིན་ཟེར་ད་རུང་ད་རིས་ཚེས་8ལས་ཁ་ཙ་ལས་འགོ་བཙུགས་ནི་ཟེར་གསུངས་སྡོད་པ་ལགས། ཏེ་དེ་ལས་ན་ཧིང་ནཱ་བཅའ་མར་གཏོགས་པར་འོང་ཡི་ལགས། ད་ན་ཧིང་ཉིནམ་གསུམ་ཆ་ར་བཅའ་མར་གཏོགས། ཏེ་སྐྱབས་རྗེ་གི་ལས་ཆོག་ཞུ། ཏེ་དུས་ཅི་ཏེ་ད་བཅའ་མར་གཏོགས་པར་འགྱོ་དགོ་ཟེར། ཏེ་ཁ་ཙ་འདི་ཨ་ཙི་ལྷོད་མ་ཚུགས་ལགས། ལྷོད་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ང་ར་སྨན་ཁང་ནང་འགྱོ་དགོཔ་ཅིག་ཡོད་དེ་ལགས། ཏེ་སྨན་ལེན་ཨ་ནི་འབདཝ་ད་ལྷོད་མ་ཚུགས། ད་རིས་འདི་འགྱོ་བ་ལོངམ་ཅིག་ར་ཏེ་ད་ག་རི་མི་བོས་མ་ཐོབ་ར་འགྱོ་ནི་ཟེར་ཡར་ལས་མར་ཏེ་ད་ལྟོ་ལྕམ་སྒང་སྡོད་པས་ལགས། ང་ར་སྡོད་ནི་འདི། ད་སྨོན་ལམ་འདི་ཏེ་ད་ང་བཅས་ར་མི་སེར་འབྲུག་མི་ཡོངས་ག་ར་ན་མ་བཅུག་ཚ་མ་བཅུག། ང་བཅས་ར་ཏེ་ད་ང་བཅས་ར་ནཱ་སངས་རྒྱས་སྨན་བླ་ཆོས་ཨ་ནི་བཟུམ་གནངམ་ད་འདི་ཏེ་ང་བཅས་ཀྱིས་ཏེ་རེ་བ་ཅིག་ག་དེ་སྦེ་ར་ཨིན་རུང་ལྷོད་ཚུགསཔ་སྦེ་ར་ཏེ་སེམས་དགའ་ཡི་ལགས། ཨ་ནི་འདི་ཏེ་ན་ཧིང་བཅའ་མར་གཏོགས་པར་ལྷོད། དུས་ཅི་བཅའ་མར་གཏོགས་འབདཝ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི་ལགས། ད་ཚེ་རིང་བཅུག་ཟེར་སྨོན་ལམ་བཏབ་དོ་ལགས། ད་འགྱོ་ཚུགས་པའི་སྒང་འདི་ཏེ་ཨ་ནི་བཟུམ་ཆོས་ཞུ་ནི་གི་གོ་སྐབས་ཐོབ་ད་འདི་ཏེ་བཅའ་མར་འདི་གཏོགས་པར་འོང་ནི་གི་སྨོན་ལམ་འདི་རེ་བ་སྨོན་ལམ་གནམ་མེད་ས་མེད་སྦོམ་ར་ཡོད་ལགས། ཏེ་ནཱ་འདི་ན་ཧིང་ད་ཚར་གཅིག་ནཱ་སྒྲུབ་ཆེན་གྱི་སྐོར་ལས་ད་སངས་རྒྱས་སྨན་བླ་གི་བསགས་ས་གི་བཅའ་མར་ཅིག་གཏོགས། དུས་ཅི་འཛོམས་ཚུགསཔ་སླབ་སྟེ་ན་ཧིང་ལས་སྨོན་ལམ་བཏབ་བཏབ་འབད་ནི་འདི་གིས་ད་དུས་ཅི་འཛོམས་ཚུགས་མི་འདི་ཨ་ནི་ཨིན་མས་ལགས། གཡུས་འདི་མར་ལས་ར་ཨིན་ལགས། བལ་ཀུན་བཟང་ལགས། ཆོ་ག་རྒྱལ་བ་བལ་ཀུན་བཟང་ལགས་ལགས། ད་ཨ་ནི་གིས་ད་ན་ཧིང་སྨོན་ལམ་བཏབ་བཏབ་སྦེ་དུས་ཅི་འཛོམས་ཚུགས་མི་འདི་ཨ་ནི་མས་ལགས། ད་ང་ར་བཟོ་ཉེས་སུ་ཅིག་སྦེ་ཅིག་ཅིག་རྐྱབ་པར་འོང་ནཱ་འོངམ་ད་ལུ་ཏེ་གནམ་མེད་ས་མེད་སྨོན་ལམ་བཏབ། ད་དུས་ཅི་འཛོམས་འོང་ཟེར་ད་སང་ཕོད་འཛོམས་ཅི་ཅིག་སླབ་སྟེ་སངས་རྒྱས་སྨན་བླ་གུ་ད་གནམ་མེད་ས་མེད་སྨོན་ལམ་བཏབ་སྟེ་ཨ་ནེམ་ཅིག་སྦེ་གཟུགས་སྒྲིང་སྒྲི་སྦེ་སྡོད་དགོ་མི་འདི་ཨ་ནི་ཨིན་ལགས། ག་དེ་དུས་ཅི་མ་ཚད་ད་སང་ཕོད་འཛོམས་མི་གི་སྨོན་ལམ་ན་ཧིང་སྨོན་ལམ་བཏབ་བཏབ་སྦེ་དུས་ཅི་འཛོམས་ཚུགས་མི་འདི་ཨ་ནི་ཨིན་མས་ལགས། འོ་ལགས། སང་ཕོད་ད་བདེ་བ་འདྲཝ་ཅིག་ད་ནཱ་འཛོམས། ག་ར་ད་སྤྱི་རུབ་ཀྱི་ཐོག་ལས་ད་ང་ར་གི་ཁྱིམ་ཚང་ས་ཅིག་གི་བཟུམ་ར་ད་སྨོན་ལམ་བཏབ། ག་ར་ཏེ་འདི་གི་སྨན་ནི་གི་སྦེ་ང་བཅས་ཏེ་ག་ར་གུ་ཅིག་བཏང་ད་ག་ར་གུ་གནམ་མེད་ས་མེད་ཕན། ང་ར་གི་གཟུགས་འདི་ཉེས་སུ་ཅིག་སྦེ་ད་ཨ་ནི་སྨོན་ལམ་བཏབ་བཏབ་ས་ཨིན་ལགས། བཀའ་དྲིན་ཆེ། ང་བཅས་སྨན་ལྗོངས་གསོ་རིག་སྨན་བཟོ་ལས་སྡེ་འདི་ཏེ་རྒྱུ་ནོར་འབྲུག་རྒྱུ་ནོར་གཞི་བཟུང་གི་འོག་གི་ཡིག་ཚང་ཅིག་ཨིན། ཏེ་ངོ་མ་ར་སྨན་ལྗོངས་གསོ་རིག་གིས་ག་ཅི་འབདཝ་སྨོ་ཟེར་བ་ཅིན་ང་བཅས་ནང་པ་གི་སྨན་ཡོད་རིགས་ཡོད་ཚད་ང་བཅས་སྨན་ལྗོངས་གསོ་རིག་གིས་བཟོ་སྐྲུན་འབད་དོ་ཟེར་ཞུ་ནི། ཏེ་ད་སྔོན་མ་ལས་ཏེ་སྤྱི་ལོ་1928ལས་འགོ་བཟུང་སྟེ་སྦེ་ད་ལྟོ་ཚུན་ཚོད་ཏེ་ད་སྨན་བཟོ་མི་འདི་ང་བཅས་ནཱ་ནང་པའི་སྨན་ཁང་གི་རྩ་བ་ལུ་ཡོད་མི་སྨན་ལྗོངས་གསོ་རིག་སྔོན་མ་ལས་ར་སྨན་བཟོ་ཁྲིད་ཁང་སྦེ་ངོས་འཛིན་འབད་དེ་ཡོད། ཏེ་ད་རེས་སྐབས་ཅིག་སྨན་ལྗོངས་གསོ་རིག་འདི་འབྲུག་གི་ལས་སྡེ་ཅིག་སྦེ་འགྱོ་ཞིནམ་ལས་ཏེ་ང་བཅས་ཀྱི་འགན་ཁུར་ངོ་མ་འདི་ཏེ་ནང་པའི་གི་སྨན་ཡོད་རིགས་ཡོད་ཚད་ང་བཅས་ཀྱིས་བཟོ་སྦེ་གཞུང་ལུ་ཕུལཝ་ཨིན་ཟེར་ཞུ་དོ་ལགས། དེ་གིས་ཡང་མ་ཚད་ང་བཅས་ཀྱིས་ཧེལཐ་སབ་ལི་མེནཊ་ཟེར་སྨན་གཞན་སོ་སོ་ཁག་མ་འདྲཝ་30ལྷག་ཙམ་ཅིག་ང་བཅས་ཀྱིས་བཟོ་ནི་ཡོད། དེ་ཡང་གསོ་བ་རིག་པ་གི་ལམ་ལུགས་དང་འཁྲིལ་ཏེ་གིས་སྦེ་དེ་གིས་ཡང་མ་ཚད་ང་བཅས་ཚན་རིག་གི་གཙང་སྦྲ་ལྡན་ཏོག་ཏོ་སྦེ་བཟོ་མི་ཅིག་ཨིན་ཟེར་ཞུ་ནི། ཏེ་སྨན་རྫས་སྦྱོར་འདི་ཡང་ང་བཅས་ཐོནམ་ཐད་ཁར་ལས་ང་བཅས་འབྲུག་རྒྱལ་ཁབ་ནང་ལུ་སྡེ་ཚན་སོ་སོ་སྦེ་སྔོན་མ་ལས་ངོས་འཛིན་འབད་དེ་ཡོད་མི་ཚུ་གིས་སྦེ་ཏེ་ང་བཅས་སྨན་རྫས་ཚུ་ཁོང་ཚུ་ལས་བསྡུ་ལེན་འབད་དོ་ཟེར་ཞུ་ནི། དཔྱེ་འབད་བ་ཅིན་ང་བཅས་ཡར་གླིང་བཞི་ལུ་འབད་བ་ཅིན་གླིང་བཞི་སྔོ་སྨན་ཚོགས་པ་ཟེར་སྡེ་ཚན་ཅིག་ཡོད། ཁོང་གིས་ལོ་ཨ་རྟག་ར་ཏེ་ཁོང་གི་སྨན་འདི་ཡང་ཁོང་གིས་ངོ་རྟགས་ཀྲིག་ཀྲི་སྦེ་ཤེས། ང་བཅས་ཀྱིས་ཏེ་ཐོནམ་ཐད་ཁར་ལུ་ཁོང་ལུ་སྦྱོང་བརྡར་ཡང་བྱིན་ཏེ་ཡོད། ས་ཨ་ནི་འབད་ནི་དེ་གིས་ཁོང་གི་སྨན་རྫས་ཡར་གླིང་བཞི་ལས་ཐོན་པའི་ཚུ་འདི་ཁོང་ཡར་ལས་ར་གླིང་བཞི་ལས་ར་ང་བཅས་ཀྱིས་བསྡུ་ལེན་འབད་དོ་ཟེར་ཞུ་ནི། དེ་གིས་མ་ཚད་ང་བཅས་ཕར་བུམ་ཐང་ལུ་ཏེ་ཕར་ནཱ་ལྷུན་རྩེ་ལུ་ཏེ་ཕར་ལང་ཐེལ་ཟེར་ཕར་ཀྲོང་གསར་ལུ་ཡོད་མི་གི་ཚོང་ཁང་ནང་ལས་ཡང་བསྡུ་ལེན་འབད་དེ་གིས་སྦེ་སྨན་སྦྱོར་རྫས་སྦྱོར་300ལྷག་ཙམ་ཅིག་ང་བཅས་ཀྱིས་བསྡུ་ནི་ཡོད་ཟེར་ཞུ་ནི། ཏེ་གསོ་བ་རིག་པ་གི་ལྟར་དུ་ཏེ་ང་བཅས་ཀྱི་རྫས་སྦྱོར་འདི་ཨིན་ཅི་མིན་ཅི་ཏེ་ནང་པའི་གི་སྨན་བཟོཝ་ད་ལུ་འདི་གསོ་བ་རིག་པ་དང་འཁྲིལ་ཏེ་གིས་སྦེ་ར་རྫས་སྦྱོར་ཚུ་ ཨིན་ཅི་མིན་ཅི་ཚངམ་སྦེ་ར་ང་བཅས་ཀྱིས་བླུག་སྦེ་འབདཝ་མ་ཚད་དེ་ནང་དོན་ཉིད་ལས་ང་བཅས་ར་གི་ནང་པ་གི་ལམ་ལུགས་དང་འཁྲིལཝ་ད་ལུ་ཏེ་ཨ་ནི་སྨན་བླ་བསང་ནི་དང་དེ་ལས་ང་བཅས་ཀྱིས་དཔྱེ་འབད་བ་ཅིན་ང་བཅས་ཀྱིས་སྨན་ཅིག་བཟོ་སྨན་བཟོ་ནི་ཨ་ནི་ཅོང་ཞི་ཟེར་མི་སྨན་ཅིག་བཟོ་ནི། ཏེ་ཅོང་ཞི་འདི་བཟོཝ་ད་ལུ་ཏེ་ནམ་བཟོཝ་སྨོ་ཟེར་བ་ཅིན་ཟླཝ་བརྒྱད་པའི་ཚེས་15ལུ་ཟླཝ་ཤརཝ་ད་དང་འཁྲིལ་ཏེ་གིས་སྦེ་བཟོ་དགོཔ་ཨིན་མས། སྔོན་མ་ལས་ཏེ་གསོ་བ་རིག་པ་གི་ལག་ལེན་འཐབ་མི་ཚུ་ཅོང་ཞི་བཟོཝ་ད་ཨ་ནི་གུ་ཡང་ཏེ་ལོ་གཅིག་གི་ལམ་གྱི་སྨན་འདི་ཅོང་ཞི་གི་སྦྱོར་བའི་གི་སྨན་ཚུ་འདི་ཨ་ནི་ཟླཝ་15གི་དབྱིན་ཟླ་བརྒྱད་པའི་གི་ཟླཝ་15ནང་ལུ་འབད་ནི། ཨ་ནི་ཡང་ང་བཅས་དང་པ་གི་ལམ་ལུགས་ལྟར་དུ་སྦེ་ར་འདི་ལག་ལེན་འཐབ་སྟེ་ར་ཡོད་ཟེར་ཞུ་ནི། ཏེ་ང་བཅས་ཀྱི་སྨན་ལྗོངས་གསོ་རིག་གི་ངོ་མ་འདི་ར་ཏེ་ང་བཅས་ཀྱི་སྨན་གསོ་བ་རིག་པ་གི་སྨན་བཟོ་མ་ཚད་ང་བཅས་ཀྱི་ཧེལཐ་སབ་ལི་མེནཊསི་སྦེ་བཟོ་ཞིནམ་ལས་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ང་བཅས་ཀྱིས་དར་ཁྱབ་གཞན་ཁར་ལུ་ཡང་བཏང་སྟེ་ཡོད་ལགས། ཕར་ཨོསི་ཊེ་ལི་ཡ་ལུ་ཡང་བཙོང་ནི་ཡོད། དེ་ལས་ཕར་ཧོང་ཀོང་ཝེཊ་ནམ་དེ་ལས་ཕར་བེང་ཀོག་སིང་ག་པུར་ལུ་སྦེ་ང་བཅས་ཀྱིས་བཙོང་སྟེ་གིས་ཚོང་སྦྱོར་ཚུ་ལག་ལེན་འཐབ་འཐབ་ས་ར་ཡོད། ཏེ་ངོ་མ་འདི་ར་ང་བཅས་ཀྱིས་ག་ཅི་འབདཝ་སྨོ་ཟེར་བ་ཅིན་ཏེ་ང་བཅས་ཀྱི་གསོ་བ་རིག་པ་འདི་མར་ཉམས་མི་བཅུག་ནི་གི་དོན་ལས་ཏེ་ག་ཅི་ར་ལག་ལེན་འཐབ་སྟེ་ར་འབད་དེ་འབད་ས་ཅི་རུང་གསོ་བ་རིག་པ་གི་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་འབད་འབད་བཟོ་དོ་ཟེར་ཞུ་ནི་ལགས། ད་མ་པ་ལས་སྤྱིར་བཏང་ཏེ་ང་བཅས་ཀྱི་སྨན་གྱི་གཞུང་འདི་ཏེ་ད་སངས་རྒྱས་ཤཱཀྱ་ཐུབ་པ། ཏེ་སངས་རྒྱས་ཤཱཀྱ་ཐུབ་པ་འདི་གི་ཏེ་སྤྲུལ་པ་སྐུ་གསུང་ཐུགས་ཀྱི་སྤྲུལ་པ་བཅུད་བསྡུས་ཏེ་གིས་སྦེ་ཏེ་ང་བཅས་ཀྱི་སངས་རྒྱས་སྨན་བླ་བྱོན་བྱོནམ་ཨིན་པས། ཨ་ནི་འབདཝ་ད་ལུ་ང་བཅས་ཀྱི་ཏེ་ད་འདི་ནང་ལུ་གསོ་བ་རིག་པའི་གི་འདི་ནང་ལུ་ད་ང་བཅས་དཔེ་ཆ་གཞན་ནང་འབད་བ་ཅིན་འདི་གིས་བདག་གིས་ཐོས་པའི་དུས་གཅིག་ན་ཟེར་ནི་ང་གིས་གོ་བའི་སྐབས་གཅིག་ལུ་ཟེར་ནི་སྦེ་ཐོན་ནི་ཡོད། ཏེ་གསོ་བ་རིག་པའི་གི་གཞུང་འདི་འདི་གིས་བདག་གིས་ཤེས་པའི་དུས་གཅིག་ན་ཟེར་ང་གིས་ཤེས་པའི་སྐབས་སུ་ལུ་ཟེར་འབདཝ་ཚིག་ར་ཨ་ནི་སྦེ་ཐོན་ནི་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་ང་བཅས་འདི་ནང་ལུ་ང་བཅས་འདི་ནང་ལུ་ལོ་ལྟར་བཞིན་དུ་གི་ང་བཅས་སྒྲུབ་ཆེན་ཚོགས་ཏེ་གིས་སྦེ་ཏེ་སྒྲུབ་འགྱོ་ཅི་འབད་བ་ཅིན་འདི་ནང་ལུ་སྒྲུབ་ཆེན་ཚོགསཔ་ད་ལུ་ཏེ་འདི་ནང་ལུ་དཀྱིལ་འཁོར་ཅིག་སྒྲིག་དགོ། ཏེ་འདི་ནང་ལུ་ང་བཅས་ཀྱིས་འདི་ནང་སྔགས་དང་རྫས་ཆ་མཉམ་གྱི་ཏེ་འདི་ནང་ལུ་བཅའ་སྒྲིག་ཚུ་རྐྱབ་དགོ། ཏེ་བཅའ་སྒྲིག་རྐྱབ་དཀྱིལ་འཁོར་སྒྲིག་ཆ་མཉམ་འདི་ནང་ལུ་དེ་ལས་ཏེ་རྡོ་རྗེ་འཛིན་པའི་བླམ་ཞུ་སྟེ་གིས་སྦེ་འདི་ནང་ལུ་ག་ར་ཏེ་ད་བྱིན་གྱིས་བརླབས་འབད་བའི་སྒང་ལས་ཏེ་ཧེང་སྐལ་ར་ང་བཅས་ཀྱིས་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ཁྱིམ་ཉམས་གསོ་ཡར་སོངམ་འདྲཝ་ཅིག་འབད་བ་ཅིན་ཁྱིམ་འདི་ལོག་ཉམས་གསོ་ཞུ་དོ་བཟུམ་སྦེ། རྫོང་ཉམས་གསོ་ཤོར་སོངམ་འདྲཝ་ཅིག་འབད་བ་ཅིན་རྫོང་ལོག་ཉམས་གསོ་ཞུ་དོ་བཟུམ་སྦེ། ད་ཨ་ནི་ཚུན་ཚོད་ཀྱི་ཕན་པ་ཏེ་ཧེང་སྐལ་ར་ང་བཅས་ཀྱིས་ལེགས་ཤོམ་འབྱུང་འོང་ཟེར་ཞུ་ནི་སྦེ་ཨིན། འདི་གི་ནང་དོན་ཉིད་ལས་ཏེ་ད་ང་བཅས་ཀྱི་སྲིད་ལུ་ཕར་ནུས་པ་ཡོད། སྲིད་ནི་སྲིད་འདི་དགོཔ་སྦོམ་ཨིན། ག་ར་ལུ་ཁག་ཆེ། ཁག་ཆེ་སྟེ་གིས་འབད་རུང་སྲིད་འདི་ལག་ལེན་མ་འཐབ་པ་ཅིན་ཏེ་སྲིད་ཀྱིས་ཏེ་རང་ལུ་སྲིད་ཀྱིས་ཏེ་རང་ལུ་ཕན་ཐོགས་མི་འབྱུང་། ད་ཅོག་ར་འཐད། དེ་འབདན་ཏེ་སངས་རྒྱས་སྨན་བླ་གི་ཏེ་ང་བཅས་ཀྱི་སྒྲུབ་ཆེན་འདི་གནམ་མེད་ས་མེད་བྱིན་རླབས་གཞན་དང་མ་འདྲ་བའི་བྱིན་རླབས་ཁྱད་པར་འཕགས་ཏོག་ཏོ་ཨ་ནི་སྦེ་ཨིན། ཏེ་བྱིན་རླབས་ཡོདཔ་ཙམ་ཅིག་གིས་མི་བཏུབ། ཏེ་སངས་རྒྱས་སྨན་བླ་གི་སྒྲུབ་ཆེན་འདི་ཚོགས་དགོ། སྒྲུབ་ཆེན་ཚོགས་པ་ཅིན་ཏེ་རང་གིས་དངོས་སུ་ལག་ལེན་འཐབ་སྟེ་གིས་སྦེ་སྲིད་ཀྱིས་རང་ལུ་ཕན་ཐོགས་དོ་བཟུམ་སྦེ་ཏེ་སྒྲུབ་ཆེན་འདི་གིས་སྦེ་རང་ལུ་ཏེ་ཕན་ཐོགས་ཏེ་བྱིན་རླབས་ཏེ་འཇུག་པའི་གི་དགོས་པ་འདི་ཚུ་སྦོམ་ར་ཡོད་ཞུ་ནི་སྦེ་ཨིན་ལགས། སྒྲུབ་ཆེན་ག་ཅི་ར་འབད་རུང་ཅོག་ར་འཐད་པས། ད་དུས་ཅི་འབད་བ་ཅིན་ང་བཅས་ཏེ་ནཱ་ང་བཅས་ར་སྐྱབས་རྗེ་རྡོ་རྗེ་སློབ་དཔོན་རིན་པོ་ཆེ་གིས་སྦེ་གནང་དོ། ད་ཨ་ནི་འབདཝ་ད་ལུ་ཏེ་རྒྱལ་ཡོངས་ཀྱི་རིམ་གྲོ་ཨིན་ཞུ་ནི་ལགས། ཏེ་ནད་གཞི་འདི་ཚུ་མ་འོངམ་བཞག་ནི་གི་རིམ་གྲོ་གཅིག། གཉིས་པ་སོང་ན་ཏེ་ང་བཅས་ར་གི་མི་འདི་ཚུ་ཏེ་ད་ནཝ་ཚཝ་ཉུང་སུ་ཅིག་སྦེ་བཞག་ནི་གི། ཏེ་ལྷག་པར་དུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི། ཏེ་ཐུགས་ཀྱི་དགོངས་བཞེད་འབད་བ་ཅིན་དང་པ་ཅིག་མི་སེར་འདི་ཚུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་བཞག་ནི་ཨིན་མས། ཏེ་ཨ་ནི་བཞག་དགོ་ནི་གི་དོན་ལས་ད་རེས་ཏེ་དམིགས་བསལ་གྱི་ལས་རིམ་དགེ་ལེགས་ཕུག་དྲན་ཤེས་ཁྲོམ་ད་ཨ་ནི་འདུག་ཞུ་ནི་ལགས། ད་ཨ་ནི་འདི་ཚུ་ཡང་སྒྲུབ་ནི་གི། ད་ཨ་ནི་བཟུམ་སྦེ་ཏེ་དེ་ལས་ང་བཅས་ར་གི་གསོ་བ་ལྷན་ཁག་ཏེ་དེ་ལས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ཏེ་དེ་ལས་ནཱ་སྨན་བཟོ་སའི་གི་སྨན་རྫོང་ཕར་མ་སུ་ཊི་ཀལ་ཟེར་སླབ་མས་ལགས། ཏེ་ཨ་ནི་འབདཝ་ད་ང་བཅས་ར་འབྲུག་རྒྱལ་ཁབ་ནང་ཡོད་མི་གི་གསོ་བའི་ལས་བྱེདཔ་ག་ར་ལུ་ཏེ་སྨན་བླ་གི་བྱིན་རླབས་འཇུག་སྟེ་སྦེ་ཏེ་དེ་གིས་ང་བཅས་ཀྱི་མི་སེར་གྱི་ཕྱག་ཞུ་ནི་ ལེགས་ཤོམ་སྦེ་ཞུ་ཚུགསཔ་ཅིག་དང་ང་བཅས་ར་ལུ་རྐྱེན་བར་ཆད་མེདཔ་ཅིག། ད་ཨ་ནི་གི་ལུ་དམིགས་ཏེ་སྦེ་ཏེ་ད་ནཱ་ལས་ཕར་ལུ་ང་བཅས་ཀྱིས་ལོ་ལྟར་བཞིན་དུ་ཏེ་ད་ཟླཝ་དྲུག་པའི་གི་ཚེས་8 9 10 འདི་སྨན་བླ་སྒྲུབ་ཆེན་ཏེ་11འདི་ཏེ་ང་བཅས་ར་གི་གཏང་རག་བཀའ་དྲིན་གཏང་རག་དང་རིམ་གྲོ་སྦེ་ད་ཨ་ནི་སྦེ་སྐྱབས་རྗེ་རིན་པོ་ཆེ་གིས་ཏེ་བཀའ་གནང་སྦེ་ད་ང་བཅས་ཀྱིས་ཨ་ནི་སྦེ་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ལགས་སོ། ད་ལས་རིམ་གཟིགས་མི་ཚུ་གིས་ལེགས་ཤོམ་སྦེ་ར་མཁྱེན་མཁྱེན་འོང་ཟེར་ཞུ་ནི་ཨིན་ལགས། མི་རྗེ་བློན་པོ་གིས་གཙོས་ཏེ་གི་སྦེ་འཐུས་མི་གཞན་དེ་བཟུམ་སྦེ་ནཱ་ས་གོ་ནང་ལུ་བཅའ་མར་གཏོགས་པར་བྱོན་མི་ཏེ་རྒས་ཤོས་ཚུ་གི་ཁ་ཐུག་ལས་ཐུགས་འཆར་ཚུ་མ་བཏུབ་བཏུབ་སྦེ་གསུངས་འབདཝ་ད་ལུ་སྒྲུབ་ཆེན་དེ་སྦེ་གཞི་བཙུགས་གནང་དགོ་མི་གི་དགོས་པ་སྒྲུབ་ཆེན་ལས་བརྟེན་ཏེ་གི་སྦེ་ཕན་ཐོགས་ཏེ་ནཱ་ལས་ཕར་འགོ་འདྲེན་ག་དེ་སྦེ་འཐབ་ནི་ཨིན་ན་ཚུ་མ་གསལ་གསལཝ་སྦེ་ཏེ་ཞུ་གནང་ཡི་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ཡོད་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་Solar Water Heating System་བཙུགས་ཏེ་གིས་སྡོད་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70དང་སྒེར་སྡེ་ཨིན་པ་ཅིན་བརྒྱ་ཆ་50དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872དང་ཡང་ཅིན་ksangay@moenr.gov.bt་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་1་ཕྲག་65་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གཅིག་དང་བཟོ་རིག་འགོ་དཔོན་འོགམ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཡོངས་འབྲེལ་འཆར་སྒོ་www.rbb.gov.bt་ནང་ལུ་གཟིགས་གནང་ཟེར་མས། འབྲུག་ས་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུ་ཡོད་པའི་རིན་བསྡུར་ཁང་དང་གཅིག་ཁར་ཚོད་བསྲེ་དང་ཀེ་བ་ཚུ་རིན་བསྡུར་ཚོང་སྒྱུར་འཐབ་ནི་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་དང་ཁ་གསལ་གྱི་དོན་ལུ་ཕུན་ཚོགས་གླིང་གི་རིན་བསྡུར་ཁང་དང་གཅིག་ཁར་17525568དང་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་དང་གཅིག་ཁར་1770320་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏོག་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནང་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནང་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མི་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003་ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོནམ་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026་དང་2027་ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%་དང་སྒེར་སྡེ་ཨིན་པ་ཅིན་50%་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་10་གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872་དང་ཡང་ཅིན་ ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8་པའི་སྤྱི་ཚེས་1་ལས་འགོ་བཙུགས་ཏེ་འཛུལ་སྒོ་དང་སི་ཨེཆ་ཊི་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་གྱལ་རང་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་འཐུས་དངུལ་ཀྲམ་160,065་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གཅིག་དང་བཟོ་རིག་འགོ་དཔོན་འོགམ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཡོངས་འབྲེལ་འཆར་སྒོ་www.rbb.gov.bt ནང་ལུ་གཟིགས་གནང་ཟེར་མས། འབྲུག་ས་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུ་ཡོད་པའི་རིན་བསྡུར་ཁང་དང་གཅིག་ཁར་ཚོད་བསྲེ་དང་ཀེ་བ་ཚུ་རིན་བསྡུར་ཚོང་སྒྱུར་འཐབ་ནི་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་དང་ཁ་གསལ་གྱི་དོན་ལུ་ཕུན་ཚོགས་གླིང་གི་རིན་བསྡུར་ཁང་དང་གཅིག་ཁར་17525568དང་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་དང་གཅིག་ཁར་1770320ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏོག་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནང་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནང་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མི་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2030དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲག་པས་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོར་བི་ཡལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནད་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམོ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་བསོད་ནམས་རྒྱལ་གསར་སྤང་རྫོང་ནང་བྱོན་ཏེ་བྱང་ཆུབ་མཆོད་རྟེན་108ཀྱི་གཟུངས་ཚུ་གཟིགས་ཞིབ་གནང་ནུག། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་མཐོ་རིམ་སློབ་གྲྭ་ཚུ་ནང་ལས་འཛུལ་ཞུགས་ཕྱིར་འཐེན་འབད་མི་ཚུ་ལུ་དངུལ་འབྲེལ་གྱི་ཉེས་བྱ་ཚུ་བཀལ་ནི་ཨིན་མས། གསར་སྤང་རྫོང་ཁག་ནང་བི་ཌི་ཡོ་ཀོལ་ཟེར་གཟུགས་མཐོང་གི་བརྒྱུད་འཕྲིན་བརྒྱུད་དེ་གསོ་བའི་ཞབས་ཏོག་ཚུ་བྱིན་མི་དེ་གིས་ནདཔ་ཚུ་ལུ་དུས་ཚོད་དང་ཟད་འགྲོ་གི་ཁེ་ཕན་ཚུ་བྱུང་སྟེ་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་བསོད་ནམས་རྒྱལ་ད་ས་དྲོ་པ་གསར་སྤང་རྫོང་ནང་གཟིགས་ཞིབ་གནང་ནུག། དེ་བཟུམ་སྦེ་བྱང་ཆུབ་མཆོད་རྟེན་108བཞེངས་ནི་ནང་ལུ་གཟུངས་ཕུལ་ནི་གི་ལཱ་འབད་ས་ལུ་ཡང་གཟིགས་ཞིབ་གནང་ཡོདཔ་ཨིན་མས། གཟའ་པ་སངས་ཀྱི་ཚེ་མི་དབང་མངའ་བདག་རིན་པོ་ཆེ་གིས་གསར་སྤང་རྫོང་ཁག་ནང་སྦེ་བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་ནང་ལཱ་འབད་བའི་བསྒང་ཡོད་མི་ཚོགས་ཆུང་འདི་ལུ་མཇལ་ཁྲིད་གནང་ནུག། དེ་སྒང་གཞུང་གྲྭ་ཚང་གི་ལས་ཚོགས་ལས་བྱེད་ཀྱིས་མི་དབང་མཆོག་ལུ་བྱང་ཆུབ་མཆོད་རྟེན་108ནང་བཙུགས་ནི་གི་ནང་གཟུངས་ཚུ་གཟིགས་འབུལ་ཕུལ་ཡོདཔ་ཨིན་མས། མཆོད་རྟེན་108ད་རེས་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ཀྱི་ཏེ་དགེ་ལེགས་ཕུག་གི་གདན་ས་གི་དང་པ་སྦེ་ཏེ་ཕྱག་བཏབ་གནང་མི་གི་སྐབས་སུ་ལུ་ཏེ་གནམ་མེད་ས་མེད་རྩ་ཆེ་དྲགས་བྱིན་རླབས་ཆེ་དྲགས་ཏེ་ནང་ན་ལུ་ཡང་ང་བཅས་ར་ནོར་བུ་གི་བྱེ་བྲག་ག་དེམ་ཅིག་མངམ་བཙུགས་ཚུགས་ཚུགས་ཏེ་ང་བཅས་ཀྱིས་མཁོ་སྒྲུབ་འབད་དེ་སྦེ་ཏེ་གྲ་སྒྲིག་འབད་དོ་ལགས། ཏེ་ཤུལ་ལས་མཆོད་རྟེན་འདི་སྐོར་ར་ཐལ་མོ་ཅིག་རྐྱབ་པ་ཙམ་ཅིག་གིས་ཏེ་སེམས་ཅན་དེ་ག་ཡང་ར་གིས་འབད་རུང་ལས་ངན་སྒྲིབ་པ་དག་ཚུགསཔ་སྦེ་ཏེ་མཆོད་རྟེན་འདི་མཐོང་ཐོས་དྲན་པ་ག་ཅི་ར་འབད་ས་ཅི་རུང་ཏེ་མཆོད་རྟེན་འདི་གི་ལོ་རྒྱུས་གོ་བ་ཙམ་ཅིག་གིས་ཐར་པའི་ས་བོན་རྒྱུད་ལུ་འདེབས་ཚུགསཔ་སྦེ་མཆོད་རྟེན་འདི་གི་རྩ་བ་ལུ་སྨོན་ལམ་ག་ཅི་དེ་བཏབ་སྟེ་འབད་ས་ཅི་རུང་སྨོན་ལམ་འདི་ཐོབ་ཚུགས་པའི་གི་ཏེ་ནུས་པ་དང་ཕན་ཐོགས་ཅན་སྦེ་བཟོ་ནི་འདི་ཏེ་ང་བཅས་ར་གི་འགན་ཁུར་ཨིན་པས། ཏེ་དེ་ང་བཅས་གཞུང་གྲྭ་ཚང་གི་ཁ་ཐུག་ལས་ཏེ་ག་དེམ་ཅིག་འབད་ཚུགས་ཚུགས་རྩ་འགེངས་ཏེ་སྦེ་ཏེ་དེ་སྦེ་ཕྱག་ཞུ་སྟེ་སྦེ་ཧ་ལམ་ཅིག་ང་བཅས་ཏེ་ད་བརྒྱ་ཆ་འབད་བ་ཅིན་50དེ་ཅིག་ང་བཅས་གྲ་སྒྲིག་ཚུད་དེ་སྦེ་ཡོད་ཟེར་ཞུ་ནི། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་རབས་ཅན་གྱི་ལས་འགུལ་ཚུ་གི་གྲས་ལས་གཅིག་ཉིནམ་གཅིག་གི་ནང་འཁོད་ལུ་བྱང་ཆུབ་མཆོད་རྟེན་108བཞེངས་ནི་འདི་ཨིན་མས། མཆོད་རྟེན་འདི་ཡང་དུས་ཅི་སྤྱི་ཟླ་11པའི་ཚེས་1ལུ་ཁས་བླངས་པ་སྟོང་ཕྲག་40དེ་ཅིག་གིས་བཞེངས་ནི་སྦེ་འདུག། ཏེ་ལས་འགུལ་འདི་འབྲུག་མི་ཚུ་གིས་སྤྱི་མཐུན་དང་ལྕོགས་གྲུབ་གསལ་སྟོན་འབད་ནི་གི་ལས་འགུལ་ཅིག་ཨིནམ་ད་ལས་འགུལ་འདི་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་དངོས་གྲུབ་དང་བྱིན་རླབས་འབྱུང་ནི་གི་དོན་ལུ་བཞེངས་གནངམ་ཨིན་མས། ད་རུང་གཟའ་པ་སངས་ཀྱི་ཚེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཤོམ་སྤང་ཁ་ལུ་ཡོད་པའི་ཤ་བ་ལི་ལྕངམ་གསོ་སྐྱོང་ཁང་ནང་ལུ་ཨ་གུར་ཤིང་གི་ལས་འགུལ་འདི་གཟིགས་ཞིབ་གནང་ནུག། ལས་རིམ་འདི་གིས་ཨ་གུར་ཤིང་ཚུ་རྒྱལ་སྤྱིའི་ཁྲོམ་ཚོགས་ཚུ་ནང་ལུ་ཕྱིར་ཚོང་འཐབ་ནི་ཚུ་ཨིནམ་མ་ཚད་སྐྱེ་ལྡན་གནས་སྟངས་ཉམས་གསོ་འབད་ནི་དེ་བཟུམ་སྦེ་རྒྱལ་ཁབ་ནང་ཤིང་འདི་གི་ལཱ་འབད་ནི་ལུ་ལྕོགས་གྲུབ་ཡར་དྲག་བཏང་ནི་ཚུ་ཨིན་མས། ཏེ་མི་དབང་མཆོག་གིས་འཇིགས་མེད་གླིང་བཟོ་གྲྭ་ས་ཁོངས་ནང་འབྲུག་ཤིང་བཟོ་བཟོ་གྲྭ་འཕྲལ་ཁང་ནང་ཡང་གཟིགས་ཞིབ་གནང་ནུག། འབྲུག་ཤིང་བཟོ་ལས་སྡེ་འདི་མི་དབང་མཆོག་གིས་བཀའ་རྒྱ་གནང་མི་དང་བསྟུན་དགེ་ལེགས་ཕུག་ལུ་རྐྱབ་པའི་བསྒང་ཡོད་མི་རྒྱལ་སྤྱིའི་གནམ་གྲུ་ཐང་ནང་འགྲུལ་པ་ཚུ་ཐོན་འཛུལ་འབད་སའི་ས་ཁོངས་བརྩིས་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་བཟོ་སྐྲུན་གྱི་ལས་འགུལ་ཚུ་ནང་ཤིང་ཆས་ཚུ་བཀྲམ་སྤེལ་འབད་ནི་གི་དོན་ལུ་གཞི་བཙུགས་འབད་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲསམ་རྣམས་ཀྱིས་དགེ་ལེགས་ཕུག་ལུ་གཟིགས་སྐོར་གནང་བྱོན་ཡོདཔ་ད་དེ་ཡང་ད་རེས་ནངས་པ་དགེ་ལེགས་ཕུག་དྲན་ཤེས་ཁྲོམ་ཁར་ལས་འགུལ་གྱི་ལཱ་སྦོམ་ཚུ་འབད་བའི་བསྒང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ལུ་ཡོད་པའི་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་ནང་གཟིགས་ཞིབ་གནང་སྟེ་སློབ་གྲྭ་དེ་ནང་ཡོད་པའི་ཏཱ་ར་ཡ་ན་ཚོགས་ཕྲེང་དང་གཅིག་ཁར་ཕྱད་གནང་ནུག། ཏེ་སློབ་གྲྭ་དེ་ནང་ན་གཞོན་ཁས་བླངས་ཀྱི་ལས་རིམ་ཅིག་ཨིན་མི་ཏཱ་ར་ཡ་ན་ཚོགས་ཕྲེང་དེ་སྤྱི་ལོ་2007ལུ་གཞི་བཙུགས་འབད་ཡོདཔ་ཨིན་མས། མི་དབང་རྒྱལ་ཡུམ་མཆོག་གིས་སློབ་ཕྲུག་ཚུ་ལུ་བྱམས་སྙིང་རྗེ་དང་ཁས་བླངས་དེ་ལས་འགོ་ཁྲིདཔ་དང་མི་སྡེ་ཞབས་ཏོག་ཚུ་ནང་བརྩོན་ཤུགས་བསྐྱེད་དགོ་པའི་བཀའ་སློབ་ཚུ་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་ཡུལ་ཚུ་གྲུབ་ནི་ནང་ལུ་ན་གཞོན་ཚུ་ཁག་ཆེ་བའི་སྐོར་ལས་ཡང་གསུངས་གནང་ཡོདཔ་ཨིན་མས། ཏེ་གཟིགས་ཞིབ་ཀྱི་ལས་རིམ་ནང་ལུ་སློབ་གྲྭ་དེ་གི་ཏཱ་ར་ཡ་ན་ཚོགས་ཕྲེང་གི་ལས་རྟགས་དང་ སློབ་གྲྭ་གིས་གཞུང་འབྲེལ་གྱི་ཡོངས་འབྲེལ་ཕྱག་སྒོ་ཚུ་སྒོ་འབྱེད་གནང་ཡོདཔ་མ་ཚད་ཕན་ཚུན་འབྲེལ་བ་འཐབ་ནི་གི་ལས་རིམ་ཚུ་ཡང་སྒོ་འབྱེད་འཐབ་ནུག། དེ་སྒང་མི་དབང་རྒྱལ་ཡུམ་མཆོག་གིས་སློབ་ཕྲུག་ཚུ་ལུ་ལམ་སྟོན་དང་སེམས་ཤུགས་ཚུ་གནང་ཡོདཔ་ཨིན་མས། ཧེ་མའི་ལོ་ལྔ་གི་ནང་འཁོད་སློབ་ཕྲུག་སྟོང་ཕྲག་ལྷགཔ་ཅིག་གིས་མཐོ་རིམ་སློབ་གྲྭ་ཚུ་ནང་འཛུལ་ཞུགས་འབད་ནི་སྦེ་ཁ་བཟེད་དེ་ཡོད་རུང་ཤུལ་ལས་ཕྱིར་བཏོན་འབད་མི་ལུ་བརྟེན་ས་སྟོང་ཚུ་ལུས་ཡོདཔ་མ་ཚད་ཆ་དངུལ་ཚུ་ཡང་ཆུད་ཟོས་འགྱོ་སྟེ་འདུག། དེ་གིས་སྦེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སང་ཕོད་ཀྱི་སློབ་བསྡུའི་འཛུལ་ཞུགས་ནང་ལས་དངུལ་འབྲེལ་གྱི་ཉེས་བྱ་དང་སློབ་ཕྲུག་ཚུ་གིས་ཁ་བཟེད་པའི་གི་ཤུལ་མ་ཕྱིར་བཏོན་འབད་མི་བཅུག་ནི་ཚུ་རྩིས་ཏེ་སྦེ་སྒྲིག་གཞི་དམ་དམ་སྦེ་ལག་ལེན་འཐབ་ནི་ཨིན་མས། ཏེ་གཙུག་ལག་སློབ་སྡེ་དེ་གིས་འཛུལ་ཞུགས་ཀྱི་སྲིད་བྱུས་2021ཅན་མ་དེ་འཕྲལ་ཁམས་ཅིག་ཁར་བསྐྱར་ཞིབ་འབད་ནུག། ལོ་ཨ་རྟག་ར་སློབ་ཕྲུག་ལ་ལུ་ཅིག་གིས་མཐོ་རིམ་སློབ་གྲྭ་ནང་འཛུལ་ཞུགས་འབད་ནི་སྦེ་ཁ་བཟེད་དོ་ཡོད་རུང་ཤུལ་ལས་འཛུལ་ཞུགས་མི་འབད་ནི་སྦེ་ཕྱིར་བཏོན་འབད་མི་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་འཛུལ་ཞུགས་ཀྱི་ལས་རིམ་དེ་མཇུག་བསྡུ་བའི་ཤུལ་མ་ཁོང་ལ་ལུ་ཅིག་གིས་མཐོ་རིམ་སློབ་གྲྭ་ནང་ཟེའུ་ཅིག་ར་ཐོན་འགྱོ་དོ་ཡོདཔ་ལས་སློབ་ཕྲུག་གི་ས་སྟོང་ཚུ་ལུས་དོ་ཡོདཔ་ཨིན་མས། དེ་གིས་སྦེ་གཞན་མི་ཁྱད་ཚད་ལྡན་མི་སློབ་ཕྲུག་ཚུ་ལུ་གོ་སྐབས་མི་ཐོབ་དོ་ཡོདཔ་ཨིན་མས། ཏེ་གཙུག་ལག་གཙོ་འཛིན་དང་འཁྲིལཝ་ད་གཙུག་ལག་སློབ་སྡེ་དེ་གིས་ལོ་ཨ་རྟག་ར་སློབ་རིམ་12པ་མཐར་འཁྱོལ་མི་སློབ་ཕྲུག་བརྒྱ་ཆ་23དེ་ཅིག་ལས་བརྒལ་ལེན་མི་ཚུགས་ཟེར་བཤད་ཅི། དང་པ་ཅིག་ཟེརཝ་ད་ཏེ་ནཱ་ཐོ་བཀོད་གྲུབ་སིཊ་འདི་ཐོབ་ཚར་སྦེ་འོང་ནི་ཟེར་སླབ་ཚར་སྦེ་ཏེ་མཇུག་མཐའ་མཇུག་མི་འོང་ཟེར་ཏེ་ཡང་འཛུལ་ཚརཝ་ད་ཐོན་འགྱོ་འབདཝ་ད་སློབ་ཕྲུག་སོ་སོ་ཅིག་གི་གོ་སྐབས་འདི་ཁྱོད་ཀྱིས་འབག་སྦེ་ད་ཁྱོད་ར་འདི་འཕྲོ་མ་མཐུད་པའི་སྒང་ལས་གོ་སྐབས་འཇམ་མས་པ་ལགས། གཉིས་པ་ཟེརཝ་ད་ང་བཅས་མཐོ་རིམ་སློབ་གྲྭ་གི་མཐོ་རིམ་སློབ་གྲྭ་རེ་རེ་བཞིན་དུ་ནང་ལུ་ཁོང་ར་གི་པྲོ་གརམ་དང་ཆོས་ཚན་རེ་རེ་ནང་ལུ་ལོ་ལྟར་བཞིན་དུ་ཨ་ལུ་གསརཔ་ག་དེ་ཅིག་ལེན་ནི་ཨིན་ན་དེ་ཚུ་ག་ར་ཏེ་རྩིས་རྐྱབ་སྟེ་གི་སྦེ་འདུག། ད་ལ་ལུ་གིས་འོང་མ་བཏུབ་ལ་ལུ་གིས་ཐོན་འགྱོ་སྦེ་འབདཝ་ད་ལུ་ང་བཅས་ལུ་དགོ་མི་གི་གྱངས་ཁ་འདི་མི་ཐོབ་པས་པ་ལགས། ད་རུང་ཁོ་གིས་སླབ་མི་ནང་གཞུང་གིས་ཤེས་ཡོན་གྱི་དོན་ལས་འགྲོ་སོང་བཏང་མི་ཚུ་ཆུད་ཟོས་འགྱོཝ་མས་ཟེར་ཨིན་མས། སློབ་ཕྲུག་འཛུལ་ཞུགས་ཀྱི་སྲིད་བྱུས་2021ཅན་མ་དང་འཁྲིལཝ་ད་མཐོ་རིམ་སློབ་གྲྭ་ནང་འཛུལ་ཞུགས་འབད་ནི་སྦེ་ཚར་གཉིས་ཁ་བཟེད་པའི་ཤུལ་མ་ཕྱིར་བཏོན་འབད་བ་ཅིན་འབྲུག་རྒྱལ་འཛིན་གཙུག་ལག་སློབ་སྡེའི་འོག་ལུ་ཡོད་པའི་མཐོ་རིམ་སློབ་གྲྭ་ག་ཏེ་ཨིན་རུང་འཛུལ་ཞུགས་འབད་ནི་གི་གོ་སྐབས་འདི་གཏན་འཇགས་ཀྱི་དོན་ལུ་བཅང་དོ་ཡོདཔ་ཨིན་མས། ཏེ་གཙུག་ལག་སློབ་སྡེ་དེ་གིས་ཨ་ནི་དགོངས་དོན་ཚུ་གི་ཚབ་ལུ་དངུལ་འབྲེལ་གྱི་ཉེས་བྱ་ཚུ་བཙུགས་ནུག། དེ་གིས་སྦེ་སྤྱི་ལོ་2027གྱི་སློབ་དུས་ལས་འགོ་བཙུགས་ཏེ་འཛུལ་ཞུགས་ཕྱིར་བཏོན་འབད་མི་སློབ་ཕྲུག་ཚུ་གིས་གཙུག་ལག་སློབ་སྡེ་གི་འོག་ལུ་ཡོད་པའི་མཐོ་རིམ་སློབ་གྲྭ་ག་ཏེ་ཨིན་རུང་འཛུལ་ཞུགས་འབད་ནི་གི་རྩིས་རྐྱབ་པ་ཅིན་ཉེས་བྱ་དངུལ་ཀྲམ་སྟོང་ཕྲག་5བཀལ་ནི་ཨིན་མས། ཏེ་གཙུག་ལག་གཙོ་འཛིན་གྱིས་སླབ་མི་ནང་འཛུལ་ཞུགས་འབད་ནི་གི་དོན་ལས་ཉེན་སྲུང་འཐུས་དངུལ་ཀྲམ་སྟོང་ཕྲག་5སྤྲོད་མི་དེ་ལོག་མི་བྱིན་ཟེར་ཨིན་མས། མ་པ་ང་བཅས་ཏི་རུ་བཟོ་ནི་གི་དོན་ལས་ཏེ་འབདཝ་མེན། དེ་འབདཝ་ད་ཨ་ལུ་ཨ་ནི་བཟུམ་འབད་མ་བཅུག་ནི་གི་དོན་དག་ལུ་ཨིན། ཏེ་ཨ་ལུ་ཨེཌ་མི་ཤཱན་ཌིས་ཨོ་ནར་འབད་མི་གྱངས་ཁ་མང་སུ་མང་སུ་ཐོན་པ་ཅིན་སྟབས་མ་བདེཝ་དེ་སྦོམ་སུ་སྦོམ་སུ་འགྱོ་ནི་མས་པ་ལགས། སྐུ་གྱོང་དེ་སྦོམ་སུ་སྦོམ་སུ་ཕོག་ནི་མས་གཞུང་ལུ། ད་རུང་གཞུང་གིས་སློབ་གཉེར་གྲོགས་རམ་བརྒྱུད་དེ་མཐོ་རིམ་སློབ་གྲྭ་ནང་འཛུལ་མི་སློབ་ཕྲུག་ཚུ་སློབ་སྦྱོང་མཇུག་མ་བསྡུ་ལས་ཐོན་འགྱོ་བ་ཅིན་གཞུང་གིས་བཏང་མི་འགྲོ་སོང་ཚུ་ལོག་སྤྲོད་དགོ་ནི་ཨིན་མས། དེ་བཟུམ་སྦེ་སློབ་དུས་དང་པ་མ་ཚངམ་ལས་ཐོན་འགྱོ་བ་ཅིན་སློབ་དུས་གཅིག་གི་སློབ་སྟོན་འཐུས་ཚུ་བཏབ་དགོ་ནི་ཨིན་མས། ད་རུང་ཤུལ་ལས་ཐོན་འགྱོ་མི་སློབ་ཕྲུག་ཚུ་གིས་འབད་བ་ཅིན་ལྟོ་ཕོགས་ལེན་ཡོད་མི་དང་སྦྲགས་ཏེ་སློབ་དུས་མཇུག་བསྡུ་ཡོད་མི་ཚུ་གི་སློབ་སྟོན་འཐུས་ཚུ་ལོག་སྤྲོད་དགོ་ནི་ཨིན་མས། དེ་དང་གཅིག་ཁར་ཟད་འགྲོ་རང་གིས་སྦེ་བཏང་མི་ཚུ་འབད་བ་ཅིན་སློབ་དུས་དེ་གི་དོན་ལུ་སྤྲོད་མི་སློབ་སྟོན་གྱི་འཐུས་ཚུ་ལོག་མི་ཐོབ་ནི་ཨིན་མས། ཨིན་རུང་སློབ་ཕྲུག་ཚུ་གིས་སྒྲུབ་བྱེད་ཀྱི་ཡིག་ཆ་ཚུ་གསལ་རི་རི་སྦེ་སྟོན་པ་ཅིན་སློབ་ཕྲུག་འཛུལ་ཞུགས་ཚོགས་ཆུང་གིས་ཉེས་བྱ་དེ་ཚུ་ཡངས་ཆག་བཏང་ནི་ཨིན་མས། ད་རུང་གཙུག་ལག་སློབ་སྡེ་དེ་གིས་སྒྲིག་གཞི་དམ་དམ་དང་གཅིག་ཁར་འཛུལ་ཞུགས་ཀྱི་ལམ་ལུགས་གསརཔ་ཅིག་ཡང་བཟོ་བའི་བསྒང་ར་འདུག། ཏེ་ལམ་ལུགས་དེ་ལས་བརྟེན་སློབ་ཕྲུག་ཚུ་གིས་དེ་འཕྲོ་ལས་ར་ཁ་མ་བཟེད་པའི་ཧེ་མ་སློབ་སྦྱོང་དང་མཐོ་རིམ་སློབ་གྲྭ་ག་དེ་དྲག་ག་ཚུ་གདམ་ཁ་རྐྱབ་ནི་ནང་དུས་ཚོད་ལངམ་སྦེ་ཐོབ་ནི་ཨིན་མས། ནཱ་ཡིག་ཚང་ལྟེ་བ་ལས་སྦེ་འགོ་འདྲེན་འཐབ་སིསི་ཊེམ་གཅིག་ནང་ལུ་སྦེ་ལགས། ཏེ་ཨིན་ནི་འདི་ག་ར་ཀམ་པིའུ་ཊར་གྱི་ཐོག་ཁ་ལས་ཨོན་ལའིན་སྦེ་ར་འབད་འོང་། དེ་འབདཝ་ད་སིསི་ཊེམ་གཅིག་གི་ཐོག་ཁ་ལས་སྦེ་ཏེ་འབད་ནི་གི་ཏེ་གཅིག་འདི་ཁོང་གིས་ཨ་ནི་ད་སློབ་རིམ་12པའི་གི་གྲུབ་འབྲས་རྐྱངམ་གཅིག་ལུ་བལྟ་སྟེ་བཞག་མ་ད་པར་མ་པ་འདི་ད་ཁག་ཆེ་ཤོས་འདི་དེ་སྦེ་ར་སྡོད་འོང་། ཏེ་ཨིན་རུང་ར་ང་བཅས་ཀྱིས་ད་སློབ་ཕྲུག་ཤུལ་མ་ནཱ་ལས་མཐར་འཁྱོལ་འགྱོ་མི་ཚུ་སྒྲིང་སྒྲིང་ལྕོགས་གྲུབ་ཅན་མནོ་བསམ་བཏང་ཤེསཔ་ད་མཁས་དྲགས་འགྱོ་དགོ་པ་ཅིན་ང་བཅས་ཀྱིས་ནང་ན་ལེན་པའི་སྐབས་ལས་ར་ཏེ་འདི་དབྱེ་ཞིབ་དཔྱད་ནི་འདི་ཁག་ཆེ་ཟེར་འབད་ནི་འདི་གིས་ཏེ་ང་བཅས་ཀྱིས་ཨ་ནི་ལམ་ལུགས་གསརཔ་འདི་ནང་འདི་ད་ཨེན་ཊེ་རེནསི་ཨེག་ཛེམ་ཟེར། ད་རུང་ཁོ་གིས་བཤད་མི་ནང་མཐོ་རིམ་སློབ་གྲྭ་ནང་འཛུལ་ནི་གི་ཆོས་རྒྱུགས་འདི་འདྲ་མཉམ་དང་དྭངས་གསལ་དེ་ལས་འཇོན་ཐང་ཅན་ཡོདཔ་བཟོ་ནི་གི་དོན་ལས་ཡོངས་འབྲེལ་ནང་སྦེ་འགོ་འདྲེན་འཐབ་འོང་ཟེར་ཨིན་མས། ཏེ་འཛུལ་ཞུགས་ཀྱི་ལམ་ལུགས་གསརཔ་དང་ཉེས་བྱ་ཚུ་དམ་དམ་སྦེ་བཀལ་མི་དེ་གིས་ཕྱིར་འཐེན་འབད་མི་ཚུ་མར་ཕབ་འབད་ནི་དང་ས་སྟོང་ཚད་གཅིག་ལས་བརྒལ་མེད་མི་དེ་ཚུལ་མཐུན་སྦེ་ལག་ལེན་འཐབ་སྟེ་སློབ་ཕྲུག་ཚུ་ལུ་གོ་སྐབས་འདྲ་མཉམ་སྦེ་བྱིན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གསར་སྤང་རྫོང་ཁག་ནང་རུས་ཚིགས་དང་འབྲེལ་བའི་ནད་གཞི་ཡོད་མི་ཚུ་ལོ་ལས་བཅད་དེ་དམིགས་བསལ་གྱི་སྨན་བཅོས་ཞབས་ཏོག་ཚུ་ལེན་ནིའི་དོན་ལུ་ལཱ་ཁག་སྦེ་ཐིམ་ཕུག་ལུ་འོང་དགོཔ་ཐོན་ཏེ་འདུག། ཨིན་རུང་ད་རེས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་བི་ཌི་ཡོ་ཀོལ་ཟེར་གཟུགས་མཐོང་གི་བརྒྱུད་འཕྲིན་བརྒྱུད་དེ་ཞབས་ཏོག་ཚུ་བྱིན་དོ་ཡོདཔ་ལས་ནདཔ་ཚུ་ལུ་དུས་ཚོད་དང་ཟད་འགྲོ་གི་ཁེ་ཕན་ཚུ་སྦོམ་སྦེ་ར་བྱུང་སྟེ་འདུག། ལགས་སོ་ལགས། གནས་ཚུལ་འདི་དང་གཅིག་ཁར་འབྲེལ་བའི་གི་ཏེ་ད་ཁ་གསལ་སྙན་ཞུ་འདི་འབད་བ་ཅིན་ད་མ་ཆུ་ཚོད་8ཀྱི་ནང་ལུ་ཕུལ་ཚུགས་ཟེར་ཞུ་གེ། གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་ར་ཞུ་གེ། ཐིམ་ཕུག་ལུ་ལས་ཁུངས་ཁག་གི་རྐང་རྩེད་འགྲན་བསྡུར་ཐེངས་བདུན་པའི་ནང་ལས་རྒྱལ་སྲུང་རྐང་རྩེད་སྡེ་ཚན་གྱིས་རྒྱལ་ཁ་ཐོབ་ནུག། དེ་ཡང་ད་རེས་ཐིམ་ཕུག་གསར་པའི་ཐང་ལུ་སྦེ་སྡེ་ཚན་འདི་གིས་ན་ཧིང་རྒྱལ་ཁ་ཐོབ་མི་ཤེས་རིག་ཌོ་མི་ནེ་ཊརསི་དང་གཅིག་ཁར་ལུ་མཐའ་དཔྱད་འགྲན་བསྡུར་འབད་བའི་སྐབས་གོལ་1.5 སྦེ་བཀལ་ཡོདཔ་ཨིན་མས། ཏེ་རྒྱལ་སྲུང་རྐང་རྩེད་སྡེ་ཚན་ལུ་རྒྱལ་རྟགས་དང་གཅིག་ཁར་དངུལ་ཅན་གྱི་གསོལ་རས་170,000་དང་ཨང་གཉིས་པ་ཐོན་མི་ལུ་དངུལ་ཀྲམ་100,000་བྱིན་ནུག། དུས་ཅི་གི་འགྲན་བསྡུར་ནང་ལྷན་ཁག་དང་གཞུང་གི་ལས་སྡེ་དེ་ལས་ལས་འཛིན་དང་གཞུང་གིས་དབང་བའི་ལས་སྡེ་ཚུ་ནང་ལས་སྡེ་ཚན་19གིས་གྲལ་ཁར་གཏོགས་ནུག། ཏེ་རྐང་རྩེད་འགྲན་བསྡུར་འདི་ཡང་ལས་སྡེ་ཁག་ལས་ཕར་ལཱ་འབད་མི་ཚུ་གིས་གཟུགས་ཁམས་སྒྲིང་སྒྲིང་བཞག་ནི་དང་མཐུན་ལམ་ཡར་དྲག་གཏང་ནི་གི་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲས་རྣམས་ཀྱིས་གསར་སྤང་རྫོང་ནང་བྱོན་ཏེ་བྱང་ཆུབ་མཆོད་རྟེན་108ཀྱི་གཟུངས་སུ་གཟིགས་ཞིབ་གནང་ནུག། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་མཐོ་རིམ་སློབ་གྲྭ་ཚུ་ནང་ལས་འཛུལ་ཞུགས་ཕྱིར་འཐེན་འབད་མི་ཚུ་ལུ་དངུལ་འབྲེལ་གྱི་ཉེས་བྱ་ཚུ་བཀལ་ནི་ཨིན་མས། གསར་སྤང་རྫོང་ཁག་དང་བི་ཌི་ཡོ་ཀོལ་ཟེར་གཟུགས་མཐོང་གི་བརྒྱུད་འཕྲིན་བརྒྱུད་དེ་གསོ་བའི་ཞབས་ཏོག་བྱིན་མི་དེ་གིས་ནདཔ་ཚུ་ལུ་དུས་ཚོད་དང་ཟད་འགྲོ་གི་ཁེ་ཕན་ཚུ་བྱུང་སྟེ་འདུག། ལགས་སོ། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྦུབ་ཕྱི་རུ་ཁམས་ཅིག་ལས་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་དང་ཡང་ན་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་གློག་འགེངས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་6པའི་ཚེས་12གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་དགའ་སྟོན་རྟེན་འབྲེལ་རྩིས་ནི། རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི། ཁྱིམ་གསར་པའི་ནང་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི། སྡོད་གནས་སྤོ་ནི་དང་གོང་མའི་ཞབས་ས་བཅར་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་ལ་གསརཔ་གྱོན་ནི། རྒྱན་ཆ་བཏགས་ནི། རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་ཞིང་ཁ་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ཟླ་ནག་ཕོགཔ་ལས་གྲིབ་ཆ་འཛོལ་དགོཔ་ཁག་ཆེ་ནི་ཨིན་མས། ཨིན་རུང་ཏེ་ནངས་པ་གཟའ་ཟླཝ་ལུ་ཚོང་ལཱ་གསརཔ་འགོ་བཙུགས་ནི་དང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་ཚུ་མི་བཏུབ་པས། ནངས་པ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་12དང་སྐར་མ་1ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་དེ་ལས་བྱེད་དེ་སྦེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་13གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི། ཤིང་དང་མེ་ཏོག་བཙུགས་ནི་དང་ཞིང་ཁ་སོན་བཏབ་ནི། དེ་ལས་ཧ་ལུག་གི་རྩེད་སྟོན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་2དང་སྐར་མ་1ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་ཨིན་པས། དེ་ལས་ཕྱི་རུ་ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཁུ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་NDI ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026་དང་2027་ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%་དང་སྒེར་སྡེ་ཨིན་པ་ཅིན་50%་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་10་གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872་དང་ཡང་ཅིན་ ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8་པའི་སྤྱི་ཚེས་1་ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ཡོད་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་འཐུས་དངུལ་ཀྲམ་1,065,000་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གཅིག་དང་བཟོ་རིག་འགོ་དཔོན་འོགམ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཡོངས་འབྲེལ་འཆར་སྒོ་www.rbb.gov.bt ནང་ལུ་གཟིགས་གནང་ཟེར་མས། འབྲུག་ས་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུ་ཡོད་པའི་རིན་བསྡུར་ཁང་དང་གཅིག་ཁར་ཚོད་བསྲེ་དང་ཀེ་བ་ཚུ་རིན་བསྡུར་ཚོང་སྒྱུར་འཐབ་ནི་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་དང་ཁ་གསལ་གྱི་དོན་ལུ་ཕུན་ཚོགས་གླིང་གི་རིན་བསྡུར་ཁང་དང་གཅིག་ཁར་17525568་དང་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་དང་གཅིག་ཁར་1770320་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏོག་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནང་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནང་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མས་ལགས། ཨ་ནི་འདི་ཟེར་མི་ཨེན་ཊི་བ་ཡོ་ཊིཀསི་ཨིན། ཨེན་ཊི་བ་ཡོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནིའི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་སྨན་ཡིག་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བ་ཡོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བ་ཡོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བི་ཡལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་བཟའ་བ་ཅིན་ནད་གཞི་མགྱོགས་པ་དང་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གཉེན་ཉེན་Adverse Drug Reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བའི་ཡོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་བ་རུང་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་བཟུམ་ཅིག་འབད་བ་ཅིན་ཏེ་འཕྲལ་གྱི་ལས་རིམ་ནང་ལུ་གདུང་འཛིན་དགའ་རབ་རིན་པོ་ཆེ་མཆོག་གི་སྐྱབས་འཛིན་གྱི་འོག་ལུ་ཏེ་ད་ནང་པའི་གཞོན་ནུ་ཟེར་མི་གི་སྡེ་ཚན་གྱི་ཁ་ཐུག་ལས་སྦེ་འབད་ཞིནམ་ད་ནངས་པ་ནཱ་ད་རྒྱལ་གཞུང་འཛིན་སྐྱོང་སྟོབས་ལྡན་གྱི་སྤྱི་དོན་ཁང་ནང་ལུ་སྦེ་འབད་ཞིནམ་ད་ལུ་གུས་ཞབས་ཟེར་བའི་གི་བརྗོད་དོན་གྱི་ཐོག་ལུ་སྦེ་འབད་ཞིནམ་ད་ལུ་ཏེ་ད་ཉིནམ་གཅིག་དེ་སྦེ་བརྩི་སྲུང་ཞུ་ནི་གི་ལས་རིམ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དྲི་ལན་གྱི་ལས་རིམ་ཅིག་ནང་པའི་གཞོན་ནུ་གི་ད་སྐུ་ཚབ་སྦེ་ཏེ་ཕྱག་ཞུ་བའི་བསྒང་ཡོད་མི་ཏེ་ད་ཨོ་རྒྱན་དང་དེ་ལས་ཚེ་རིང་སྒྲོལ་དཀར་དང་གཅིག་ཁར་ལུ་ཏེ་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ལགས། གུས་ཞབས་གུས་ཞབས་ཟེརཝ་ད་ལུ་ཚིག་འདི་མ་པ་ཐུང་ཀུ་ཐུང་ཀུ་ཅིག་ར་ཨིན་པས་སྨོ་ལགས། དེ་འབདཝ་ད་དེ་གི་སྐོར་ལས་ཏེ་ད་མནོ་བསམ་རྒྱ་ཆེ་དྲགས་སྦེ་བཏང་འགྱོཝ་འདྲཝ་ཅིག་འབད་བ་ཅིན་ཏེ་འགྲེལ་པ་འབད་རུང་ཡང་འདྲ་ཏེ་དེ་ནང་ལུ་གོ་བ་བཟུམ་ཅིག་ར་འབད་རུང་ཡང་ལེ་ཤ་སྦེ་འོང་ནི་བཟུམ་ཅིག་འདུག། དང་པ་ར་ད་ནངས་པ་གི་ལས་རིམ་འདི་གུ་མ་འགྱོ་གི་ཧེ་མ་ནཱ་ཁྱེད་ར་གཉིས་ལས་གུས་ཞབས་ཟེར་མི་འདི་ཏེ་ངོ་རྐྱང་གིས་སྦེ་འབད་བ་ཅིན་ཏེ་ག་བཟུམ་ཅིག་ལུ་ཆ་བཞག་དོ་ག་ཟེར་ག་གིས་འབད་རུང་ཡང་ལགས། ད་གུས་ཞབས་གུས་ཞབས་སླབ་ད་འདི་ད་ང་ར་གི་དོན་ལུ་འདི་གུས་ཞབས་སླབ་ད་ང་བཅས་ར་གི་གུས་ཞབས་ཕམ་ལུ་གུས་ཞབས་སློབ་དཔོན་ལུ་གུས་ཞབས་དེ་ལས་འདི་ད་ང་བཅས་ར་གི་ད་དམིགས་བསལ་ནང་འབད་བ་ཅིན་ང་བཅས་ར་གི་ལམ་ལུགས་སྲོལ་ལུ་གུས་ཞབས་ང་བཅས་ར་གི་ནང་པའི་ཆོས་ལུ་གུས་ཞབས་ཏེ་ང་བཅས་ར་གི་ལམ་ལུགས་སྲོལ་ལུ་གུས་ཞབས་ཨ་ནི་སྦེ་གུས་ཞབས་སླབ་ད་ཨ་ནི་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། ལགས། ནཱ་ཨོ་རྒྱན་གྱི་ཁ་ཐུག་ལས་འབད། ལགས་ལགས། གུས་ཞབས་ཟེརཝ་ད་ང་ར་གི་མཉམ་རོགས་སྒྲོལ་དཀར་གྱིས་གསུངས་དོ་བཟུམ་ར་ཨིན། ཏེ་གུས་ཞབས་ཟེརཝ་ད་ལུ་གོང་མ་ལུ་གུས་ཞབས། དེ་ལས་ང་བཅས་ར་ལམ་ལུགས་སྲོལ་ལུ་གུས་ཞབས། དེ་ལས་སྤུན་ཐ་ན་སྤུན་སྤུན་ཆ་ད་ལྟོ་ཚང་ལུ་གུས་ཞབས། ཏེ་གུས་ཞབས་ཀྱི་རྣམ་པ་མ་འདྲཝ་འདུག་ལགས། ལེ་ཤ་ཅིག་ར་འདུག། ཏེ་གུས་ཞབས་འདི་ངོ་མ་འདི་ག་ཏེ་ལས་བྱུང་དགོཔ་སྨོ་ཟེར་བ་ཅིན་རང་ལས་བྱུང་དགོ་པས་ལགས། གུས་ཞབས་འདི་ཨ་ནི་སྦེ་འབདཝ་ད་ལུ་གུས་ཞབས་ཀྱི་ཉིནམ་འདི་གནམ་མེད་ས་མེད་ཁག་ཆེཝ་ཅིག་སྦེ་ར་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་གུས་ཞབས་ནང་བཞིན་ཅིག་གི་ཧོངས་ལས་ཏེ་གུས་ཞབས་ཨ་ནི་སྦེ་མཇལཝ་མས་ལགས། ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་ད་ཕྱི་རོལ་གྱི་འབད་རུང་ཏེ་ནང་རང་གི་འབད་དེ་འབད་ས་ཅིག་རུང་ཏེ་གནམ་མེད་ས་མེད་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག། ཏེ་ལམ་སྲོལ་ཟེར་འདི་ར་འབད་རུང་ལམ་སྲོལ་གྱི་གཞི་བཞག་ས་འདི་བཟུམ་ཅིག་འབད་བ་ཅིན་ནང་པའི་གི་ཆོས་ཨིན་པས་སྨོ་ལགས། ཨ་ནི་འབདཝ་ད་ལུ་ང་བཅས་ར་འབྲུག་པའི་གི་མི་འདི་ཚུ་གི་རྒྱུད་ལུ་གུས་ཞབས་འདི་ཡོད་ར་ཡོདཔ་འོང་ཟེར་མནོཝ་མས་པ་ལགས། ཨིན་དེ་ར་འབད་དེ་འབད་ས་ཅིག་རུང་ཡང་ལགས། ད་ནང་པའི་གཞོན་ནུ་གི་ཁ་ཐུག་ལས་ཏེ་ད་དེ་བཟུམ་གྱི་ལས་རིམ་ཅིག་འགོ་འདྲེན་འཐབ་འབདཝ་ད་ལུ་ཝ་ཏེ་དེ་སྦེ་འགོ་འདྲེན་འཐབ་དགོ་པའི་གི་ཏེ་ད་དམིགས་ཡུལ་དང་ཏེ་དམིགས་གཏད་འདི་ཚུ་ག་ཅི་ཨིན་ན་ཟེར་མི་གིས་དྲི་བ་ཅིག་ཨ་ནི་བཀོད་ནི་མས་པ་ལགས། ཨ་ནི་སྦེ་འབདཝ་ད་ལུ་ད་ལོགས་སུ་བཀར་ཏེ་གི་སྦེ་ར་དམིགས་བསལ་གྱི་སྦེ་ར་འབད་ཞིནམ་ད་ལུ་ཏེ་ཉིནམ་གཅིག་དེ་སྦེ་བརྩི་སྲུང་ཞུ་དགོ་མི་འདི་རྒྱབ་ཁུངས་ཅིག། ད་ང་བཅས་ད་གུས་ཞབས་འདི་གུས་ཞབས་ཀྱི་ཉིནམ་གི་སྐོར་ལས་མ་ཞུ་བའི་ཧེ་མ་ལགས། ང་བཅས་ནང་པའི་གཞོན་ནུ་ཟེར་Young Buddhist Association of Bhutan ཟེར་ང་བཅས་ད་ཡིག་ཚང་ར་ཡང་ཨོ་ཕི་ཤལ་ལི་རེ་ཇིས་ཊར་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཡང་གནམ་ལོ་2009ནང་ལས་ར་ང་བཅས་གནམ་མེད་ས་མེད་ད་ན་གཞོན་དང་འབྲེལ་བ་ཡོད་མི་གི་ད་ལས་རིམ་འདི་ཚུ་བརྩམས་ཏེ་ཡོད། ཏེ་འདི་ཡང་ང་བཅས་སྐྱབས་རྗེ་གདུང་འཛིན་དགའ་རབ་རིན་པོ་ཆེ་གི་དབུ་ཁྲིད་ཀྱི་ཐོག་ལས་སྦེ་ཏེ་ང་བཅས་ད་ནང་པའི་གཞོན་ནུ་གི་བཟའ་ཚང་གི་གུས་ཞབས་ཀྱི་ཉིནམ་འདི་ད་ཨ་ནི་ལས་རིམ་ཅིག་རྐྱངམ་ཅིག་ཨིན་ལགས། ཏེ་ཨ་རྟག་ར་འབད་བ་ཅིན་ང་བཅས་ལོ་ལྟར་བཞིན་དུ་ད་ང་བཅས་ར་གི་སངས་རྒྱས་སྐུ་འཁྲུངས་མི་གི་ཉིནམ་ལུ་ཏེ་ང་བཅས་ཨ་ནི་སངས་རྒྱས་ཀྱི་ད་སངས་རྒྱས་ཤཱཀྱ་ཐུབ་པ་གི་ཉིནམ་ཟེར་ཨ་ནི་བཟུམ་སྦེ་བརྩི་སྲུང་ཞུ་ས་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ཡང་ད་ང་བཅས་ཐིམ་ཕུག་རྐྱངམ་ཅིག་མེན་པར་ང་བཅས་འབྲུག་རྒྱལ་ཁབ་ཀྱི་སློབ་གྲྭ་ལ་ལུ་ཅིག་ནང་བརྩི་སྲུང་ཞུ་སྟེ་ཏེ་ནང་པའི་གཞོན་ནུ་གིས་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི་སྦེ་ཨིན། ཏེ་དུས་ཅི་འབདཝ་ད་ང་བཅས་ནཱ་ད་Respect Day ཟེར་སྨོ་ལགས། ཏེ་ང་བཅས་གུས་ཞབས་ཀྱི་ཉིནམ་ཟེར་འགོ་དང་པ་བརྩི་སྲུང་ཞུ་དོ། ཏེ་ག་ཅི་སྦེ་བརྩི་སྲུང་ཞུཝ་སྨོ་ཟེར་བ་ཅིན་ང་བཅས་ཀྱིས་ད་ངོ་མ་ར་ང་བཅས་གུས་ཞབས་ད་ཨ་ནི་ས་གོ་གསུམ་ནང་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་རིན་པོ་ཆེ་གིས་མཇལ་ཏེ་ལགས། ཏེ་གུས་ཞབས་ང་བཅས་ར་གི་ནང་པའི་ཆོས་ལུ་སྨོ་ལགས། ང་བཅས་ར་གི་དབང་ཕྱུག་རྗེ་བཙུན་ལུ་ གུས་ཞབས་ག་དེ་སྦེ་གུས་ཞབས་དང་བཀའ་དྲིན་ག་དེ་སྦེ་བསམ་དགོཔ་ཨིན་ན་ཨ་ནི་ཁག་ཆེ་ཁག་ཆེ་ཆེ་ང་བཅས་ཀྱིས་མཇལ་ནི་དེ་གིས་དེ་ལས་ང་བཅས་ལམ་ལུགས་སྲོལ་ལུ་ཡང་གུས་ཞབས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ནི་དེ་གིས་ཨ་ནི་གསུམ་ལགས། ད་ང་བཅས་ནང་པའི་ཆོས་དེ་ལས་ང་བཅས་ར་གི་དབང་ཕྱུག་རྗེ་བཙུན་དང་ང་བཅས་ལམ་ལུགས་སྲོལ་ལུ་གུས་ཞབས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ནི་དེ་གིས་ཏེ་ཨ་ནི་གུས་ཞབས་ཀྱི་ཉིནམ་ཟེར་ཉིནམ་ཅིག་ཨ་ནི་སྦེ་རིན་པོ་ཆེ་གིས་བརྩམས་གནང་སྟེ་ཏེ་ང་བཅས་ཨ་ནི་སྦེ་ད་ལྟོ་བཅའ་སྒྲིག་རྐྱབ་པའི་བསྒང་ཨིན་ཟེར་ཞུ་ནི་ལགས། བརྗོད་དོན་འདི་གུས་ཞབས་ལགས། ཏེ་གུས་ཞབས་འབད་ས་གི་ད་བརྗོད་བྱ་ཡུལ་འདི་བཟུམ་ཅིག་འབད་བ་ཅིན་འདི་ཏེ་དང་པ་ཅིག་ཟེརཝ་ད་ལུ་ང་བཅས་ར་གི་ཏེ་ད་ལམ་ལུགས་སྲོལ་ཨིན་པས། གཉིས་པ་ཅིག་ཟེརཝ་ད་ལུ་དབང་ཕྱུག་རྒྱུད་འཛིན་ཨིན་པས། གསུམ་པ་ཟེརཝ་ད་ལུ་ཏེ་ང་བཅས་ར་ནང་པའི་སངས་རྒྱས་ཀྱི་བསྟན་པ་ཏེ་ད་སངས་རྒྱས་ལུ་དད་པའི་གུས་འདུད་ཞུ་ནི་ཨིན་ཟེར། ག་ཅི་སྦེ་འབད་དགོཔ་ཨིན་ན་གི་ཏེ་དྲི་བ་འདི་ལྟག་མ་ལོག་དྲི་གེ། དེ་མ་དྲི་བའི་གི་ཧེ་མ་ལུ་ནཱ་ཨོ་རྒྱན་ལུ་ད་ལས་རིམ་འདི་ནང་ལུ་ནཱ་ཡང་སྐུ་ཚབ་ཅིག་སྦེ་འབདཝ་ད་ལུ་ད་ནངས་པ་ད་ཡོདཔ་ཅིག་ང་བལྟ་བ་ཅིན་ཉིནམ་གཅིག་གི་ལས་རིམ་བཟུམ་ཅིག་སྦེ་ར་འགོ་འདྲེན་འཐབ་འབདཝ་ད་ལུ་གྲལ་གཏོགས་འབད་མི་འདི་ཚུ་ལུ་ཏེ་འདྲ་མི་འདྲ་གི་ད་ལྟདམོ་འདི་ཚུ་དེ་ལས་འགྲན་བསྡུར་འདི་ཚུ་དེ་སྦེ་འགོ་འདྲེན་འཐབ་ནི་གི་ཏེ་ད་གསལ་བསྒྲགས་གནང་སྟེ་འདུག་པ་ལགས། ཨ་ནི་གི་ཁ་གསལ་ཅིག། ལགས་སོ་ལགས། ཨ་ནི་འདི་གནམ་མེད་ས་མེད་གལ་ཆེ། ཏེ་མང་ཤོས་ཅིག་གིས་ར་ད་ནངས་པ་གི་ད་སྐྱབས་རྗེ་གདུང་འཛིན་མགར་ར་རིན་པོ་ཆེ་མཆོག་གིས་ཏེ་ཨ་ནི་སྦེ་གི་ཨ་ནི་བཟུམ་མའི་གི་ལས་རིམ་བརྩམས་གནངམ་ད་ལུ་ལགས། ཏེ་མང་ཤོས་ཅིག་གིས་ར་རྒན་ཤོས་རྒན་གཞོན་བར་གསུམ་ཟེར་ནི་མེད་ལགས། མང་ཤོས་ཅིག་གིས་ར་དོགས་པ་ག་ཅི་འདུག་ཟེར་བ་ཅིན་ཡ་ད་ཆོས་སྲིད་ཀྱི་ལས་རིམ་ཅིག་ཨིནམ་འོང་ནི་མས་ཟེར། ཏེ་ཨ་ནི་ནང་མ་བཏུབ་ཅིག་མིན་འདུག་ལགས། ད་ཆོས་སྲིད་ཀྱི་ལས་རིམ་ཨིན་ཟེར་བའི་སྒང་ལས་མི་འདི་མ་པ་ར་འཛོམས་ནི་མས་པ་ལགས། ག་དེ་སྦེ་ཨིན་ས་ཅི་རུང་མི་འདི་འཛོམས་ར་འཛོམས་ནི་མས་ལགས། ད་ཆོས་སྲིད་ཀྱི་ལས་རིམ་འབད་བ་ཅིན་ཏེ་མི་རྒན་ཤོས་ཚུ་འོང་ནི་མས་ལགས། ཏེ་རྒན་ཤོས་ཚུ་འོང་མི་སྒང་ལས་སྤུན་ཆ་ཚུ་ག་ར་འདི་དང་གཅིག་ཁར་སྦེ་བཅའ་མར་གཏོགས་འོང་། ཏེ་ཆོས་སྲིད་ཀྱི་ལས་རིམ་ཅིག་ཨིནམ་འོང་ནི་མས་ཟེར་མནོ་བས་སྨོ་ལགས། ཨ་ནི་བཟུམ་མའི་གི་ཅིག་འདུག། དེ་ལས་ང་བཅས་ར་ན་གཞོན་ཚུ་གིས་འབད་བ་ཅིན་དོགས་པ་ཡ་ད་ཆོས་སྲིད་ཀྱི་ལས་རིམ་ཅིག་འོང་ནི་མས། ད་ང་བཅས་འདི་བཅའ་མར་མ་གཏོགས་རུང་བཏུབ་པས་ཟེར་བའི་གི་དོགས་པ་ཅིག་ཨ་ནི་བཟུམ་མའི་འདུག་པ་ལགས། སོ་ཨ་ནི་ཚུ་འབདཝ་ད་ལུ་ད་ང་བཅས་ཧིང་སངས་ས་སྦེ་ད་ལྟོ་ལས་ར་ཞུ་དགོཔ་འདི་གལ་ཆེ་བས་ལགས། ད་ནངས་པ་གི་འདི་རོགས་རིན་པོ་ཆེ་གིས་གསུངས་ཏེ་ར་ཨིན་ལགས། ང་བཅས་ག་ར་ལུ་ང་བཅས་ཨེམ་བེ་སེ་ཌརསི་ག་ར་ལུ་ཏེ་གསུངས་ཏེ་ར་ཨིན། ཏེ་ནངས་པ་གི་འདི་ཆོས་སྲིད་ཀྱི་ལས་རིམ་རྩ་དང་སྤུ་ལས་ར་མེན་ཟེར། ནངས་པ་འདི་ང་བཅས་ར་ན་གཞོན་ཚུ་ས་ས་འདི་འདི་སྦེ་ག་ར་བཅའ་མར་གཏོགས་པ་ཅིན་ཏེ་འདི་གི་ནང་དོན་ནི་ལས་ང་བཅས་ར་གི་ཏེ་ཨ་ལུ་ཚུ་གི་ཕམ་སྤུན་ཆ་ཚུ་ཡང་འོང་ཐག་ཆོད་པའི་གི་གནང་བ་ཡང་རོགས་རིན་པོ་ཆེ་གིས་གནང་ཡི། ཏེ་ཅིག་ཁག་ཆེཝ་འདི་ག་ཅི་འདུག་ཟེར་བ་ཅིན་ལགས། ད་ཨ་ལུ་ཆུང་ཀུ་དང་དེ་ལས་རྒན་རྒས་རྒན་རྒས་ཚུ་འདི་མ་པ་ར་འབོ་མ་གནང་ཟེར། ད་རུང་ནཱ་ང་བཅས་ཀྱིས་ལས་རིམ་བརྩམས་བཞག་མི་འདི་གི་ད་མི་ནིང་སླབ་མས་སྨོ་ལགས། ཨ་ནི་འདི་ག་ནི་མེནམ་ཅིག་སྦེ་འགྱོ་ནི་མས་པ་ལགས། དོན་དག་འདི་ག་ནི་མེནམ་ཅིག་སྦེ་འགྱོ་ནི་མས་ལགས། ད་གཙོ་བོ་ར་ཨ་ལུ་ཚུ་བཅའ་མར་གཏོགས་བཅུག་ནི་གི་ལས་རིམ་ཨིན་པས། འདི་ནང་ལུ་ད་རིན་པོ་ཆེ་གིས་བཀའ་གནང་སྟེ་ཨིན་ལགས། ད་ཆོས་སྲིད་ཀྱི་ལས་རིམ་འདི་རྩ་དང་སྤུ་ལས་ར་མེན་ཟེར་ལགས། ཏེ་ལས་རིམ་འདི་ད་ལས་རིམ་ཚུ་འབད་བ་ཅིན་ཏེ་ད་ང་བཅས་ཀྱིས་ད་གཙོ་བོ་ར་ཨ་ལུ་ཚུ་དགའ་ཏོག་ཏོ་སྦེ་ལགས། ད་ཨིན་ནི་འདི་མ་པ་འབྲེལ་གཏོགསཔ་འདི་ད་ང་བཅས་ཀྱི་ལམ་ལུགས་སྲོལ་དང་འབྲེལ་གཏོགསཔ་འབྲེལ་བ་ཡོད་པའི་གི་ལས་རིམ། དེ་ལས་ང་བཅས་ར་ནང་པའི་ཆོས་ཀྱི་འབྲེལ་གཏོགསཔ་ཡོད་པའི་གི་ལས་རིམ། དེ་ལས་ང་བཅས་ར་དབང་ཕྱུག་རྒྱུད་འཛིན་གྱི་འབྲེལ་གཏོགསཔ་ཡོད་པའི་གི་ལས་རིམ་ཙང་ཙང་ཨིན་པས་ལགས། ཏེ་འདི་གི་ནང་ལུ་ལས་རིམ་ཁག་དག་པ་ཅིག་ང་གིས་ནཱ་ལས་ཞུ་འདྲཝ་ཅིག་འབད་བ་ཅིན་ཏེ་གཅིག་འདི་ང་བཅས་ར་གི་སི་པིཆ་ཀོམ་པི་ཊི་ཤཱན་ཟེར་ལགས། སི་པིཆ་གསལ་བཤད་ཀྱི་འགྲན་བསྡུར། དེ་ལས་འདི་གི་དྲི་བ་དྲིས་ལན་གྱི་འགྲན་བསྡུར། དེ་ལས་ང་བཅས་ར་རྩེད་རིགས་ཀྱི་འགྲན་བསྡུར་ལེ་ཤ་ཅིག་ར་ཡོད་ལགས། འདི་གིས་མ་དོ་བར་ད་རུང་ང་བཅས་ར་གི་ཏེ་ཨ་ལུ་ནཱ་བཅའ་མར་གཏོགས་མི་ཚུ་ནཱ་ལམ་ལུགས་སྲོལ་གྱི་འབྲེལ་བ་སྦེ་ཏེ་གོ་དང་གྱོན་ཆས་གོ་དང་དཀྱི་ར་གི་གྱོན་ཆས་ཚུ་མ་བཏུབ་བཏུབ་སྦེ་ སབ་སྒྲིག་སྟེ་སྦེ་ར་ ས་ས་ཏི་ཏི་སྦེ་ར་འོང་མི་གི་ཏེ་ད་ཨ་ནི་གི་འགྲན་བསྡུར་ཅིག་ཡོད་ལགས། ཏེ་ཨ་ནི་སྦེ་འབདཝ་ད་ལས་རིམ་ཁག་མ་འདྲཝ་མ་འདྲཝ་ཏེ་ཨ་ནི་སྦེ་འབད་བའི་སྒང་ལས་ང་བཅས་ཀྱིས་ད་ལྟོ་ཨ་ནི་སྦེ་ད་ལྟོ་ནཱ་དྲི་བ་དྲིས་ལན་བཀོདཔ་ད་ལུ་ཧ་གོ་ཚུགས་པས་སྨོ་ལགས། ཏེ་འདི་ཆོས་ཀྱི་གནམ་མེད་ས་མེད་ཆོས་སྲིད་ཀྱི་ལས་རིམ་མེན་པས་ཟེར་ང་བཅས་ཀྱིས་ཧ་གོ་ཚུགས་པས་ལགས། ག་ར་ཧ་ཧི་སྦེ་དགའ་ཏོག་ཏོ་སྦེ་མཇུག་བསྡུ་ནི་གི་ལས་རིམ་ཅིག་ཨིན་ལགས། དེ་འབདཝ་ད་ཨ་ནི་རྐྱངམ་ཅིག་ཨིན་ན་ཟེར་བ་ཅིན་མནོ་བསམ་ལེགས་ཤོམ་བཏང་བལྟ་བ་ཅིན་མེན་པས་ལགས། ཏེ་ནཱ་ཟེར་ལེགས་ཤོམ་མནོ་བསམ་བཏང་བལྟ་བ་ཅིན་ཏེ་ལས་རིམ་མཇུག་བསྡུ་བའི་སྒང་ལས་རང་གི་ནཱ་ལས་ད་ཨར་ཨེམ་གྱི་ཁང་བཟང་ཁྲ་མོའི་ནང་ལས་འགྱོ་བའི་སྒང་ལས་དེ་ལས་རང་གི་མཇུག་ལུ་ག་ཅི་འོང་དགོཔ་སྨོ་ཟེར་བ་ཅིན་ཧིང་དེ་ལེ་ཤ་ཅིག་ར་འབག་དགོཔ་འདུག་ལགས། ཏེ་རང་གི་ཕམ་དང་སྤུན་ཆ་ལུ་གུས་ཞབས། ཏེ་གོང་མ་ལུ་གུས་ཞབས། རང་དང་རང་གི་ནང་པའི་སངས་རྒྱས་པའི་བསྟན་པའི་གི་ཆོས་འདི་འབྲལ་བ་མེདཔ་སྦེ་སྡོད་དགོཔ་གི་གུས་ཞབས། ཨ་ནི་ཚུ་གི་ཝེ་ལིའུ་ཚུ་རང་གིས་འབག་དགོ་པས། དེ་ལས་ང་བཅས་ར་དབང་ཕྱུག་རྒྱུད་འཛིན་ལུ་གུས་ཏེ་གུས་ཞབས་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ནཱ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་ནི་ཨིན་མི་གི་གོ་སྐབས་འདི་ག་གིས་གནང་ཡི་ག། ཏེ་ང་བཅས་ར་དབང་ཕྱུག་རྒྱུད་འཛིན་གྱིས་ཏེ་ད་ སྐུ་དང་འབྲེལ་བ་ལས་ཨིན་པས་ལགས། ཨ་ནི་ཚུ་ག་ར་རང་གིས་མནོ་བསམ་བཏང་དགོ་པས་ལགས། ཉིནམ་གཅིག་ནང་འདི་ཉིནམ་གཅིག་ཨིན་ལས་རིམ་འདི། དེ་འབདཝ་ད་ཨ་ནི་ཉིནམ་གཅིག་འདི་གིས་མི་ཚེ་གཅིག་ནང་ལུ་རང་ལཱ་འབད་བའི་གི་ཉམས་འདི་ལུ་ག་ཅི་འབད་དེ་ར་འབད་ཟེར་ཅི་རུང་ཨ་ནི་དྲན་དགོཔ་འདི་གལ་ཆེ་བས་ལགས། ཨ་ནི་སྦེ་འབདཝ་ད་ལུ་གནམ་མེད་ས་མེད་ནངས་པ་གི་ཉིནམ་འདི་གལ་ཆེ་ཟེར་མནོཝ་མས་ལགས། ལགས་ལགས་ལགས། ད་རུང་ད་ཨ་ནི་ཅིག་ཞུ་དགོ་པས་ལགས། དོགས་པ་ཅིག་ག་ཅི་ཆགས་ནི་མས་ཟེར་བ་ཅིན་གུས་ཞབས་ཀྱི་ཉིནམ་ཟེརཝ་ད་གུས་ཞབས་འདི་ཅིག་ལམ་སྲོལ་ལུ་འགྱོཝ་ཨིན་ཟེར། མ་པ་ད་ནཱ་བུ་གིས་འཛིན་མི་འདི་ལམ་སྲོལ་མེན་པས་ཟེར་རྩ་དང་སྤུ་ལས་ར་ཞུཝ་མེན་མས་ལགས། ལམ་སྲོལ་ངོ་མ་གུ་ར་འགྱོཝ་འདྲཝ་ཅིག་འབད་བ་ཅིན་འདི་ད་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་གཞུང་དྲག་ཕུད་དྲག་ཟེར་འགྱོཝ་མས་པ་སྨོ་ལགས། ཨ་ནི་དོགས་པ་ཅིག་ཨ་ནི་ཆགས་ནི་མས་པ་ལགས། འོ་ཏེ་ད་ལམ་སྲོལ་ལུ་གུས་ཞབས་འབད་དགོ་ཟེར་སླབ་མས། ད་ལམ་སྲོལ་ལུ་བཟུམ་ཅིག་འབད་བ་ཅིན་དེ་ནང་ལུ་ད་ཞབས་ཁྲ་འཐེན་མི་འདི་ཚུ་ད་རེས་ནངས་པ་ག་ར་གཞོན་སྐྱེས་འདི་ཚུ་མ་གཏོགས་ཅིག་པོ་ལུ་ད་རུང་གཞུང་དྲག་ཕུད་དྲག་ལུ་ཏེ་ད་སྤྲོ་བ་ཡོད་མི་དང་གཞུང་དྲག་ཕུད་དྲག་འཐེན་སྡོད་མི་འདི་ཚུ་ཆེམ་མིན་འདུག་ཟེར་ཨ་ནི་གི་དོགས་སེལ་ཅིག་ཡོད་ག་ལགས། ཡང་ཅིན་ནཱ་བུ་གིས་གཞུང་དྲག་ཕུད་དྲག་ཕུལ་ནི་སྦེ་ཨིན་ན་ལགས། གསང་བ་གསང་བ་ཨིན་ཟེར། ཨ་ནི་འདི་མ་པ་གསང་བ་བཟུམ་ཅིག་ཨིན་མས་སྨོ། ཏེ་ད་ཅི་ཞུ་དོ་བཟུམ་ཨིན་ལགས། ཏེ་སེམས་ཀྱི་ནང་ཟེར་འདི་ལགས། ང་བཅས་ར་གི་ད་གཞུང་དྲག་ཕུད་དྲག་རིག་གསར་ཟེར་མི་ཚུ་ཏེ་མེདཔ་ཐབས་མེདཔ་གི་ཨ་ནི་ཅིག་མས་པ་ལགས། ད་ག་དེ་སྦེ་སླབ་ན་ལགས། དུས་ཀྱི་འཕོ་འགྱུར་དང་དུས་ཀྱི་འཕོ་འགྱུར་དང་བསྟུན་ཏེ་གི་འགྱོ་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ཏེ་ནངས་པ་གི་འདི་ང་བཅས་ཀྱིས་གནམ་མེད་ས་མེད་ལེགས་ཤོམ་སྦེ་མིགསི་འབད་དེ་ད་ང་བཅས་ར་གི་ལམ་ལུགས་སྲོལ་མེད་ག་ཟེར་བ་ཅིན་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་གོ་ཀི་ར་ཡི་ཏེ་ནཱ་ལས་ཕར་ང་བཅས་ར་གི་ཕར་གེཊ་ནང་ལས་ཨ་ལུ་ཚུ་བྱོནམ་ད་ར་ཏེ་ས་ས་དི་དི་སྦེ་ཏེ་མགུ་དང་དཀྱི་ར་བཀབ་ནི་རྭ་ཅོ་པ་གནམ་མེད་ས་མེད་དགའ་ཏོག་ཏོ་སྦེ་ཏེ་ཚེས་10་ནང་འགྱོ་བའི་གི་སྣང་བ་ཅིག། དེ་ལས་ཨ་ནི་འདི་ང་བཅས་ཀྱི་ལམ་ལུགས་སྲོལ་བདག་འཛིན་འབད་བའི་གི་ཚིག་བཟུམ་ཅིག་མས་པ་ལགས། ཏེ་ཁ་སྐད་འབད་རུང་ང་བཅས་ར་གི་རྫོང་ཁ་སྨོ་ལགས། རྫོང་ཁ་གི་སྦེ་ ཚ་གྱང་ལང་སྟེ་ང་འདི་ནང་། ཚ་གྱང་ལང་སྟེ་ནང་། ཏེ་ཨ་ནི་རྫོང་ཁ་དང་ང་བཅས་ཀྱི་ཤར་ཕྱོགས་སྨོ་ལགས། ཚང་ལ་ཁ་ཚུ་ཨ་ནི་སྦེ་བཏང་དགོ་པས་ལགས། ང་བཅས་ཀྱི་ཏེ་གཅིག་གིས་གཅིག་ང་བཅས་ར་གི་འདྲན་འདྲ་སྦེ་ར་ཐུག་དགོ་པས་ལགས། ཏེ་གཅིག་འདི་ཨ་ནི་མས། དེ་ལས་སོ་སོ་འདི་ལགས་ད་ལམ་ལུགས་སྲོལ་གྱི་སྐོར་ལས་སྤྱི་མཐུན་སྦེ་ར་འགྱོ་ནི་ཨིན་ཟེར་སླབ་མི་འདི་ལགས། ནངས་པ་ཞུ་མི་འདི་ཏེ་ང་བཅས་ར་གི་ད་སི་པིཆ་ཀོམ་པི་ཊི་ཤཱན་སྨོ་ལགས། གསལ་བཤད་ཀྱི་ལས་རིམ། དེ་ལས་དྲི་བ་དྲིས་ལན་གྱི་ལས་རིམ་ཚུ་འབདཝ་ད་ག་ར་ང་བཅས་ར་དབང་ཕྱུག་དགེ་འདུན་གྱི་སྐོར་ལས་ཀྱི་དྲི་བ་དེ་འོང་ལགས། དེ་ལས་ང་བཅས་ར་སངས་རྒྱས་ཤཱཀྱ་ཐུབ་པ་གི་སྐོར་ལས་ཀྱི་དྲི་བ། དེ་ལས་ང་བཅས་ར་ལམ་ལུགས་སྲོལ་གྱི་སྐོར་ལས་ཀྱི་དྲི་བ་འབདཝ་ད་ག་ར་ཕུན་སུམ་ཚོགས་ཏོག་ཏོ་སྦེ་འགྱོ་ནི་མས་པ་ལགས། ཏེ་གཞུང་དྲག་ཕུད་དྲག་འདི་མ་འཐེན་རུང་ཨ་ནི་ཚུ་གིས་འཐུས་པས་ཟེར་མནོཝ་མས་ལགས། བརྗོད་དོན་འདི་བཟུམ་ཅིག་འབད་བ་ཅིན་འདི་གུས་ཞབས་ཨིན་པས། གུས་ཞབས་འདི་ཏེ་ག་དང་ག་ལུ་བསྐྱེད་ནི་གི་ཏེ་ཡོན་ཏན་འདི་སྤྲོད་ནི་སྨོ་ཟེར་བ་ཅིན་དང་པ་ཅིག་ཟེརཝ་ད་ང་བཅས་ར་གི་ལམ་ལུགས་སྲོལ། གཉིས་པ་ཅིག་ཟེརཝ་ད་ལུ་ང་བཅས་ར་དབང་ཕྱུག་བརྒྱུད་འཛིན། གསུམ་པ་ཟེརཝ་ད་ལུ་ཏེ་ང་བཅས་ར་ནང་པའི་གི་ཆོས་ནང་ཆོས་ཏེ་ད་སངས་རྒྱས་ཤཱཀྱ་ཐུབ་པའི་གི་ཏེ་བསྟན་པ་ཨིན་པས་སྨོ་ལགས། ཨ་ནི་ལུ་བསྐྱེད་དགོ། ཏེ་བསྐྱེད་དགོཔ་འདི་ཁག་ཆེ་ཟེར་ད་ཅི་ནཱ་གིས་གསུངས་གནང་སྟེ། ད་ཁག་ག་ཅི་སྦེ་ཆེཝ་ཨིན་ན། ཨ་ནི་གོ་བ་ཅིག་སྤྲོད་ཚུགསཔ་འདྲཝ་ཅིག་འབད་བ་ཅིན་ནངས་པ་ལས་རིམ་ནང་ལུ་གྲལ་ཁར་གཏོགས་མ་ཚུགས་མི་མ་ཚུགས་ཏེ་ར་འབད་རུང་ལས་རིམ་ད་ལྟོ་གི་ལས་རིམ་འདི་ཉན་ཟེར་མི་ཡོདཔ་འདྲཝ་ཅིག་འབད་བ་ཅིན་ཁོང་ལུ་ཕན་ཐོགས་ནི་མས་པ་ལགས། ཨ་ནི་འབདཝ་ད། ད་ཅི་ཞུ་དོ་བཟུམ་སྦེ་ར་ཨིན། ད་ང་བཅས་ར་གི་གུས་ཞབས་འདི་ད་ང་བཅས་ར་ལུ་རྐྱངམ་ཅིག་མེན་པར་ང་བཅས་ར་གི་ཕམ་སྤུན་ཆ་ལམ་ལས་འབད་ལུ་རྐྱངམ་ཅིག་མེན་པར་ག་ཅི་སྦེ་གུས་ཞབས་འདི་ང་བཅས་ར་གི་ད་སངས་རྒྱས་ཤཱཀྱ་ཐུབ་པ་དབང་ཕྱུག་བརྒྱུད་འཛིན་ད་ལམ་ལུགས་སྲོལ་ལུ་ག་ཅི་སྦེ་གུས་ཞབས་བསྟེན་ནི་གི་ཁག་ཆེ་ཟེར་བ་ཅིན་ད་འགོ་དང་པ་ང་བཅས་ར་གི་ཕྱི་རྒྱལ་ཁབ་ནང་ལས་ཕར་ཕྱི་རྒྱལ་ཁབ་ཀྱི་མི་གིས་ང་བཅས་བལྟ་བ་ཅིན་པ་ཆོས་ལྡན་གྱི་རྒྱལ་ཁབ་ནང་གི་མི་ཟེར་སྨོ་ལགས། ང་བཅས་པ་ཆོས་ལྡན་གྱི་རྒྱལ་ཁབ་ཀྱི་མི་ནང་པའི་ཆོས་ཀྱི་མི་སླབ་ད་འདི་ད་ནང་ཟེར་ན་ཡོད་མི་ང་བཅས་ན་གཞོན་འདི་ཚུ་གིས་སངས་རྒྱས་ཤཱཀྱ་ཐུབ་པ་ནམ་འཁྲུངས་འཁྲུངསམ་ཨིན་ན་གི་ཉིནམ་འདི་ར་ནམ་ཨིན་ན་མ་ཤེས་པ་ཅིན་ཨ་ཙི་ཙི་བཞེས་སྐྱེམས་ནི་གི་ལོ་རྒྱུས་བཟུམ་སྦེ་འགྱོཝ་མས་པ་ལགས། ཏེ་ང་བཅས་ན་གཞོན་འདི་ཚུ་ལུ་ད་རེས་ནངས་པ་ཏེ་ཁྲིས་མཱས་ནམ་སྨོ་ཟེར་བ་ཅིན་ཁོང་ཚུ་གིས་ད་ལྟོ་ར་ལན་རྐྱབ་ཚུགས་ལགས། ཏེ་ཧེ་ལོ་ཝིན་ནམ་སྨོ་ཟེར་བ་ཅིན་ད་ལྟོ་ར་ལན་རྐྱབ་ཚུགས། ཏེ་སངས་རྒྱས་ཤཱཀྱ་ཐུབ་པ་ནམ་འཁྲུངས་ཡི་ཟེར་བ་ཅིན་ད་ལན་ཏག་ཏག་རྐྱབ་ཚུགས་མི་ད་ རེ་རེ་ནི་ཐ་ན་ང་བཅས་ལུ་ཡང་ང་བཅས་ལུ་ཡང་ལགས། ད་ཝའི་ཟེར་མནོ་བསམ་བཏང་དགོ་པའི་གི་ཨ་ནི་བཟུམ་ཅིག་འགྱོཝ་མས་པ་ལགས། ཏེ་སངས་རྒྱས་ཤཱཀྱ་ཐུབ་པ་ནམ་སངས་རྒྱས་ཟེར་ཏེ་ང་བཅས་ལུ་དྲི་བ་བཀོད་པ་ཅིན་ཏེ་ང་བཅས་དོགས་པ་ཅིག་ཟཝ་མས་པ་ལགས། ཏེ་ད་ནང་པའི་ཆོས་སླབ་ད་གནམ་མེད་ས་མེད་ཆེ་ཆེ་གི་ལས་རིམ་མེན་པར་ད་ཨ་ནི་གནམ་མེད་ས་མེད་ད་དྲི་བ་འདི་ཚུ་ཡང་གནམ་མེད་ས་མེད་འཇམ་ཏོང་ཏོ་ལགས། དེ་འབདཝ་ད་ཤེས་དགོཔ་ཁག་ཆེ་མི་ཏེ་ད་ང་བཅས་ཀྱི་སྨོ་ལགས་འགྲན་བསྡུར་དྲི་བ་དྲིས་ལན་གྱི་འགྲན་བསྡུར་དེ་ལས་འདི་ད་གསལ་བཤད་ཀྱི་འགྲན་བསྡུར་ནང་ཡང་གནམ་མེད་ས་མེད་ཨ་ནི་ཁག་ཆེ་མི་འགྲན་བསྡུར་ཁག་ཆེ་མི་གི་དྲི་བ་དེ་འབདཝ་ད་ག་ར་གིས་ཤེས་དགོ་པའི་ལན་ཨ་ནི་ཚུ་གི་སྐོར་ལས་ང་བཅས་ཀྱིས་ད་ལས་རིམ་ཨ་ནི་སྦེ་བརྩམས་ཏེ་ཡོད། ཏེ་ང་བཅས་སྨོ་ད་རུང་ ང་བཅས་འབྲུག་རྒྱལ་ཁབ་འདི་ད་ད་ལྟོ་འབྲུག་རྒྱལ་ཁབ་ག་ཏེ་འགྱོ་རུང་ང་བཅས་འབྲུག་པའི་མི་ཨིན་ཟེར་བཟང་ལམ་ལམ་སྦེ་དཔའ་སྐྱིད་སྐྱིད་སྦེ་སྡོད་ཚུགས་མི་འདི་ད་ག་གི་བཀའ་དྲིན་ལས་སྨོ་ཟེར་བ་ཅིན་ང་བཅས་རའི་དབང་ཕྱུག་རྗེ་བཙུན་གྱི་སྐུ་དང་གྲིབ་མ་ལས་འབད་ནི་འདི་གིས་ར་ཏེ་ང་བཅས་ག་ཏེ་འགྱོ་རུང་ང་བཅས་འབྲུགཔ་ཨིན་ཟེར་གནམ་མེད་ས་མེད་དཔའ་སྐྱིད་སྐྱིད་སྦེ་ཨ་ནི་སྦེ་དཔའ་སྐྱིད་སྐྱིད་ད་ཨ་ནི་ད་གནམ་མེད་ས་མེད་བློ་སྟོབས་ཅན་ཅིག་འོང་མས་པ་ལགས། ང་བཅས་ I'm from Bhutan, ང་འབྲུགཔ་ཨིན་སླབ་ད་ར་ཏེ་ཨ་ནི་ག་ར་ང་བཅས་དབང་ཕྱུག་རྗེ་བཙུན་གྱི་བཀའ་དྲིན་ལས་འབད་ནི་འདི་གིས་ཏེ་ང་བཅས་ཁོང་ཚུ་ལུ་ད་གུས་ཞབས་དང་ང་བཅས་ར་གི་ད་གི་རེ་ཊི་ཊིའུཌ་ཟེར་སྨོ་ལགས། བཀའ་དྲིན་བསམ་ནི་གི་ཉིནམ་བཟུམ་ཅིག་ཨ་ནི་སྦེ་བཞག་སྟེ་ཨིན་ཟེར། ཏེ་ད་ཅི་ད་རུང་ལམ་ལུགས་སྲོལ་གྱི་ཐད་ཁར་ཡང་ལགས་ད་ང་བཅས་ར་གི་ན་གཞོན་འདི་ཚུ་ད་ལྟོ་ང་བཅས་ཨ་ནི་རེ་སི་པེཀཊ་ཌེ་ནང་ང་བཅས་ན་གཞོན་མངམ་ར་ཏེ་ལོ་འབད་བ་ཅིན་ལོ་15ལས་22ཀྱི་ཚུན་གྱི་བར་ན་གི་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་ན་གཞོན་འདི་ཚུ་མངམ་ར་ཏེ་དཔེ་ཆ་ལྟ་རུང་ཕྱི་རྒྱལ་ཁབ་ཨིན་ཌི་ཡ་ནང་ལས་ཕར་འགྱོ། ཏེ་ང་བཅས་ནཱ་ན་གཞོན་འོང་མི་ཡང་མ་ལེ་ཤི་ཡ་ཐའི་ལེནཌ་ཨོསི་ཊྲེ་ལི་ཡ་ལས་ར་ནཱ་ཨ་ནི་ལས་རིམ་གྱི་དོན་ལས་འོང་སྟེ་ཡོད་ཟེར་ཞུ་ནི་ཨིན་ལགས། ནངས་པ་གི་ལས་རིམ་གྱི་དོན་ལས། ཏེ་ང་བཅས་ན་གཞོན་ཨམ་ཅིག་གི་ད་ལོ་ངོ་ཨམ་ཅིག་གི་ན་གཞོན་འདི་ཚུ་དཔེ་ཆ་ཕྱི་ཁར་ལྷབ་པར་འགྱོ་མི་འདི་ཚུ་ད་རེས་སྐབས་ར་འབྲུག་རྒྱལ་ཁབ་ཀྱི་ད་ལམ་ལུགས་སྲོལ་ཨ་ནི་ཚུ་ཨ་ཙི་ཙི་ཡལ་དོ་ཡལ་དོ་བཟུམ་སྦེ་མཇལ་ནི་འདི་གིས་ལགས། ཏེ་གོ་ལ་འབད་རུང་སྡོམ་མཁྱེན་རྒྱ་གྱོན་ནི་ར་དགའ། ཏེ་ཞབས་ཁྲ་ཉན་རུང་ཕྱི་གླིང་པའི་ཞབས་ཁྲ་འདི་ཚུ་ཏེ་ན་གཞོན་གཞན་ལུ་ཞུ་ནི་མིན་ནུག། ང་བཅས་ཨ་ནི་སྦེ་མས་པ་ལགས། ཏེ་ང་བཅས་ནངས་པ་གི་ཉིནམ་འདི་ང་བཅས་ར་ལུ་ད་ལོག་སྟེ་རི་མའིནཌ་འབད་ནི་བཟུམ་སྦེ་ཨིན་མས་པ་ལགས། དེང་སང་གི་ཏེ་དུས་འདི་ནང་ལུ་ད་ང་བཅས་ར་གིས་ག་ཅི་ར་འབད་དེ་འབད་ས་ཅི་རུང་ཏེ་ད་འགྱུར་བ་མགྱོགས་དྲགས་སྦེ་འགྱོ། འཕྲུལ་རིག་གོང་འཕེལ་འགྱོ། དེ་ལས་ཏེ་ད་ཡོངས་འབྲེལ་གྱི་ཐོག་ལས་སྦེ་འབད་བའི་སྒང་ལས་དང་ཕུ་བཟུམ་ཅིག་འབད་བ་ཅིན་ཏེ་ཨ་ནི་རི་རབ་བཟུམ་ཅིག་ཨིན་ལོ་པ་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ལག་མཐིལ་ལུ་ཨིན་ཟེར་སླབ་པའི་སྒང་ལས་ག་ཅི་ར་འབད་དེ་འབད་ས་ཅི་རུང་ནཱ་འབྲུག་རྒྱལ་ཁབ་ནང་ལུ་སྡོད་དེ་གི་སྦེ་འབད་ཞིནམ་ད་ལུ་རྒྱ་མཚོ་གི་ཕར་ཁ་ལས་མར་རང་གིས་མནོ་བསམ་བཏང་ར་མ་ཚུགས་པའི་གི་ས་གོ་ལམ་ལུགས་སྲོལ་འདི་ཚུ་ག་ར་ང་བཅས་ཀྱིས་མཐོང་བའི་གི་དུས་ཚོད་ཅིག་ཨིན་པས་སྨོ་ལགས། ཨ་ནི་ལས་བརྟེན་ཏེ་གི་སྦེ་འབད་ཞིནམ་ད་ན་གཞོན་འདི་ཚུ་ལུ་བཟུམ་ཅིག་ར་འབད་རུང་ཏེ་ད་ཁོང་ཆ་ཁྱབ་ལུ་དེ་ལུ་དཔེ་བལྟ་སྟེ་གི་སྦེ་ལང་ཤོར་ཐོན་ནི་དང་དེ་འདི་ད་ང་ད་ཅི་ཞུ་དོ་བཟུམ་སྦེ་ད་དེང་སང་གི་ད་འགྲོ་ལུགས་བཟུམ་ཅིག་སྦེ་ར་དེ་སྦེ་ཡར་སོ་དོ་པ་ལགས། ནངས་པ་གི་ཉིནམ་འདི་ལས་བརྟེན་ཏེ་གི་སྦེ་འབད་ཞིནམ་ད་ལུ་ཏེ་ཨ་ནི་བཟུམ་སྦེ་འགྱོ་མི་འདི་ཚུ་ལུ་ཁེ་ཕན་ཅིག་ག་དེ་སྦེ་ཁྱོད་ར་བཟུམ་ཅིག་འབད་རེ་བ་ག་དེ་སྦེ་བསྐྱེད་དོ་ག་ཟེར་ན་ནཱ་འགོ་འདྲེན་འཐབ་མི་གི་ཧོངས་ལས་འབདཝ་ད་ལུ་ད་ག་གིས་ར་འབད་རུང་ད་ང་ར་གི་མཉམ་རོགས་དྲན་ཁ་གིས་ད་ཅི་གསུངས་ནི་སྨོ་ལགས། གོང་ལུ་ང་བཅས་ར་ན་གཞོན་ཨ་ལུ་ཚུ་ལེ་ཤ་ཅིག་ར་ཕྱི་ཁ་ལས་ཕར་ཆོས་ཡོན་ཏན་བལྟ་མི་དེ་ལས་ལ་ལུ་རོགས་ཕམ་སྤུན་ཆ་ཚུ་ལཱ་འབད་བར་ཕྱི་ཁ་ལས་ཕར་འགྱོ། ཨ་ལུ་ཚུ་ཡང་ཕར་སྐྱེ་ས་སྦོམ་ས་ར་ཕར་སྦེ་ཡར་སོ་ཡི་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཁོང་ན་གཞོན་ཚུ་ནངས་པ་བཅའ་མར་གཏོགས་མི་ཁོང་ཕྱི་ཁ་ལས་འོང་མི་དག་ཅིག་ནཱ་འོང་མི་ཚུ་གིས་ད་གཞན་མི་ག་ར་ལུ་ཞུ་ནི་མེད། ད་ཁོང་ནཱ་འོང་མི་ཆ་ཁྱབ་ཀྱིས་ཏེ་ཁོང་གཞན་མི་ཚུ་གི་ངོ་འཛིན་འབད་བཏུབ་པས་པ་ལགས། ངོ་འཛིན་འབད་རེ་པི་རི་ཛེན་ཊེ་ཊིབ་འབད་སྨོ་ལགས། ངོ་ཚབ་འབད་ངོ་ཚབ་འབད་བཏུབ་པས། ད་ཨ་ཕི་ནཱ་འདུག། ད་ཁོང་གིས་ནཱ་འོང་ཞིནམ་ལས་ག་ཅི་ཐུགས་ཁར་བསྣམས་ག་ཅི་སེམས་ཁ་ལུ་འབག་དགོཔ་སྨོ་ཟེར་བ་ཅིན་ད་ནངས་པ་གི་ལས་རིམ་འདི་ནང་ལས་ཝའི་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་འདི་ཨ་ནི་བཟུམ་ཅིག་འདུག་སྨ་རེ་ཟེར། ཝའི་འབྲུག་རྒྱལ་ཁབ་ང་བཅས་ར་འབྲུག་རྒྱལ་ཁབ་ཀྱི་ཆོས་ལུགས་དེ་ལས་ཆོས་ཀྱི་ནང་ལུ་ཏེ་པིརིན་སི་པལ་སྨོ་ལགས། བསླབ་བྱ་དང་འབད་བཏུབ་འབད་མ་བཏུབ་དེ་ལས་གུས་ཞབས་ཀྱི་གུས་ཏེ་གུས་བཀུར་འབད་ཐངས་ཨ་ནི་བཟུམ་ཅིག་ཨིན་པས་སྨ་རེ་ཟེར། ལམ་ལུགས་སྲོལ་ཨ་ནི་བཟུམ་ཅིག་ཨིན་པས་སྨ་རེ་ཟེར། ཆོས་འདི་ཡ་མཚན་ཆེ་ཏོག་ཏོ་འདུག་སྨ་རེ་ཟེར། དབང་ཕྱུག་རྗེ་བཙུན་གྱི་སྐོར་ལས་ཧེ་མ་མ་ཤེས་མི་འདི་ད་རིས་ཤེས་ཚུགསཔ་ཅིག་ཨ་ནི་འབདཝ་ད་གནམ་མེད་ས་མེད་གལ་ཆེ་སྨ་རེ་ཟེར་ཅིག་གི་བཀའ་དྲིན་དགའ་ཚོར་དྲན་ནི་སེམས་ཁ་ལུ་ག་ར་དགྱེས་ཤིང་དགྱེས་སྦེ་མ་ཤེས་ཏེ་འབད་རུང་ཐ་ན་ཡོན་ཏན་ཆུང་ཀུ་ཅིག་ཤེས་ཏེ་འབད་རུང་ཁོང་གིས་སྦེ་ཏེ་ད་རུང་ཁོང་ར་གི་ཆ་རོགས་ད་ལྟོ་ཚང་ཚུ་ལུ་དཔེ་འདི་ར་འབད་ཟེར་ཞུ་རུང་ཏེ་འདི་ཏེ་ང་བཅས་ལུ་སེམས་ཁར་དྲན་གསོ་བཟུམ་ཅིག་སྦེ་འོང་ནི་མས་ཟེར། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་ད་ཁྱད་པར་རྒྱ་ཆེན་པོ་སྦེ་མ་བཟོ་སྟེ་འབད་རུང་ཆུང་ཀུ་ཅིག་བཟོ་སྟེ་འབད་རུང་ཡང་ཏེ་འདི་གིས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ནཱ་ལུ་ད་ཨ་ནི་ཅིག་ཞུ་གེ་ལགས། ད་ནཱ་བུ་བཟུམ་ཅིག་འབད་བ་ཅིན་ནཱ་འབད་བ་ཅིན་ཏེ་ཞབས་ཁྲ་འཐེན་མི་མིང་གཏམ་འཐེན་དེ་མེན་སྨོ། ནཱ་བཟུམ་ཅིག་འབད་བ་ཅིན་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་ཏེ་ནང་དོན་འདི་ཚུ་ཀོན་ཊེནཊ་ཀྲི་ཨེ་ཊར་ཟེར་སླབ་པས། ཨ་ནི་འབདཝ་ད་ལུ་ཙ་ཡི་ནཱ་བུ་གིས་ཏེ་ད་བཟོ་མི་གི་ད་གློག་ཐུང་འདི་ཚུ་བཟུམ་ཅིག་ར་འབད་རུང་ཏེ་ནཱ་ལས་ཕར་སྟོང་ཕྲག་ཁྲི་ཕྲག་སྦེ་ཨ་ནི་སྦེ་འོངམ་ལྟ་བར་འོང་མི་སྦེ་འབདཝ་ད་ལུ་ད་ནངས་པ་གི་ཉིནམ་འདི་ཁར་ལུ་ཏེ་འགན་ཁུར་འདི་རྐྱངམ་ཅིག་འབག་སྟེ་བཞག་ནི་མེན་པར་འབད་ཞིནམ་ད་ད་ལས་ཕར་ལགས་ནཱ་བུ་གིས་སྦེ་ཨ་ནི་གུས་ཞབས་འདི་ཏེ་ད་མི་གི་ལུ་གོ་བ་སྤྲོད་ནི་སྨོ་ལགས། ཁོང་ཆ་ཁྱབ་ཀྱིས་ཏེ་དེ་ལུ་བརྩི་མཐོང་བསྐྱེད་དེ་གིས་སྦེ་འབད་ཞིནམ་ད་ལུ་ཏེ་ད་དེ་དང་བསྟུན་ཏེ་གིས་སྦེ་ཏེ་ད་མནོ་བསམ་བཏང་ནི་འབད་རུང་ཡང་འདྲ། དེ་དང་བསྟུན་ཏེ་གིས་སྦེ་འབད་ཞིནམ་ད་ལུ་ཏེ་ད་རང་གིས་ལག་ལེན་འཐབ་ནི་ཨིན་རུང་ཡང་འདྲ། ཏེ་ཨ་ནི་ཚུ་འབད་ནི་གི་ཐུགས་བསམ་ཅིག་ག་དེ་སྦེ་ཡོད་ལགས། ད་ཨ་ནི་འབདན་ད་ང་ད་ནཱ་གི་ད་ ཨེམ་བེ་སེ་ཌར་སྦེ་རྐྱངམ་ཅིག་མེན་པར་ནཱ་གི་ད་ང་བཅས་ནང་པའི་གཞོན་ནུ་གི་ངོ་ཚབ་རྐྱངམ་ཅིག་མེན་པར་ད་སྔོན་མ་ལས་ར་ཨ་ནི་བཟུམ་ལཱ་ཆམ་ཆིམ་ཆུང་ཀུ་འདི་ཚུ་ཏེ་འབད་དེ་ལགས། ང་ར་གིས་ འབད་ཚུགས་ང་ར་ཚུགསཔ་ཅིག་གིས་འབད་ཚུགས་ཚུགསཔ་ཅིག་ལགས། ཏེ་ང་བཟུམ་ཅིག་འབད་བ་ཅིན་སྨོ་ལགས་ད་ཀོན་ཊེནཊ་ཀྲི་ཨེ་ཊར་སྦེ་ད་ལཱ་ར་ཀོན་ཊེནཊ་ཀྲི་ཨེཊ་འབད་འབད་སྡོད་མི་མི་ཅིག་ཨིན་ལགས། ཏེ་ང་ཡང་འགན་ཁུར་གནམ་མེད་ས་མེད་ཐེབས་ཅིག་ར་འབག་དོ་ཟེར་ཞུ་ནི་སྦེ་ཨིན། ད་འགན་ཁུར་ཡང་ག་ཅི་སྦེ་ཐེབས་ཅིག་འབག་དགོཔ་སྨོ་ཟེར་བ་ཅིན་ད་ང་བལྟ་མི་མངམ་ར་ན་གཞོན་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ར་སྐྱབས་རྗེ་རིན་པོ་ཆེ་གིས་ང་ལུ་གོ་སྐབས་ཨ་ནི་སྦེ་གནང་གནངམ་ཨིན་མས་ཟེར་ཨ་ནི་སྦེ་མནོ་བསམ་བཏང་སྦེ་སྡོད་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་ཁ་ཐུག་ལས་ད་ན་གཞོན་འདི་ཚུ་ང་བལྟ་མི་ད་གནམ་མེད་ས་མེད་ཡོད་ནི་འདི་གིས་ཏེ་ཨ་ནི་བཟུམ་གྱི་ཉིནམ་སྨོ་ལགས། ད་རེསི་པེཀཊ་ཌེ་ཟེར་ད་གུས་ཞབས་ཀྱི་ཉིནམ་ཟེར་ཏེ་ང་གིས་ཨ་རོགས་རིན་པོ་ཆེ་གི་ཉིནམ་ཨ་ནི་བཟུམ་བརྩམ་ཚུགསཔ་ད་ཏེ་ངེའི་འགན་ཁུར་འདི་ད་ངེ་གི་མི་སྡེ་བརྡ་བརྒྱུད་ནང་ཨ་ནི་བཟུམ་ཅིག་འདུག་མས་ཟེར་ད་འགན་ཁུར་ཐེབས་ཅིག་ར་འབག་དགོ་པས་པ་ལགས། ཏེ་ན་གཞོན་འདི་ཚུ་ཡང་ཏེ་གུས་ཞབས་འབད་ནི་འདི་ཁག་ཆེ་ཟེར། ཏེ་ན་གཞོན་འདི་ཚུ་ང་བཅས་འབྲུག་རྒྱལ་ཁབ་ཀྱི་ལམ་ལུགས་ཟེར་འབྲུག་རྒྱལ་ཁབ་ཀྱི་ནང་ཆོས་འདི་ཚུ་ག་ར་ཏེ་གནམ་མེད་ས་མེད་ཁག་ཆེ་ཨིནམ་ག་ར་གིས་མཁྱེན་པ་ཏེ་སྨོ་ལགས། དེ་འབདཝ་ད་དྲན་གསོ་འབད་ནི་གི་ད་འགན་ཁུར་འདི་ང་བཅས་ལུ་ཕོག་ནི་འདི་གིས་ཏེ་ཨ་ནི་སྦེ་ཏེ་ང་ར་གི་མི་སྡེ་བརྡ་བརྒྱུད་ཡང་ཏེ་ལག་ལེན་འཐབ་སྟེ་ཨ་ནི་བཟུམ་སྦེ་བཅའ་མར་གཏོགས་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཡང་ང་བཅས་ཀྱི་དེ་ལས་གནམ་མེད་ས་མེད་གོ་སྐབས་བཟང་པོ་ཨིན་མས་ལགས། ང་བཅས་ཀྱིས་མི་ཤེས་པས་པ་ཏེ་ལགས། ད་ལས་རིམ་ཨ་ནི་བཟུམ་བརྩམས་སྦེ་ཡོད་པ་ཅིན་དེ་ལས་ང་བཅས་ཀྱིས་ཡང་ཝའི་ང་བཅས་ཀྱིས་ད་ཨ་ཙི་རེ་ཕན་ཐོགས་ནི་མས་ཟེར་ཏེ་ང་བཅས་ལུ་ཡང་གོ་སྐབས་གནང་སྟེ་ལས་རིམ་ཨ་ནི་བཟུམ་ཡོདཔ་ད་ཏེ་ཕུན་སུམ་ཚོགས་པའི་གི་ད་ལཱ་བཟུམ་སྦེ་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལས་ཕར་ཡང་ད་ཨ་ནི་ད་གུས་ཞབས་ཀྱི་ཉིནམ་རྐྱངམ་ཅིག་ལུ་ད་ཚར་གཅིག་ཡར་མི་སྡེ་བརྡ་བརྒྱུད་ནང་འཐོན་གུས་ཞབས་ཀྱི་ཉིནམ་ཨ་ནི་བཟུམ་འདུག་མས་ཟེར་སྟོན་སྡོད་ནི་རྐྱངམ་ཅིག་མེན་པར་ཏེ་ཨ་རྟག་ར་ང་ར་གི་ཁ་ཐུག་ལས་ག་དེམ་ཅིག་འབད་ཚུགསཔ་ཨ་ནེམ་ཅིག་ར་འབད་དོ་ལགས། ད་ཌྲགསི་ཨེཌ་ཝོ་ཀེ་སི་སྨོ་ལགས། ཏེ་ང་བཅས་ན་གཞོན་དང་འབྲེལ་བ་ཡོད་མི་གི་དཀའ་ངལ་ཨ་ནི་འདི་ཚུ་འདི་ང་ངེའི་མི་སྡེ་བརྡ་བརྒྱུད་ནང་མ་བཏུབ་བཏུབ་སྦེ་ད་འདི་ཏེ་གོ་སྐབས་ཐོབ་ཅི་ར་ཏེ་མི་སྡེ་བརྡ་བརྒྱུད་ནང་མི་སེར་འདི་ཚུ་ལུ་ད་ཨ་ནི་བཟུམ་སྦེ་གོ་བ་བརྡ་སྤྲོད་འབད་ས་ར་ཨིན། ཏེ་ནཱ་ལས་ཕར་འབད་རུང་ཏེ་ང་ང་ར་འབད་ཚུགསཔ་མ་ཚུགསཔ་ར་ཨ་ནི་ང་ང་ར་ཏེ་ད་ལས་ཕར་འབད་རུང་ང་ང་ར་རྩ་འགེངས་སྦེ་ར་ཏེ་ཨ་ནི་སྦེ་ར་ཕྱག་ཞུ་ནི་ཟེར་ཞུ་ནི་ཨིན། ནཱ་ལས་ཕར་ཤེས་ཤེསཔ་མཐོང་ཐོབ་ཅིག་འབད་རུང་ཕྱག་མ་བཏུབ་བཏུབ་སྦེ་ར་ཏེ་ཕྱག་ཞུ་ནི་ཟེར་སླབ་འབདཝ་ད་ལུ་ཏེ་ད་སེམས་དགའ་ཡི་ཟེར་ལགས། མཇུག་ར་ཏེ་ད་སྤྱིར་བཏང་གི་ཏེ་ད་བསམ་འཆར་འདི་ཞུ་ནི་གི་གོ་སྐབས་འདི་མ་བཀོད་པའི་ཧེ་མ་དྲི་བ་འདི་ཨ་ནི་ཞུ་དགོ་པས། ད་ནངས་པ་ནཱ་ལུ་གྲལ་ཁར་གཏོགས་པར་འོང་མི་གི་ན་གཞོན་འདི་ཚུ་འབད་རུང་འདྲ། ན་གཞོན་གྲལ་ཁར་གཏོགས་པར་བཏང་མི་གི་ཕམ་འདི་ཚུ་བཟུམ་ཅིག་ར་འབད་རུང་འདྲ། ཏེ་ཁོང་ཆ་ཁྱབ་ཀྱིས་ད་སེམས་ཁ་ལུ་ཐུགས་བསམ་ག་ཅི་ཅིག་བཞེས་དགོ་ག་ལགས། ཐུགས་བསམ་ག་ཅི་བཟུམ་ཅིག་བཞེས་ཏེ་གིས་སྦེ་འབད་ཞིནམ་ད་ནཱ་ལས་ཕར་ཡོན་ཏན་འདི་ག་ཅི་འབག་དགོཔ་ཨིན་ན། ཨ་ནི་ཅིག་དྲན་གསོ་བསྐྱར་བཞག་ད་པ་ཅིན་ནངས་པ་ནཱ་ལས་རིམ་ནང་འོང་མི་འདི་ཚུ་ལུ་སྟབས་བདེ་ནི་ཕན་ཐོགས་མི་ར་ཐོགས་ནི། ད་ཨ་ནི་ཁག་ཆེ་ཤོས་ར་ད་དྲན་གསོ་ག་ཅི་ཨིན་ན་འབད་དགོ་པས་ཟེར་བ་ཅིན་ནངས་པ་འདི་ད་ང་བཅས་ནཱ་སྐྱབས་རྗེ་གདུང་འཛིན་དགའ་རབ་རིན་པོ་ཆེ་རྐྱངམ་ཅིག་མེན་པར་ང་བཅས་སྐྱབས་རྗེ་ཀཿཐོག་གསེར་ཐུབ་རིན་པོ་ཆེ་དེ་ལས་འདི་གནས་ཕུག་སྤྲུལ་སྐུ་རིན་པོ་ཆེ་གཅུང་སྤྲུལ་སྐུ་རིན་པོ་ཆེ་འདི་ཚུ་ཡང་ནཱ་བྱོན་དོ་ལགས། ཏེ་ང་བཅས་རིན་པོ་ཆེ་འདི་ཚུ་བྱོན་དོ་སླབ་ད་ཝའི་ཁྱེད་བཞི་གི་ལས་རིམ་ཨིནམ་འདྲས་ཟེར་ཨ་ནི་བཟུམ་སྦེ་ཐུགས་བསམ་བཞེས་མི་ལེ་ཤ་ར་འདུག། ང་བཅས་ལུ་དྲི་བ་བཀོད་མི་ཡང་མངམ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ནངས་པ་བྱོན་མི་འདི་ཚུ་གིས་ག་ཅི་མཁྱེན་དགོ་པས་ཟེར་བ་ཅིན་ད་ཁྱེད་བཞི་གི་ལས་རིམ་འདི་མ་དང་ཕུ་ལས་ར་མེན། དེ་འབདཝ་ད་ཏེ་ལས་རིམ་སྨོ་ལགས་ད་ཡོན་ཏན་ཐོབ་ནི་གི་ལས་རིམ་ད་ཆ་རོགས་གསརཔ་བཟོ་ནི་གི་ལས་རིམ། དེ་ལས་ད་རུང་ཡོན་ཏན་ཅིག་འདི་ག་ཅི་ཐོབ་ནི་མས་ཟེར་བ་ཅིན་ང་བཅས་རིན་པོ་ཆེ་འདི་ཚུ་ཡང་ཁྲི་གུ་བཞུགས་སྦེ་ཆོས་རྐྱངམ་ཅིག་གནང་མི་གི་ད་ཨ་ནི་དམིགས་བསལ་ནང་ཨ་ནི་སྦེ་འགྱོཝ་མེན་པ་ཏེ་སྨོ་ལགས། ང་བཅས་རིན་པོ་ཆེ་སླབ་ཅི་ཆོས་རྐྱངམ་ཅིག་གནང་དོ་ཨིན་ཟེར། དེ་འབདཝ་ད་ཏེ་ནངས་པ་འདི་ད་རིན་པོ་ཆེ་འདི་ཚུ་ནཱ་བྱོན་ཏེ་ན་གཞོན་འདི་ཚུ་དང་གཅིག་ཁར་འབྲེལ་བ་མཛད། དེ་ལས་འདི་ད་ཡོན་ཏན་གསརཔ་ཏེ་སྤྲོ་བ་གི་ལས་རིམ་འདི་ཚུ་ཨ་ནི་སྦེ་ད་ན་གཞོན་འདི་ཚུ་དང་གཅིག་ཁར་འབྲེལ་བ་འཐབ་ད་ཏེ་ན་གཞོན་འདི་ཚུ་གིས་ད་ང་བཅས་བླ་ཆེན་འདི་ཚུ་མ་འདྲཝ་ཅིག་སྦེ་མཐོང་དོ་འོང་ཟེར་ཨ་ནི་བཟུམ་གྱི་ང་བཅས་རེ་བ་དང་རེ་ཆེ་ཨ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ནངས་པ་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་གི་ཉིནམ་ད་ང་བཅས་ར་གི་ད་ནངས་པ་འདི་ཐིམ་ཕུག་རྐྱངམ་ཅིག་མེན། ཤུལ་མ་འབད་བ་ཅིན་ང་བཅས་ར་གི་ད་ནེ་ཤ་ནཱལ་ཌེ་ཟེར་ནེ་ཤ་ནཱལ་རེས་པེཀཊ་ཌེ་ཟེར་ཨ་ནི་སྦེ་མཇུག་རྫོགས་པའི་གི་རེ་བ་དང་སྨོན་ལམ་སྦོམ་བསྐྱེད་དེ་ཨིན་ཟེར་ཞུ་ནི། ད་ལྟོ་ཨ་ནི་གུ་ལུ་འཕྲོ་མཐུད་དེ་ར་ཨ་ནི་ཅིག་ཞུ་དགོ་པས་ལགས། ད་མང་ཤོས་ཅིག་ར་ལས་རིམ་འདི་ཚུ་ག་ཅི་ར་འབད་དེ་འབད་ས་ཅིག་རུང་ནཱ་ཐིམ་ཕུག་ལུ་གཙོ་བོ་བཏོན་ཐིམ་ཕུག་ལུ་གཙོ་བོ་བཏོན་ཟེར་མི་གི་ཉང་ཉུང་ཅིག་ཨ་ནི་ར་འདུག་འདྲཝ་ཅིག་འབདཝ་ད་ནཱ་བུ་གིས་ཨ་ནི་གུས་ཞབས་ཀྱི་ཉིནམ་འདི་ད་ད་ལས་ཕར་རུང་ལོ་ལྟར་གྱི་ཏེ་ད་དུས་སྟོན་ཅིག་འབད་རུང་དེ་སྦེ་འགོ་འདྲེན་འཐབ་ནི་ཨིན་པས། ཐིམ་ཕུག་རྐྱངམ་ཅིག་མེན་པར་གཞན་མི་རྫོང་ཁག་འདི་ཚུ་ནང་ལས་ཕར་འགྱོ་ནི་གི་འཆར་གཞི་འདི་ཚུ་ག་དེ་སྦེ། ད་ང་བཅས་ཨ་ནི་གུས་ཞབས་ཀྱི་ཉིནམ་འདི་འགོ་དང་པ་འགོ་འདྲེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། འདི་ཅིག་ཏེ་མ་གཞི་གི་ང་བཅས་ད་ལས་རིམ་ནང་པའི་གཞོན་ནུ་གི་ལས་རིམ་གཞན་འདི་ཚུ་འདི་ད་ང་བཅས་ཐིམ་ཕུག་རྐྱངམ་ཅིག་མེན་པར་རྫོང་ཁག་གི་ ད་སློབ་གྲྭ་སོ་སོ་རྫོང་ཁག་སོ་སོ་ནང་ལས་ཕར་བརྩམས་ཏེ་ཡོད། ཏེ་དུས་ཅི་འདི་ང་བཅས་ཐིམ་ཕུག་ནང་ག་ཅི་སྦེ་འབད་དགོཔ་ཟེར་བ་ཅིན་འགོ་དང་པ་ཨིན་སྨོ་ལགས། དེ་ལས་འདི་ད་ལོ་ལྟར་བཞིན་དུ་གི་ད་ཨ་ནི་ང་བཅས་ཨི་ཝེནཊ་བཟུམ་སྦེ་བཞག་སྦེ་ཏེ་སང་ཕོད་འབད་བ་ཅིན་ང་བཅས་ཕར་ཤར་ཕྱོགས་ཀྱི་ལུང་པ་སྨོ་ལགས་བཀྲ་ཤིས་སྒང་རྐང་ལུམ་ནང་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ལོ་ལྟར་བཞིན་དུ་ཐིམ་ཕུག་ནང་རྐྱངམ་ཅིག་མེན་པར་ང་བཅས་ཤར་ལྷོ་ནུབ་བྱང་ཨ་ནི་སྦེ་འབག་ནི་ཟེར་ཏེ་ལས་རིམ་འདི་ཨ་ནི་སྦེ་བརྩམས་ཏེ་ཏེ་ང་བཅས་སྐྱབས་རྗེ་རིན་པོ་ཆེ་གིས་ཨ་ནི་སྦེ་བརྩམས་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ལགས། ལགས་སོ། ཏེ་ད་སྤྱིར་བཏང་གི་བསམ་འཆར་འདི་ནཱ་ལུ་གོ་སྐབས་ཕུལ་ནི། ལགས་སོ། སྤྱིར་བཏང་ཟེར་རུང་ད་ག་ནི་མེད་ལགས། ད་ང་ར་འདི་ད་ང་ར་རྐྱངམ་ཅིག་མེན་ལགས། ད་དྲན་ཁ་ཡང་ཨ་ནི་སྦེ་ར་ཨིན། ཏེ་ང་བཅས་ངོ་ཚབ་ཚུ་ཡང་གནམ་མེད་ས་མེད་ས་ལང་སྟེ་ར་ཨིན། ཏེ་ད་འདི་ནང་ལུ་ད་རུང་ང་བཅས་རྐྱངམ་ཅིག་མེན་ལགས། ཏེ་འདི་ནང་ལུ་བཅའ་སྒྲིག་རྐྱབ་མི་ལེ་ཤ་ཁོང་ར་རིན་པོ་ཆེ་ལུ་དད་པ་མི་གི་མི་ལྟ་རྟོག་ཚབ་སྤུན་སྤུན་ཆ་ལེ་ཤ་ཆ་རོགས་ཚུ་ལེ་ཤ་རོགས་རྒན་རྒས་ཤོས་ལེ་ཤ་ཅིག་ར་ཡོད་ལགས། ཏེ་ཁོང་ར་ཡང་གནམ་མེད་ས་མེད་ས་ལང་བཅའ་སྒྲིག་ནང་ཡང་བཅའ་མར་གཏོགས་གནམ་མེད་ས་མེད། ད་ནངས་པ་གི་ཉིནམ་འདི་ང་བཅས་ཀྱི་དོན་ལས་གནམ་མེད་ས་མེད་གལ་ཆེ་ཤོས་ཅིག་ཨིན་ལགས། ཏེ་ཨ་ནི་སྦེ་འབདཝ་ད་ཏེ་ནངས་པ་གཙོ་བོ་ར་ཏེ་ད་ང་བཅས་ར་ན་གཞོན་ཚུ་བྱོནམ་སྦེ་འབདཝ་ད་སེམས་ཀྱི་ནང་ལུ་དོགས་པ་ག་ནི་མེདཔ་སྦེ་ནངས་པ་གི་ཉིནམ་གཅིག་འདི་དགའ་ཏོག་ཏོ་སྐྱིད་ཏོག་ཏོ་སྦེ་བཅའ་མར་གཏོགས། ཏེ་ད་གཅིག་གིས་གཅིག་ངོ་ཤེས་བཟོ་སྨོ་ལགས། གཅིག་གིས་གཅིག་ཆ་རོགས་བཟོ། ཏེ་ད་ང་བཅས་ར་གི་ཝེ་ལིའུ་ཚུ་གཅིག་གིས་གཅིག་གསོ་སྦྱོར་སྨོ་ལགས་བརྗེ་སོར་འབད། དེ་ལས་ད་ཅི་དྲན་ཁ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་རིན་པོ་ཆེ་ཚུ་ཨ་རྟག་ར་ཆོས་གནང་ནི་རྐྱངམ་ཅིག་མེན་པར་ཏེ་ནངས་པ་འདི་ཨ་ཙི་ཅིག་མ་འདྲཝ་ཅིག་སྦེ་ར་ཨིན་ལགས། ཏེ་ད་ཨ་ནི་སྦེ་འབདཝ་ད་ཨ་ལུ་ཚུ་གིས་ཝའི་ང་བཅས་ཀྱིས་འདི་ཨ་རྟག་ར་ད་ཆོས་གནང་དབང་གནང་ས་རྐྱངམ་ཅིག་མཐོང་ཡི། ད་རིས་འབད་བའི་སྒང་ལས་ཨ་ཙི་ཅིག་མ་འདྲཝ་ཅིག་ཨིན་མས་ཟེར་ཅིག་གིས་ཏེ་ཁོང་ལུ་སེམས་ལུ་ན་གཞོན་འབད་བའི་སྒང་ལས་སྨོ་ལགས་སེམས་ལུ་ཨ་ནི་སྦེ་ར་བྱུང་དགོ་པས་པ་ལགས། ཏེ་རིན་པོ་ཆེ་གི་དམིགས་ཡུལ་ཡང་འདི་ཨིན་མས་ལགས། ཏེ་ཨ་ནི་འབདཝ་ད་ནངས་པ་གི་ཉིནམ་འདི་ཏེ་ག་ར་གིས་དགའ་ཏོག་ཏོ་སྦེ་བརྩི་སྲུང་ཞུ་གནང་འོང་མནོ་བའི་གི་རེ་བ་ཁོང་ལས་ཨ་ནི་སྦེ་ར་ཡོད་དོ། ང་བཅས་ཀྱི་ཧོངས་ཏོ་ལས་ཨ་ནི་སྦེ་ར་ཨིན་ལགས། ཏེ་བསམ་བཟོ་ཏོག་ཏོ་སྦེ་ར་ནངས་པ་འདི་སྨོན་ལམ་ཡང་འདི་ར་བཏབ་དོ་ཟེར་ཞུ་དོ། ཏེ་ཨ་ནི་ཅིག་ཁ་སྐོང་སྦེ་ཅིག་ཞུ་བ་ཅིན་ལགས། ད་ང་བཅས་ངོ་ཚབ་ཨིན་སླབ་ད་ད་ང་བཅས་ཀྱིས་ར་ཤེས། ང་བཅས་ཀྱིས་ར་གནམ་མེད་ས་མེད་ད་སྒྲིག་ལམ་རྣམ་གཞག་ང་བཅས་ཀྱིས་ར་གནམ་མེད་ས་མེད་སྨོ། ད་ང་བཅས་ད་guardian of our custodian or guardian of ང་བཅས་ར་གི་ལམ་ལུགས་སྲོལ་འདི་ཚུ་ཨིན་ཟེར་དེ་སྦེ་མ་པ་ལས་ར་མེན་ལགས། ཏེ་ང་བཅས་ད་ལྟོ་ལྷབ་པའི་སྒང་ཨིན་ལགས། ལྷབ་པའི་སྒང་ཏེ་ནངས་པ་འདི་ཁ་སྐད་ད་ང་བཅས་ར་གི་སྨོ་ད་རྒྱལ་ཁབ་ཀྱི་རྫོང་ཁ་ར་སླབ་ཟེར་ཨིན་ལགས། ཨིན་ལགས། ཨ་ནི་ང་བཅས་ཐད་རི་ནཱ་ཨིང་སྐད་སླབ་སྡོད་ནི་འདི་གིས་ལགས། ང་བཅས་ནང་ས་རྒྱན་གོ་ཐེབས་ཅིག་ར་འབག་སྟེ། ད་ཨ་ནི་ཁ་སྐོང་སྦེ་ད་དྲན་ཁ་ཟེར་མི་འདི་རོགས་སྨོ་ལགས། ད་ཅི་བི་ལོ་གར་ཨིན། ཏེ་མོ་ར་མང་ཤོས་ཅིག་ར་ཏེ་ཨིང་སྐད་ནང་ལུ་སྦེ་གནང་སྡོད་ནི་འདི་གིས་གནང་ཞིནམ་འདི་གིས་ཏེ་ནངས་པ་འདི་རིན་པོ་ཆེ་གིས་རོགས་བཀའ་གནང་སྟེ་ར་ཨིན། ཏེ་རྫོང་ཁ་ཉག་ཅང་སྦེ་ར་སྨོ་འབད་ཚུགས་པ་ཅིན་རྫོང་ཁ་སྦེ་ར་ཏེ་མོ་ར་ཡང་རྫོང་ཁ་ར་ལྷབ་སྟེ་ཏེ་ཨ་ནི་འབདཝ་ད་ཨ་ནི་ལས་ར་ཧ་གོ་མས་སྨོ་ལགས། ཏེ་ང་བཅས་ཀྱི་ལམ་ལུགས་སྲོལ་ལུ་ག་དེ་ཅིག་ང་བཅས་ར་རྫོང་ཁ་ཁ་སྐད་ལུ་ག་དེ་ཅིག་བརྩེ་བ་ཡོདཔ་ཨིན་ན་བརྩེ་གདུང་ཡོདཔ་ཨིན་ན། ཏེ་ད་ཨ་ནི་འབདཝ་ད་མོ་ར་གནམ་མེད་ས་མེད་ནང་དུ་ཏེ་ད་ལྟོ་དྲི་བ་དྲིས་ལན་གྱི་ལས་རིམ་ནང་གནམ་མེད་ས་མེད་ཧ་པ་ལས་སྙིང་ནང་འཐེན་རྩ་འགེངས་ཏེ་ད་ཏེ་སྨོ་ལགས། ཏེ་ཨ་ནི་སྦེ་འབདཝ་ད་ཨ་ནི་ཚིག་ལེགས་ཤོམ་ཅིག་མས་པ་ལགས། ཏེ་ཨ་ནི་འབདཝ་ད་ཏེ་ག་ར་ནངས་པ་འདི་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཏེ་ནངས་པ་ས་ལངས་ཏེ་ཨིན་སྨོ་ལགས། ནངས་པ་ད་འགྱོ་བཏུབ་རུང་མ་བཏུབ་རུང་ད་ཡ་ཨ་ནི་མཛད་ཅི་སྨ་རེ། ད་གཞན་མི་གིས་རྐྱེན་བཏང་འོང་། ང་གིས་འབད་མ་ཚུགས། ཕམ་སྤུན་ཆ་ཚུ་གིས་ལྟ་རྟོག་ཚ་ཚུ་གིས་ཁོང་གིས་རྐྱེན་ཅིག་བཏང་འོང་ཟེར་མེན་པར་འབད་ཞིན་ན་ནངས་པ་འདི་ཧིང་སངས་ས་ཏེ་ག་གིས་རྐྱེན་བཏང་མི་ག་ཡང་མེད་ལགས། ད་ནངས་པ་འདི་དགའ་ཏོག་ཏོ་སྦེ་ཨིན་སྨོ་ལགས། ང་བཅས་ག་ར་གཅིག་གིས་གཅིག། ལགས་སོ། དེ་དང་གཅིག་ཁར་ཏེ་ད་ནངས་པ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་12། སྤྱི་ལོ་2026 སྤྱི་ཟླ་བདུན་པའི་གི་སྤྱི་ཚེས་26 ཨིན་པས་ལགས། ཨ་ནི་གི་ཉིནམ་འདི་ཁར་ལུ་ཏེ་ད་ང་བཅས་ར་གི་ཏེ་འབྲུག་པའི་གི་ད་ལམ་ལུགས་སྲོལ་གྱི་བརྩི་མཐོང་ལེ་ཤ་ཅིག་ར་ཡོད་པའི་གི་ནང་ལས་ཏེ་གུས་ཞབས་ཀྱི་བརྗོད་དོན་གྱི་ཐོག་ལུ་ཏེ་ད་དུས་སྟོན་ཅིག་ཏེ་ད་གདུང་འཛིན་དགའ་རབ་རིན་པོ་ཆེ་མཆོག་གི་ཏེ་དབུ་ཁྲིད་ཀྱི་འོག་ལུ་གཞི་བཙུགས་འབད་དེ་ཡོད་པའི་ཏེ་ནང་པའི་གཞོན་ནུ་ཟེར་མི་གི་སྡེ་ཚན་གྱིས་འགོ་འདྲེན་འཐབ་སྟེ་གིས་སྦེ་འབད་ཞིནམ་ད་ལུ་ནཱ་ཐིམ་ཕུག་སེམས་རྟོགས་ཁ་ལུ་ཡོད་པའི་རྒྱལ་གཞུང་གཙུག་ལག་སློབ་སྡེ་གི་ཏེ་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་པས་ཟེར་ཞུ་ནི། དེ་དང་གཅིག་ཁར་ཏེ་ད་འབྲེལ་བའི་གི་ཏེ་ད་གནད་དོན་འདི་ཚུ་གི་ཐོག་ལུ་དྲི་ལན་གྱི་ལས་རིམ་ཅིག་ཏེ་དེ་ནང་ལུ་སྐུ་ཚབ་སྦེ་ཕྱག་ཞུ་བའི་སྒང་ཡོད་མི་ཨོ་རྒྱན་དང་ཏེ་ཚེ་རིང་སྒྲོལ་དཀར་དང་གཅིག་ཁར་ལུ་ལས་རིམ་འདི་དེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ག་ར་ལུ་བཀའ་དྲིན་ཆེ། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་ད་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐྱེད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་གྱལ་རང་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་Solar Water Heating System བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%དང་སྒེར་སྡེ་ཨིན་པ་ཅིན་50%དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་1746872དང་ཡང་ཅིན་ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་106565སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གཅིག་དང་བཟོ་རིག་འགོ་དཔོན་འོགམ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཡོངས་འབྲེལ་འཆར་སྒོ་www.rbb.gov.bt ནང་ལུ་གཟིགས་གནང་ཟེར་མས། འབྲུག་ས་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུ་ཡོད་པའི་རིན་བསྡུར་ཁང་དང་གཅིག་ཁར་ཚོད་བསྲེ་དང་ཀེ་བ་ཚུ་རིན་བསྡུར་ཚོང་སྒྱུར་འཐབ་ནི་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་དང་ཁ་གསལ་གྱི་དོན་ལུ་ཕུན་ཚོགས་གླིང་གི་རིན་བསྡུར་ཁང་དང་གཅིག་ཁར་17525568དང་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་དང་གཅིག་ཁར་1773203ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏོག་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་གུ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མི་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲག་པས་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བི་ཡལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནད་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་འཛིན་པར་ སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གཉེན་ཉེ་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀ་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་བ་རོགས་ད་ལྟོ་རྒྱུ་མཚན་གྱིས་སླབ་མི་འདི་བདེན་ར་བདེན་ཏེ། སྟག་ཚང་པད་ཕུ་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་ཐང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོག་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲས་རྣམས་ཀྱིས་གསར་སྤང་རྫོང་ནང་བྱོན་ཏེ་བྱང་ཆུབ་མཆོད་རྟེན་108ཀྱི་གཟུངས་ཚུ་གཟིགས་ཞིབ་གནང་ནུག། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་མཐོ་རིམ་སློབ་གྲྭ་ཚུ་ནང་ལས་འཛུལ་ཞུགས་ཕྱིར་འཐེན་འབད་མི་ཚུ་ལུ་དངུལ་འབྲེལ་གྱི་ཉེས་བྱ་ཚུ་བཀལ་ནི་ཨིན་མས། གསར་སྤང་རྫོང་ཁག་ནང་བི་ཌིའོ་ཀོལ་ཟེར་གཟུགས་མཐོང་གི་བརྒྱུད་འཕྲིན་བརྒྱུད་དེ་གསོ་བའི་ཞབས་ཏོག་ཚུ་བྱིན་མི་དེ་གིས་ནདཔ་ཚུ་ལུ་དུས་ཚོད་དང་ཟད་འགྲོ་གི་ཁེ་ཕན་ཚུ་བྱུང་སྟེ་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲས་རྣམས་ཀྱིས་ད་ས་དྲོ་པ་གསར་སྤང་རྫོང་ནང་གཟིགས་ཞིབ་གནང་ནུག། དེ་བཟུམ་སྦེ་བྱང་ཆུབ་མཆོད་རྟེན་108བཞེངས་ནི་གི་གཟུངས་ཕུལ་ནི་གི་ལས་རིམ་ལཱ་འབད་ས་ལུ་ཡང་གཟིགས་ཞིབ་གནང་ཡོདཔ་ཨིན་མས། གཟའ་པ་སངས་ཀྱི་ཚེ་མི་དབང་མངའ་བདག་རིན་པོ་ཆེ་གིས་གསར་སྤང་རྫོང་ཁག་ནང་སྦེ་བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་ནང་ལཱ་འབད་བའི་བསྒང་ཡོད་མི་ཚོགས་ཆུང་འདི་ལུ་མཇལ་ཁྲིད་གནང་ནུག། དེ་སྒང་གཞུང་གྲྭ་ཚང་གི་ལས་ཚོགས་ལས་བྱེད་ཀྱིས་མི་དབང་མཆོག་ལུ་བྱང་ཆུབ་མཆོད་རྟེན་108ནང་བཙུགས་ནི་གི་ནང་གཟུངས་ཚུ་གཟིགས་འབུལ་ཕུལ་ཡོདཔ་ཨིན་མས། མཆོད་རྟེན་108ད་རེས་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ཀྱི་ཏེ་དགེ་ལེགས་ཕུག་གི་གདན་ས་གི་དང་པ་སྦེ་ཏེ་ཕྱག་བཏབ་གནང་མི་གི་སྐབས་སུ་ལུ་ཏེ་གནམ་མེད་ས་མེད་རྩ་ཆེ་དྲགས་བྱིན་རླབས་ཆེ་དྲགས་ཏེ་ནང་ན་ལུ་ཡང་ང་བཅས་ར་ནོར་བུ་གི་བྱེ་བྲག་ག་དེམ་ཅིག་མངམ་བཙུགས་ཚུགས་ཚུགསཔ་ཏེ་ང་བཅས་ཀྱིས་མཁོ་སྒྲུབ་འབད་དེ་སྦེ་ཏེ་གྲ་སྒྲིག་འབད་དོ་ལགས། ཏེ་ཤུལ་ལས་མཆོད་རྟེན་འདི་སྐོར་ར་ཐལ་མོ་ཅིག་རྐྱབ་པ་ཙམ་ཅིག་གིས་ཏེ་སེམས་ཅན་དེ་ག་ར་གིས་འབད་རུང་ལས་ངན་སྒྲིབ་པ་དག་ཚུགསཔ་སྦེ་ཏེ་མཆོད་རྟེན་འདི་མཐོང་ཐོས་དྲན་པ་ག་ཅི་ར་འབད་ས་ཅི་རུང་ཏེ་མཆོད་རྟེན་འདི་གི་ལོ་རྒྱུས་གོ་བ་ཙམ་ཅིག་གིས་ཐར་པའི་ས་བོན་རྒྱུད་ལུ་འདེབས་ཚུགསཔ་སྦེ་མཆོད་རྟེན་འདི་གི་རྩ་བ་ལུ་སྨོན་ལམ་ག་ཅི་དེ་བཏབ་སྟེ་འབད་ས་ཅི་རུང་སྨོན་ལམ་འདི་ཐོབ་ཚུགས་པའི་གི་ཏེ་ནུས་པ་དང་ཕན་ཐོགས་ཅན་སྦེ་བཟོ་ནི་འདི་ཏེ་ང་བཅས་ར་གི་འགན་ཁུར་ཨིན་པས། ཏེ་ང་བཅས་གཞུང་གྲྭ་ཚང་གི་ཁ་ཐུག་ལས་ཏེ་ག་དེམ་ཅིག་འབད་ཚུགས་ཚུགསཔ་རྩ་འགེངས་ཏེ་སྦེ་ཏེ་དེ་སྦེ་ཕྱག་ཞུ་སྟེ་སྦེ་ཧ་ལམ་ཅིག་ང་བཅས་ཏེ་ད་བརྒྱ་ཆ་འབད་བ་ཅིན་50དེ་ཅིག་ང་བཅས་གྲ་སྒྲིག་ཚུད་དེ་སྦེ་ཡོད་ཟེར་ཞུ་ནི། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་རབས་ཅན་གྱི་ལས་འགུལ་ཚུ་གི་གྲས་ལས་གཅིག་ཉིནམ་གཅིག་གི་ནང་འཁོད་ལུ་བྱང་ཆུབ་མཆོད་རྟེན་108བཞེངས་ནི་འདི་ཨིན་མས། མཆོད་རྟེན་འདི་ཡང་དུས་ཅི་སྤྱི་ཟླ་11པའི་ཚེས་1ལུ་ཁས་བླངས་པ་40000དེ་ཅིག་གིས་བཞེངས་ནི་སྦེ་འདུག། ཏེ་ལས་འགུལ་འདི་འབྲུག་མི་ཚུ་གིས་སྤྱི་མཐུན་དང་ལྕོགས་གྲུབ་གསལ་སྟོན་འབད་ནི་གི་ལས་འགུལ་ཅིག་ཨིནམ་ད་ལས་འགུལ་འདི་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་དངོས་གྲུབ་དང་བྱིན་རླབས་འབྱུང་ནི་གི་དོན་ལུ་བཞེངས་གནངམ་ཨིན་མས། ད་རུང་གཟའ་པ་སངས་ཀྱི་ཚེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཤོམ་སྤང་ཁ་ལུ་ཡོད་པའི་ཤ་བ་ལི་ལྕངམ་གསོ་སྐྱོང་ཁང་ནང་ལུ་ཨ་གུར་ཤིང་གི་ལས་འགུལ་འདི་གཟིགས་ཞིབ་གནང་ནུག། ལས་རིམ་འདི་གིས་ཨ་གུར་ཤིང་ཚུ་རྒྱལ་སྤྱིའི་ཁྲོམ་ཚོགས་ཚུ་ནང་ལུ་ཕྱིར་ཚོང་འཐབ་ནི་ཚུ་ཨིནམ་མ་ཚད་སྐྱེ་ལྡན་གནས་སྟངས་ཉམས་གསོ་འབད་ནི་དེ་བཟུམ་སྦེ་རྒྱལ་ཁབ་ནང་ཤིང་འདི་གི་ལཱ་འབད་ནི་ལུ་ལྕོགས་གྲུབ་ཡར་དྲག་བཏང་ནི་ཚུ་ཨིན་མས། ཏེ་མི་དབང་མཆོག་གིས་འཇིགས་མེད་གླིང་བཟོ་གྲྭ་ས་ཁོངས་ནང་འབྲུག་ཤིང་བཟོ་བཟོ་གྲྭ་འཕྲུལ་ཁང་ནང་ཡང་གཟིགས་ཞིབ་གནང་ནུག། འབྲུག་ཤིང་བཟོ་ལས་སྡེ་འདི་མི་དབང་མཆོག་གིས་བཀའ་རྒྱ་གནང་མི་དང་བསྟུན་དགེ་ལེགས་ཕུག་ལུ་རྐྱབ་པའི་བསྒང་ཡོད་མི་རྒྱལ་སྤྱིའི་གནམ་གྲུ་ཐང་ནང་འགྲུལ་པ་ཚུ་ཐོན་འཛུལ་འབད་སའི་ས་ཁོངས་བརྩིས་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་བཟོ་སྐྲུན་གྱི་ལས་འགུལ་ཚུ་ནང་ཤིང་ཆས་ཚུ་བཀྲམ་སྤེལ་འབད་ནི་གི་དོན་ལུ་གཞི་བཙུགས་འབད་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲསམ་རྣམས་ཀྱིས་དགེ་ལེགས་ཕུག་ལུ་གཟིགས་སྐོར་གནང་བྱོན་ཡོདཔ་ད་དེ་ཡང་ད་རེས་ནངས་པ་དགེ་ལེགས་ཕུག་དྲན་ཤེས་ཁྲོམ་ཁར་ལས་འགུལ་གྱི་ལཱ་སྦོམ་ཚུ་འབད་བའི་བསྒང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ལུ་ཡོད་པའི་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་ནང་གཟིགས་ཞིབ་གནང་སྟེ་སློབ་གྲྭ་འདི་ནང་ཡོད་པའི་ཏཱ་ར་ཡ་ན་གི་ཚོགས་ཕྲེང་དང་གཅིག་ཁར་ཕྱད་གནང་ནུག། ཏེ་སློབ་གྲྭ་འདི་ནང་ན་གཞོན་ཁས་བླངས་ཀྱི་ལས་རིམ་ཅིག་ཨིན་མི་ཏཱ་ར་ཡ་ན་ཚོགས་ཕྲེང་འདི་སྤྱི་ལོ་2007ལུ་གཞི་བཙུགས་འབད་ཡོདཔ་ཨིན་མས། མི་དབང་རྒྱལ་ཡུམ་མཆོག་གིས་སློབ་ཕྲུག་ཚུ་ལུ་བྱམས་སྙིང་རྗེ་དང་ཁས་བླངས་དེ་ལས་འགོ་ཁྲིདཔ་དང་མི་སྡེ་ཞབས་ཏོག་ཚུ་ནང་བརྩོན་ཤུགས་བསྐྱེད་དགོ་པའི་བཀའ་སློབ་ཚུ་གནང་ནུག། ད་རུང་རྒྱལ་ཡུམ་མཆོག་གིས་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་ཡུལ་ཚུ་གྲུབ་ནི་ནང་ན་གཞོན་ཚུ་ཁག་ཆེ་བའི་སྐོར་ལས་ཡང་གསུངས་གནང་ཡོདཔ་ཨིན་མས། ཏེ་གཟིགས་ཞིབ་ཀྱི་ལས་རིམ་ནང་ལུ་སློབ་གྲྭ་འདི་གི་ཏཱ་ར་ཡ་ན་ཚོགས་ཐེངས་ཀྱི་ལས་རྟགས་དང་སློབ་གྲྭ་གི་གཞུང་འབྲེལ་ཡོངས་འབྲེལ་འཆར་སྒོ་ཚུ་སྒོ་འབྱེད་གནང་ཡོདཔ་མ་ཚད་ཕན་ཚུན་འབྲེལ་བ་འཐབ་ནི་གི་ལས་རིམ་ཚུ་ནང་ཡང་འགོ་འདྲེན་འཐབ་ནུག། དེ་སྒང་མི་དབང་རྒྱལ་ཡུམ་མཆོག་གིས་སློབ་ཕྲུག་ཚུ་ལུ་ལམ་སྟོན་དང་སེམས་ཤུགས་ཚུ་གནང་ཡོདཔ་ཨིན་མས། ཧེ་མའི་ལོ་ལྔ་གི་ནང་འཁོད་སློབ་ཕྲུག་སྟོང་ཕྲག་ལྷགཔ་ཅིག་གིས་མཐོ་རིམ་སློབ་གྲྭ་ཚུ་ནང་འཛུལ་ཞུགས་འབད་ནི་སྦེ་ཁ་གསལ་ཏེ་ཡོད་རུང་ཤུལ་ལས་ཕྱིར་འཐེན་འབད་མི་ལུ་བརྟེན་ས་སྟོང་ཚུ་ལུས་ཡོདཔ་མ་ཚད་ཆ་དངུལ་ཚུ་ཡང་ཆུད་ཟོས་འགྱོ་སྟེ་འདུག། དེ་གིས་སྦེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སང་ཕོད་ཀྱི་སློབ་དུས་འཛུལ་ཞུགས་ནང་ལས་དངུལ་འབྲེལ་གྱི་ཉེས་བྱ་དང་སློབ་ཕྲུག་ཚུ་གིས་ཁ་གསལ་བའི་གི་ཤུལ་མ་ཕྱིར་འཐེན་འབད་མི་བཅུག་ནི་ཚུ་རྩིས་ཏེ་སྦེ་སྒྲིག་གཞི་དམ་དམ་སྦེ་ལག་ལེན་འཐབ་ནི་ཨིན་མས། ཏེ་གཙུག་ལག་སློབ་སྡེ་འདི་གིས་འཛུལ་ཞུགས་ཀྱི་སྲིད་བྱུས་2021ཅན་མ་འདི་འཕྲལ་ཁམས་ཅིག་ཁར་བསྐྱར་ཞིབ་འབད་ནུག། ལོ་ཨ་རྟག་ར་སློབ་ཕྲུག་ལ་ལུ་ཅིག་གིས་མཐོ་རིམ་སློབ་གྲྭ་ནང་འཛུལ་ཞུགས་འབད་ནི་སྦེ་ཁ་བཟེད་དོ་ཡོད་རུང་ཤུལ་ལས་འཛུལ་ཞུགས་མི་འབད་ནི་སྦེ་ཕྱིར་འཐེན་འབད་མི་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་འཛུལ་ཞུགས་ཀྱི་ལས་རིམ་འདི་མཇུག་བསྡུ་བའི་ཤུལ་མ་ཁོང་ལ་ལུ་ཅིག་གིས་མཐོ་རིམ་སློབ་གྲྭ་ནང་ཟེའུ་ཅིག་ར་ཐོན་འགྱོ་དོ་ཡོདཔ་ལས་སློབ་ཕྲུག་གི་ས་སྟོང་ཚུ་ལུས་དོ་ཡོདཔ་ཨིན་མས། དེ་གིས་སྦེ་གཞན་མི་ཁྱད་ཚད་ལྡན་མི་སློབ་ཕྲུག་ཚུ་ལུ་གོ་སྐབས་མི་ཐོབ་དོ་ཡོདཔ་ཨིན་མས། ཏེ་གཙུག་ལག་གཙོ་འཛིན་དང་འཁྲིལཝ་ད་གཙུག་ལག་སློབ་སྡེ་དེ་གིས་ལོ་ཨ་རྟག་ར་སློབ་རིམ་12པ་མཐར་འཁྱོལ་མི་སློབ་ཕྲུག་བརྒྱ་ཆ་23དེ་ཅིག་ལས་བརྒལ་ལེན་མི་ཚུགས་ཟེར་བཤད་ཅི། དང་པ་ཅིག་ཟེརཝ་ད་ཏེ་ནཱ་ཐོ་བཀོད་གྲུབ་སིཊ་འདི་ཐོབ་ཚར་སྦེ་འོང་ནི་ཟེར་སླབ་ཚར་སྦེ་ཏེ་མཇུག་མཐའ་མཇུག་མི་འོང་ཟེར་ཏེ་ཡང་འཛུལ་ཚརཝ་ད་ཐོན་འགྱོ་འབདཝ་ད་སློབ་ཕྲུག་སོ་སོ་ཅིག་གི་གོ་སྐབས་འདི་ཁྱོད་ཀྱིས་འབག་སྦེ་ད་ཁྱོད་ར་འདི་འཕྲོ་མ་མཐུད་པའི་སྒང་ལས་གོ་སྐབས་འཇམ་མས་པ་ལགས། གཉིས་པ་ཟེརཝ་ད་ང་བཅས་མཐོ་རིམ་སློབ་གྲྭ་གི་མཐོ་རིམ་སློབ་གྲྭ་རེ་རེ་བཞིན་དུ་ནང་ལུ་ཁོང་ར་གི་པྲོ་གརམ་ད་ཆོས་ཚན་རེ་རེ་ནང་ལུ་ལོ་ལྟར་བཞིན་དུ་ཨ་ལུ་གསརཔ་ག་དེ་ཅིག་ལེན་ནི་ན་དེ་ཚུ་ག་ར་ཏེ་རྩིས་རྐྱབ་སྟེ་གི་སྦེ་འདུག། ད་ལ་ལུ་གིས་འོང་མ་བཏུབ་ལ་ལུ་གིས་ཐོན་འགྱོ་སྦེ་འབདཝ་ད་ལུ་ང་བཅས་ལུ་དགོ་མི་གི་གྱངས་ཁ་འདི་མི་ཐོབ་པས་པ་ལགས། ད་རུང་ཁོ་གིས་སླབ་མི་ནང་གཞུང་གིས་ཤེས་ཡོན་གྱི་དོན་ལས་འགྲོ་སོང་བཏང་མི་ཚུ་ཆུད་ཟོས་འགྱོཝ་མས་ཟེར་ཨིན་མས། སློབ་ཕྲུག་འཛུལ་ཞུགས་ཀྱི་སྲིད་བྱུས་2021ཅན་མ་དང་འཁྲིལཝ་ད་མཐོ་རིམ་སློབ་གྲྭ་ནང་འཛུལ་ཞུགས་འབད་ནི་སྦེ་ཚར་གཉིས་ཁ་བཟེད་པའི་ཤུལ་མ་ཕྱིར་འཐེན་འབད་བ་ཅིན་འབྲུག་རྒྱལ་འཛིན་གཙུག་ལག་སློབ་སྡེའི་འོག་ལུ་ཡོད་པའི་མཐོ་རིམ་སློབ་གྲྭ་ག་ཏེ་ཨིན་རུང་འཛུལ་ཞུགས་འབད་ནི་གི་གོ་སྐབས་འདི་གཏན་འཇགས་ཀྱི་དོན་ལུ་བཅང་དོ་ཡོདཔ་ཨིན་མས། ཏེ་གཙུག་ལག་སློབ་སྡེ་དེ་གིས་ཨ་ནི་གོང་དོན་ཚུ་གི་ཚབ་ལུ་དངུལ་འབྲེལ་གྱི་ཉེས་བྱ་ཚུ་བཙུགས་ནུག། དེ་གིས་སྦེ་སྤྱི་ལོ་2027གྱི་སློབ་དུས་ལས་འགོ་བཙུགས་ཏེ་འཛུལ་ཞུགས་ཕྱིར་འཐེན་འབད་མི་སློབ་ཕྲུག་ཚུ་གིས་གཙུག་ལག་སློབ་སྡེ་གི་འོག་ལུ་ཡོད་པའི་མཐོ་རིམ་སློབ་གྲྭ་ག་ཏེ་ཨིན་རུང་འཛུལ་ཞུགས་འབད་ནི་གི་རྩིས་རྐྱབ་པ་ཅིན་ཉེས་བྱ་དངུལ་ཀྲམ་སྟོང་ཕྲག་ལྔ་བཀལ་ནི་ཨིན་མས། ཏེ་གཙུག་ལག་གཙོ་འཛིན་གྱིས་སླབ་མི་ནང་འཛུལ་ཞུགས་འབད་ནི་གི་དོན་ལས་ཉེན་སྲུང་འཐུས་དངུལ་ཀྲམ་སྟོང་ཕྲག་ལྔ་སྤྲོད་མི་དེ་ལོག་མི་བྱིན་ཟེར་ཨིན་མས། མ་པ་ང་བཅས་ཏི་རུ་བཟོ་ནི་གི་དོན་ལས་དེ་འབདཝ་མེན། དེ་འབདཝ་ད་ཨ་ལུ་ཨ་ནི་བཟུམ་འབད་མ་བཅུག་ནི་གི་དོན་དག་ལུ་ཨིན། ཏེ་ཨ་ལུ་ཨེཌ་མི་ཤཱན་ཌིས་ཨོ་ནར་འབད་མི་གྱངས་ཁ་མང་སུ་མང་སུ་ཐོན་པ་ཅིན་སྟབས་མ་བདེཝ་དེ་སྦོམ་སུ་སྦོམ་སུ་འགྱོ་ནི་མས་པ་ལགས། སྐུ་གྱོང་དེ་སྦོམ་སུ་སྦོམ་སུ་ཕོག་ནི་མས་གཞུང་ལུ། ད་རུང་གཞུང་གིས་སློབ་གཉེར་གྲོགས་རམ་བརྒྱུད་དེ་མཐོ་རིམ་སློབ་གྲྭ་ནང་འཛུལ་མི་སློབ་ཕྲུག་ཚུ་སློབ་སྦྱོང་མཇུག་མ་བསྡུ་ལས་ཐོན་འགྱོ་བ་ཅིན་གཞུང་གིས་བཏང་མི་འགྲོ་སོང་ཚུ་ལོག་སྤྲོད་དགོ་ནི་ཨིན་མས། དེ་བཟུམ་སྦེ་སློབ་དུས་དང་པ་མ་ཚངམ་ལས་ཐོན་འགྱོ་བ་ཅིན་སློབ་དུས་གཅིག་གི་སློབ་སྟོན་འཐུས་ཚུ་བཏབ་དགོ་ནི་ཨིན་མས། ད་རུང་ཤུལ་ལས་ཐོན་འགྱོ་མི་སློབ་ཕྲུག་ཚུ་གིས་འབད་བ་ཅིན་ལྟོ་ཕོགས་ལེན་ཡོད་མི་དང་སྦྲགས་ཏེ་སློབ་དུས་མཇུག་བསྡུ་ཡོད་མི་ཚུ་གིས་སློབ་སྟོན་འཐུས་ཚུ་ལོག་སྤྲོད་དགོ་ནི་ཨིན་མས། དེ་དང་གཅིག་ཁར་ཟད་འགྲོ་རང་གིས་སྦེ་བཏང་མི་ཚུ་འབད་བ་ཅིན་སློབ་དུས་དེ་གི་དོན་ལུ་སྤྲོད་མི་སློབ་སྟོན་གྱི་འཐུས་ཚུ་ལོག་མི་ཐོབ་ནི་ཨིན་མས། ཨིན་རུང་སློབ་ཕྲུག་ཚུ་གིས་སྒྲུབ་བྱེད་ཀྱི་ཡིག་ཆ་ཚུ་གསལ་རི་རི་སྦེ་སྟོན་པ་ཅིན་སློབ་ཕྲུག་འཛུལ་ཞུགས་ཚོགས་ཆུང་གིས་ཉེས་བྱ་དེ་ཚུ་ཡངས་ཆག་བཏང་ནི་ཨིན་མས། ད་རུང་གཙུག་ལག་སློབ་སྡེ་དེ་གིས་སྒྲིག་གཞི་དམ་དམ་དང་གཅིག་ཁར་འཛུལ་ཞུགས་ཀྱི་ལམ་ལུགས་གསརཔ་ཅིག་ཡང་བཟོ་བའི་བསྒང་ར་འདུག། ཏེ་ལམ་ལུགས་དེ་ལས་བརྟེན་སློབ་ཕྲུག་ཚུ་གིས་དེ་འཕྲོ་ལས་ར་ཁ་མ་བཟེད་པའི་ཧེ་མ་སློབ་སྦྱོང་དང་མཐོ་རིམ་སློབ་གྲྭ་ག་དེ་དྲག་ག་ཚུ་གདམ་ཁ་རྐྱབ་ནི་ནང་དུས་ཚོད་ལངམ་སྦེ་ཐོབ་ནི་ཨིན་མས། ནཱ་ཡིག་ཚང་ལྟེ་བ་ལས་སྦེ་འགོ་འདྲེན་འཐབ། སིསི་ཊམ་གཅིག་ནང་ལུ་སྦེ་ལགས། ཏེ་ཨིན་ནི་འདི་ག་ར་ཀམ་པིའུ་ཊར་གྱི་ཐོག་ཁ་ལས་ཨོན་ལའིན་སྦེ་ར་འབད་འོང་། དེ་འབདཝ་ད་སིསི་ཊམ་གཅིག་གི་ཐོག་ཁ་ལས་སྦེ་ཏེ་འབད་ནི་གི་ཏེ་གཅིག་འདི་ཁོང་གིས་ཨ་ནི་ད་སློབ་རིམ་12པའི་གི་གྲུབ་འབྲས་རྐྱངམ་གཅིག་ལུ་བལྟ་སྟེ་བཞག་མ་ད་པར་མ་པ་འདི་ད་ཁག་ཆེ་ཤོས་འདི་འདི་སྦེ་ར་སྡོད་འོང་། ཏེ་ཨིན་རུང་ར་ང་བཅས་ཀྱིས་ད་སློབ་ཕྲུག་ཤུལ་མ་ནཱ་ལས་མཐར་འཁྱོལ་འགྱོ་མི་ཚུ་སྒྲིང་སྒྲིང་ལྕོགས་གྲུབ་ཅན་མནོ་བསམ་བཏང་ཤེསཔ་ ད་མཁས་དྲགས་འགྱོ་དགོ་པ་ཅིན་ང་བཅས་ཀྱིས་ནང་ན་ལེན་པའི་སྐབས་ལས་ར་ཏེ་འདི་དབྱེ་ཞིབ་དཔྱད་ནི་འདི་ཁག་ཆེ་ཟེར་འབད་ནི་འདི་གིས་ཏེ་ང་བཅས་ཀྱིས་ཨ་ནི་ལམ་ལུགས་གསརཔ་འདི་ནང་འདི་ད་ཨེན་ཊེ་རེནསི་ཨེག་ཛེམ་ཟེར། ད་རུང་ཁོ་གིས་བཤད་མི་ནང་མཐོ་རིམ་སློབ་གྲྭ་ནང་འཛུལ་ནི་གི་ཆོས་རྒྱུགས་འདི་འདྲ་མཉམ་དང་དྭངས་གསལ་དེ་ལས་འཇོན་ཐང་ཅན་ཡོདཔ་བཟོ་ནི་གི་དོན་ལས་ཡོངས་འབྲེལ་ནང་སྦེ་འགོ་འདྲེན་འཐབ་འོང་ཟེར་ཨིན་མས། ཏེ་འཛུལ་ཞུགས་ཀྱི་ལམ་ལུགས་གསརཔ་དང་ཉེས་བྱ་ཚུ་དམ་དམ་སྦེ་བཀལ་མི་དེ་གིས་ཕྱིར་འཐེན་འབད་མི་ཚུ་མར་ཕབ་འབད་ནི་དང་ས་སྟོང་ཚད་གཅིག་ལས་བརྒལ་མེད་མི་དེ་ཚུལ་མཐུན་སྦེ་ལག་ལེན་འཐབ་སྟེ་སློབ་ཕྲུག་ཚུ་ལུ་གོ་སྐབས་འདྲ་མཉམ་སྦེ་བྱིན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་འབྲུག་གི་འགག་སྡེའི་འཕྲལ་ཁམས་ཀྱི་སྙན་ཞུ་དང་འཁྲིལཝ་ད་དུས་ཅི་ལོ་ཕྱེད་ཚུན་ཚོད་ཁྲིམས་འགལ་གྱི་བྱ་ངན་མཐོ་ཤོས་ར་ཁྲོམ་ཚོགས་ལྟེ་བ་ཚུ་ནང་ལས་སྙན་ཞུ་འབད་དེ་ཡོདཔ་ཨིན་མས། དེ་ཡང་སྤྱིར་བཏང་གི་བྱ་ངན་མཐོ་ཤོས་དེ་ཐིམ་ཕུག་ལས་དང་ཕུན་ཚོགས་གླིང་ལུ་འབད་བ་ཅིན་སྨྱོ་རྫས་དང་འབྲེལ་བའི་བྱ་ངན་ཚུ་མཐོ་ཤོས་ཅིག་སྦེ་ཐོན་ཏེ་ཡོདཔ་ཨིན་མས། རྒྱལ་ཡོངས་ཀྱི་གནས་ཚད་ཁར་བྱ་ངན་གྱི་སྙན་ཞུ་ཁག་1270འབད་ས་ལས་ཐིམ་ཕུག་གི་ཁྲིམས་སྲུང་ལྟེ་བའི་ནང་བྱ་ངན་ཁག་230མ་ལངམ་ཅིག་སྙན་ཞུ་འབད་མི་དེ་མཐོ་ཤོས་ཅིག་ཨིན་མས། དེ་ལས་བྱང་ཐིམ་ཕུག་གི་ཁྲིམས་སྲུང་ལྟེ་བའི་ནང་སྙན་ཞུ་ཁག་160དེ་ཅིག་དང་ལྷོ་ཐིམ་ཕུག་གི་ཁྲིམས་སྲུང་ལྟེ་བའི་ནང་གནད་དོན་140ལྷགཔ་ཅིག་སྙན་ཞུ་འབད་དེ་འདུག། དེ་བཟུམ་སྦེ་དགེ་ལེགས་ཕུག་གི་ཁྲིམས་སྲུང་ལྟེ་བའི་ནང་བྱ་ངན་ཁག་110དང་སྤ་རོ་གི་ཁྲིམས་སྲུང་ལྟེ་བའི་ནང་སྙན་ཞུ་ཁག་100འབད་དེ་ཡོདཔ་ཨིན་མས། དེ་དང་གཅིག་ཁར་གཞན་མི་རྫོང་ཁག་ཚུ་ནང་འབད་བ་ཅིན་བྱ་ངན་གྱི་སྙན་ཞུ་100དེ་རེ་འབད་དེ་འདུག། ཏེ་རྒྱལ་ཁབ་ནང་སྨྱོ་རྫས་དང་འབྲེལ་བའི་བྱ་ངན་གྱི་སྙན་ཞུ་ཁག་700ལྷགཔ་ཅིག་འབད་ས་ལས་ཕུན་ཚོགས་གླིང་ཁྲིམས་སྲུང་ལྟེ་བའི་ནང་གནད་དོན་ཁག་250དེ་ཅིག་འབད་མི་དེ་མཐོ་ཤོས་ཅིག་ཨིན་མས། དེ་ལས་ཐིམ་ཕུག་ལུ་ཡོད་པའི་སྨྱོ་རྫས་དང་ཁྲིམས་ལུགས་བསྟར་སྤྱོད་སྡེ་ཚན་ནང་སྙན་ཞུ་ཁག་200དང་དགེ་ལེགས་ཕུག་དང་སྤ་རོ་གི་ཁྲིམས་སྲུང་ལྟེ་བའི་ནང་སྙན་ཞུ་ཁག་40མ་ལངམ་རེ་འབད་དེ་འདུག། དེ་བཟུམ་སྦེ་གཞན་མི་ཁྲིམས་སྲུང་ལྟེ་བ་ཚུ་ནང་འབད་བ་ཅིན་གནད་དོན་ཁག་གཅིག་དང་35གི་བར་ན་ཐོན་ཏེ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ཡོངས་འབྲེལ་དང་འབྲེལ་བའི་བྱ་ངན་ཁག་46ཐོན་ས་ལས་ཐིམ་ཕུག་ལུ་སྙན་ཞུ་ཁག་17འབད་མི་དེ་མཐོ་ཤོས་ཅིག་སྦེ་ཐོན་ཏེ་འདུག། དེ་དང་གཅིག་ཁར་མོང་སྒར་རྫོང་ཁག་ནང་འབད་བ་ཅིན་མཆོད་རྟེན་དང་ལྷ་ཁང་དང་འབྲེལ་བའི་བྱ་ངན་མང་སུ་ཅིག་ཐོན་ཏེ་ཡོདཔ་ད་དེ་ཡང་བྱ་ངན་ཡོངས་བསྡོམས་30ལྷགཔ་ཅིག་འབད་ས་ལས་བདུན་དེ་རྫོང་ཁག་དེ་ནང་ཐོན་ཏེ་ཡོདཔ་ཨིན་མས། དེ་ལས་ནང་འཁོད་རྩུབ་སྤྱོད་ཀྱི་ཐད་ཁར་འབད་བ་ཅིན་བྱང་ཐིམ་ཕུག་གི་ཁྲིམས་སྲུང་ལྟེ་བའི་ནང་གནད་དོན་ཁག་80མ་ལངམ་ཅིག་སྙན་ཞུ་འབད་མི་དེ་མཐོ་ཤོས་ཅིག་ཨིན་མས། དེ་བཟུམ་སྦེ་ཐིམ་ཕུག་གི་ཁྲིམས་སྲུང་ལྟེ་བའི་ནང་གནད་དོན་ཁག་70ལྷགཔ་ཅིག་དང་ལྷོ་ཐིམ་ཕུག་གི་ཁྲིམས་སྲུང་ལྟེ་བའི་ནང་སྙན་ཞུ་ཁག་45ཐོ་བཀོད་འབད་དེ་འདུག། ཏེ་དུས་ཅི་ལོ་ཕྱེད་ཚུན་ཚོད་རྒྱལ་ཁབ་ནང་ནང་འཁོད་རྩུབ་སྤྱོད་ཀྱི་གནད་དོན་440མ་ལངམ་ཅིག་སྙན་ཞུ་འབད་དེ་འདུག། རྒྱལ་ཡོངས་ཀྱི་གནས་ཚད་ཁར་འདོད་སྤྱོད་དང་འབྲེལ་བའི་བྱ་ངན་ཁག་70དེ་ཅིག་སྙན་ཞུ་འབད་ས་ལས་ལྷོ་ཐིམ་ཕུག་གི་ཁྲིམས་སྲུང་ལྟེ་བའི་ནང་གནད་དོན་དགུ་ཐོ་བཀོད་འབད་མི་དེ་མཐོ་ཤོས་ཅིག་ཨིན་མས། དེ་བཟུམ་སྦེ་དགེ་ལེགས་ཕུག་དང་བྱང་ཐིམ་ཕུག་གི་ཁྲིམས་སྲུང་ལྟེ་བའི་ནང་གནད་དོན་ཁག་དྲུག་རེ་སྙན་ཞུ་འབད་དེ་འདུག། ཏེ་སྨྱོ་རྫས་དང་ཁྲིམས་ལུགས་བསྟར་སྤྱོད་སྡེ་ཚན་ནང་ཨ་ལུ་ཚུ་ཁྲིམས་དང་རྒྱབ་འགལ་འགྱོ་མི་གི་གནད་དོན་28སྙན་ཞུ་འབད་མི་དེ་མཐོ་ཤོས་ཅིག་ཨིན་མས། དེ་ལས་ཕུན་ཚོགས་གླིང་ཁྲིམས་སྲུང་ལྟེ་བའི་ནང་གནད་དོན་20དང་ལྷོ་ཐིམ་ཕུག་གི་ཁྲིམས་སྲུང་ལྟེ་བའི་ནང་སྙན་ཞུ་ཁག་15ཐོ་བཀོད་འབད་དེ་འདུག། རྒྱལ་ཁབ་ནང་ཨ་ལུ་ཚུ་ཁྲིམས་དང་རྒྱབ་འགལ་འགྱོ་མི་གི་གནད་དོན་160དེ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་དུས་ཅི་ལོ་ཕྱེད་ཚུན་ཚོད་རྒྱལ་ཁབ་ནང་རང་སྲོག་རང་གིས་བཅད་མི་གི་གནད་དོན་50སྙན་ཞུ་འབད་ས་ལས་རྩི་རང་རྫོང་ཁག་ནང་གནད་དོན་ཁག་ལྔ་ཐོ་བཀོད་འབད་མི་དེ་མཐོ་ཤོས་ཅིག་སྦེ་ཐོན་ཏེ་འདུག། དེ་ལས་སྤ་རོ་ལུ་གནད་དོན་བཞི་དང་ཐིམ་ཕུག་ཁྲིམས་སྲུང་ལྟེ་བ་དང་ལྷོ་ཐིམ་ཕུག་དེ་ལས་རྡོ་རོ་ཁ་ཁྲིམས་སྲུང་ལྟེ་བ་ཚུ་ནང་གནད་དོན་གསུམ་རེ་སྙན་ཞུ་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་ནང་རུས་ཚིགས་དང་འབྲེལ་བའི་ནད་གཞི་ཡོད་མི་ཚུ་ལོ་ལས་བཅད་དེ་དམིགས་བསལ་གྱི་སྨན་བཅོས་ཞབས་ཏོག་ཚུ་ལེན་ནིའི་དོན་ལུ་ལཱ་ཁག་སྦེ་ཐིམ་ཕུག་འོང་དགོཔ་ཐོན་ཏེ་འདུག། ཨིན་རུང་ད་རེས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་བི་ཌིའོ་ཀོལ་ཟེར་གཟུགས་མཐོང་གི་སྐད་འཕྲིན་བརྒྱུད་དེ་ཞབས་ཏོག་ཚུ་བྱིན་དོ་ཡོདཔ་ལས་ནདཔ་ཚུ་ལུ་དུས་ཚོད་དང་ཟད་འགྲོ་གི་ཁེ་ཕན་ཚུ་སྦོམ་སྦེ་ར་བྱུང་སྟེ་འདུག། जिउहरू पनि पुरै जाइन, सबै थोक चाहियो, जिउहरू नि सबै थोक। སྐྱེས་ལོ་42ལང་མི་དེའུ་མ་ཡ་དཀར་མེ་འདི་སྨན་བཅོས་ཞབས་ཏོག་གི་དོན་ལས་ཐིམ་ཕུག་ལུ་འོང་ནི་འདི་ལཱ་ཁག་བཏང་སྟེ་འདུག། ཏེ་མོ་ར་རུས་ཚིགས་ཀྱི་ནད་གཞི་ཡོད་མི་ཅིག་འབདཝ་ལས་སྒེར་གྱི་སྣུམ་འཁོར་ཅིག་མེད་པར་མི་མང་སྐྱེལ་འདྲེན་བཱསི་ནང་འགྲོ་འགྲུལ་འབད་ནི་འདི་ལཱ་ཁག་བཏང་དོ་ཡོདཔ་མ་ཚད་འགྲོ་སོང་ཡང་ཐེབས་གནས་དོ་ཡོདཔ་ཨིན་མས། ཨིན་རུང་ད་རེས་ཡོངས་འབྲེལ་གྱི་ཞབས་ཏོག་ལས་བརྟེན་ཕན་སྦོམ་སྦེ་ར་ཐོགས་ཏེ་འདུག། ད་རེས་དེ་བཟུམ་གྱི་ཞབས་ཏོག་ལེན་ནི་འདི་འགོ་དང་པ་ཨིན། ཏེ་ཞབས་ཏོག་ཚུ་ནཱ་ལས་ར་ཐོབ་ཚུགས་དོ་ཡོདཔ་ལས་ཁེ་ཕན་སྦོམ་འདུག། དེ་བཟུམ་གྱི་ཞབས་ཏོག་མེད་པ་ཅིན་ལཱ་ཁག་སྦེ་སྨན་ཁང་ནང་འགྱོ་དགོ་ནི་ཨིནམ་ལས་འགྲོ་སོང་སྦོམ་གནས་ནི་འོང་། དེ་མ་ཚད་སྒེར་གྱི་སྣུམ་འཁོར་ཅིག་མེདཔ་ལས་དེ་བཟུམ་གྱི་གནས་སྟངས་ནང་བཱས་ནང་འགྱོ་ནི་འདི་ལཱ་ཁག་ཡང་བཏངམ་མས། དེ་བཟུམ་གྱི་དཀའ་ངལ་འདི་དེའུ་མ་ཡ་ལུ་རྐྱངམ་ཅིག་མེན་པར་བདེ་སྐྱིད་གླིང་རྒེད་འོག་ནང་ལས་སྐྱེས་ལོ་60ལང་མི་ཅནྡྲ་མ་ཡ་རའི་ལུ་ཡང་ཐོན་ཏེ་འདུག། ཏེ་མོ་གིས་སྨན་བཅོས་ཚུ་འབད་ནི་གི་དོན་ལས་སྨན་ཁང་ནང་འགྱོ་དགོཔ་ཐོན་ཏེ་ལོ་15ལང་དོ་ཡོདཔ་ཨིན་མས། ཨིན་རུང་ད་རེས་མོ་གིས་ཞབས་ཏོག་ཚུ་དགེ་ལེགས་ཕུག་ལུ་ར་ཐོབ་སྟེ་ཡོདཔ་ལས་སེམས་དགའ་སྟེ་འདུག། ཞབས་ཏོག་འདི་ང་བཅས་ལུ་ཁེ་ཕན་སྦོམ་འདུག། ཞབས་ཏོག་ལེན་ནི་གི་དོན་ལས་ས་གོ་གཞན་ཁར་འགྱོ་མ་དགོ་པར་ནཱ་ལས་ར་ཐོབ་ཚུགས་པས། དེ་བཟུམ་མའི་ཞབས་ཏོག་གནང་མི་ལུ་བཀའ་དྲིན་དགའ་ཚོར་སྦོམ་ཡོད། ཏེ་དེ་བཟུམ་གྱི་ཞབས་ཏོག་དེ་ཡང་ཡུ་ཨེསི་ལུ་ཡོད་པའི་ཁེབ་ས་མེད་པའི་ལས་སྡེ་ཅིག་གི་རྒྱབ་སྐྱོར་ཐོག་ལས་འཕྲུལ་རིག་དང་གསོ་བའི་ཅ་ཆས་དྲག་ཤོས་ཚུ་བརྒྱུད་དེ་བྱིན་དོ་ཡོདཔ་ཨིན་མས། དེ་ཡང་འཕྲུལ་རིག་དེ་ལས་བརྟེན་ནདཔ་ཚུ་ལཱ་ཁག་སྦེ་སྨན་ཁང་ནང་འོང་མ་དགོ་པར་ཞབས་ཏོག་ཚུ་བྱིན་ཚུགསཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ཞབས་ཏོག་དེ་ལས་བརྟེན་ནདཔ་ཚུ་ཐིམ་ཕུག་ལུ་འགྱོ་མ་དགོ་པའི་ཁར་དྲུང་འཚོ་དང་ཕྱད་ནི་གི་དུས་བཏབ་ཚུ་ཡང་ཧ་སུ་ཅིག་སྦེ་བཟོ་ཚུགས་ཟེར་བཤད་ཅི། ཟླཝ་གཉིས་ཀྱི་ནང་འཁོད་གསོ་བའི་འཕྲུལ་རིག་དང་གསར་གཏོད་ལས་ཚན་གྱིས་ནདཔ་36ལུ་གསོ་བའི་མཁས་མཆོག་གི་ཞབས་ཏོག་ཚུ་ཐོབ་ཚུགསཔ་སྦེ་བཟོ་ནུག། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མི་ནང་འཕྲོད་བསྟེན་ལས་རིམ་དེ་གིས་ནདཔ་ཚུ་ལུ་དངུལ་ཀྲམ་འབུམ་གསུམ་དེ་ཅིག་གནས་པའི་འགྲོ་འགྲུལ་དང་གཞན་མི་འགྲོ་སོང་ཚུ་ཟད་མ་བཅུག་པར་ཕན་ཐོགས་ཏེ་ཡོད་ཟེར་ཨིན་མས། ད་རུང་ད་ལས་ཕར་ཞབས་ཏོག་འདི་ཡར་དྲག་བཏང་ཚུགས་པའི་རེ་བ་ཡོདཔ་ད་དེ་ཡང་གསོ་བའི་ལྷན་ཁག་གིས་རྒྱབ་སྐྱོར་འབད་དེ་གསོ་བའི་མཐུན་རྐྱེན་དེ་ལ་ཡ་དང་ལུ་ན་ནང་དེ་ལས་བསམ་གྲུབ་ལྗོངས་མཁར་དང་དབང་འདུས་ཕོ་བྲང་བ་འཇོ་ལུ་ཡང་བཙུགས་ནི་གི་འཆར་གཞི་འདུག། ཏེ་འགོ་དཔོན་ཚུ་གིས་བཤད་མི་ནང་ད་རེས་ནད་གཞི་ངོས་འཛིན་དང་སྨན་བཅོས་འབད་ནི་རྐྱངམ་ཅིག་ཡོད་རུང་ཤུལ་ལས་ཚབས་ཆེན་སྨན་བཅོས་ཀྱི་ཞབས་ཏོག་ཚུ་བརྩིས་ཏེ་གཞན་མི་མཁས་མཆོག་གི་ཞབས་ཏོག་ལེ་ཤ་ཅིག་ར་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། དེ་དང་གཅིག་ཁར་ཧེ་མ་ཚར་གཅིག་གསར་སྤང་གི་ནདཔ་ཚུ་ལུ་མཁས་མཆོག་སྨན་བཅོས་འབད་ནི་འདི་ལཱ་ཁག་བཏང་སྟེ་ཡོད་རུང་ད་རེས་ཞབས་ཏོག་འདི་བརྒྱུད་དེ་འཇམ་ཏོང་ཏོ་བཟོ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ལས་ཁུངས་ཁག་གི་རྐང་རྩེད་འགྲན་བསྡུར་ཐེངས་བདུན་པའི་ནང་ལས་རྒྱལ་སྲུང་རྐང་རྩེད་སྡེ་ཚན་གྱིས་རྒྱལ་ཁ་ཐོབ་ནུག། དེ་ཡང་ད་རེས་ཐིམ་ཕུག་གསར་པའི་ཐང་ལུ་སྦེ་སྡེ་ཚན་འདི་གིས་ན་ཧིང་རྒྱལ་ཁ་ཐོབ་མི་ཤེས་རིག་ཌོ་མི་ནེ་ཊརསི་དང་གཅིག་ཁར་མཐའ་དཔྱད་འགྲན་བསྡུར་འབད་བའི་སྐབས་གོལ་གཉིས་དང་ཀླད་ཀོར་སྦེ་རྒྱལ་ཡོདཔ་ཨིན་མས། ཏེ་རྒྱལ་སྲུང་རྐང་རྩེད་སྡེ་ཚན་ལུ་རྒྱལ་རྟགས་དང་གཅིག་ཁར་དངུལ་རྐྱང་གི་གསོལ་ར་འབུམ་གཅིག་དང་སྟོང་ཕྲག་70དང་ཨང་གཉིས་པ་ཐོན་མི་ལུ་དངུལ་ཀྲམ་འབུམ་གཅིག་བྱིན་ནུག། དུས་ཅི་གི་འགྲན་བསྡུར་ནང་ལྷན་ཁག་དང་གཞུང་གི་ལས་སྡེ་དེ་ལས་ལས་འཛིན་དང་གཞུང་གིས་དབང་བའི་ལས་སྡེ་ཚུ་ནང་ལས་སྡེ་ཚན་19གིས་གྲལ་ཁར་གཏོགས་ནུག། ཏེ་རྐང་རྩེད་འགྲན་བསྡུར་འདི་ཡང་ལས་སྡེ་ཁག་ལས་ཕར་ལཱ་འབད་མི་ཚུ་གི་གཟུགས་ཁམས་སྒྲིང་སྒྲིང་བཞག་ནི་དང་མཐུན་ལམ་ཡར་དྲག་བཏང་ནིའི་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲས་རྣམས་ཀྱིས་གསར་སྤང་རྫོང་ནང་བྱོན་ཏེ་བྱང་ཆུབ་མཆོད་རྟེན་108ཀྱི་གཟུངས་ཚུ་གཟིགས་ཞིབ་གནང་ནུག། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་མཐོ་རིམ་སློབ་གྲྭ་ཚུ་ནང་ལས་འཛུལ་ཞུགས་ཕྱིར་འཐེན་འབད་མི་ཚུ་ལུ་དངུལ་འབྲེལ་གྱི་ཉེས་བྱ་ཚུ་བཀལ་ནི་ཨིན་མས། གསར་སྤང་རྫོང་ཁག་ནང་བི་ཌིའོ་ཀོལ་ཟེར་གཟུགས་མཐོང་གི་བརྒྱུད་འཕྲིན་བརྒྱུད་དེ་གསོ་བའི་ཞབས་ཏོག་ཚུ་བྱིན་མི་དེ་གིས་ནདཔ་ཚུ་ལུ་དུས་ཚོད་དང་ཟད་འགྲོ་གི་ཁེ་ཕན་ཚུ་བྱུང་སྟེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཕྱི་རུ་ཁམས་ལས་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་དང་ཡང་ན་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་6པའི་ཚེས་12གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་དགའ་སྟོན་རྟེན་འབྲེལ་རྩིས་ནི། རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི། ཁྱིམ་གསར་པའི་ནང་འཛུལ་ནི་དང་ལྷ་བའི་བསྟུན་གྲོས་འབད་ནི། སྡོད་གནས་སྤོ་ནི་དང་ཁོངས་མི་ཞབས་སར་བཅར་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་ལ་གསརཔ་གྱོན་ནི། རྒྱན་ཆ་བཏགས་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི། ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ཟླ་ནག་ཕོགཔ་ལས་གྲིབ་སྐྱོན་འཛོལ་དགོཔ་ཁག་ཆེ་ནི་ཨིན་མས། ཨིན་རུང་ཏེ་ནངས་པ་ཚོང་ལཱ་གསརཔ་འགོ་བཙུགས་ནི་དང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིན་མ་ཆུ་ཚོད་12དང་སྐར་མ་1ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ལུ་དང་ཆུ་ཚོད་12དང་སྐར་མ་1ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་13གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི། ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི། དེ་ལས་ཨ་ལུ་གི་རྩེད་སྟོན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་2དང་སྐར་མ་1ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དེ་ལས་ཕྱི་རུ་ཆུ་ཚོད་1དང་སྐར་མ་ ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་Solar Water Heating System་བཙུགས་ཏེ་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%དང་སྒེར་སྡེ་ཨིན་པ་ཅིན་50%དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872དང་ཡང་ཅིན་ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་1,00,065སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གཅིག་དང་བཟོ་རིག་འགོ་དཔོན་འོགམ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཡོངས་འབྲེལ་འཆར་སྒོ་www.rbb.gov.bt ནང་ལུ་གཟིགས་གནང་ཟེར་མས། འབྲུག་ས་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུ་ཡོད་པའི་རིན་བསྡུར་ཁང་དང་གཅིག་ཁར་ཚོད་བསྲེ་དང་ཀེ་བ་ཚུ་རིན་བསྡུར་ཚོང་སྒྱུར་འཐབ་ནི་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་དང་ཁ་གསལ་གྱི་དོན་ལུ་ཕུན་ཚོགས་གླིང་གི་རིན་བསྡུར་ཁང་དང་གཅིག་ཁར་17525568དང་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་དང་གཅིག་ཁར་177-32-3ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏོག་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནང་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནང་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མས་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2300 དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བི་ཡལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་རྒྱུ་མཚན་གྱིས་སླབ་མི་འདི་བདེན་ར་བདེན་ཏེ། བདུན་ཕྲག་གི་གནས་ཚུལ་ལས་རིམ་གཟིགས་བཞུགས་མི་ག་ར་ལུ་གནས་ཚུལ་ལྷག་སྟེ་ཕུལ་མི་བཀྲ་ཤིས་སྒྲོལ་དཀར་དང་སྤ་རོ་དབང་གསལ་སྤེལ་ཁང་ལས་ཟློས་གར་བསྒྱུར་མི་བསོད་ནམས་ཆོས་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ནཱ་ལས་མར་བདུན་ཕྲག་གཅིག་གི་གནས་ཚུལ་བསྡུ་སྒྲིག་འབད་ཡོད་མི་ཚུ་ལྷག་སྟེ་ཕུལ་ནི་ཨིན། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་དམག་སྡེའི་འགོ་དཔོན་16ལུ་གོ་གནས་ཡར་སེང་གནང་ནུག། སྐྱབས་རྗེ་རིན་པོ་ཆེ་གིས་ཧཱ་གི་ལོ་ལྟར་སྨོན་ལམ་ཆེན་མོ་ཐེངས་25པ་འདི་གཟའ་ཕུརཔ་ལས་འགོ་བཙུགས་ཏེ་དབུ་བཞུགས་གནང་དོ་ཡོདཔ་ཨིན་མས། ཨེལ་ནི་ནོ་ཟེར་མི་གནམ་གཤིས་འགྱུར་བ་འདི་ལས་བརྟེན་ལུ་ནག་ནང་ཐོར་ཐོ་མི་མཚོ་ཡི་ཁྱེགས་ཚུ་ཞུ་སྟེ་ཚོགས་པའི་གོང་ནི་གི་ཉེན་ཁ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་དམག་སྡེའི་འགོ་དཔོན་16ལུ་དམག་སྲིད་འོགམ་ལས་དམག་སྲིད་གོངམ་ལུ་གོ་གནས་ཡར་སེང་གནང་ནུག། དེ་ཡང་རྒྱལ་གཞུང་བསྟན་སྲུང་དམག་སྡེ་ལས་འགོ་དཔོན་བརྒྱད་དང་རྒྱལ་པོའི་བསྟན་སྲུང་དམག་སྡེ་ལས་འགོ་དཔོན་གཉིས། དེ་ལས་རྒྱལ་གཞུང་འབྲུག་གི་འགག་སྡེ་ལས་འགོ་དཔོན་དྲུག་ལུ་གོ་གནས་ཡར་སེང་གནང་ཡོདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་ཉིན་གྲངས་བརྒྱད་ཀྱི་རིང་གནང་ནི་ཨིན་མི་ཧཱ་གི་ལོ་ལྟར་སྨོན་ལམ་ཆེན་མོ་ཐེངས་25པ་འདི་གཟའ་ཕུརཔ་ལས་དབུ་བཞུགས་གནང་ནི་འགོ་བཙུགས་ནུག། ཏེ་རྫོང་ཁག་འདི་ནང་སྨོན་ལམ་ཆེན་མོ་གཞི་བཙུགས་གནང་སྟེ་དུས་ཅི་མི་ལོ་25འཁོར་དོ་ཡོདཔ་ལས་སྨོན་ལམ་ཆེན་མོ་གི་སྐབས་ལུ་ཤིང་བཙུགས་ནི་དང་ཉ་ཚེ་ཐར་བཏང་ནི་གི་ལས་རིམ་ཚུ་ཡང་ཡོདཔ་ཨིན་མས། ད་རེས་ཀྱི་སྨོན་ལམ་ཆེན་མོ་ནང་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་དོ་ཡོདཔ་མ་ཚད་བྱིན་རླབས་ཚུ་ཞུ་ནི་གི་དོན་ལུ་ཤུལ་མའི་ཉིནམ་ཚུ་ནང་ལས་ད་རུང་སྟོང་ཕྲག་ལས་བཅད་དེ་འཛོམས་པའི་རེ་བ་འདུག། གཞུང་གིས་ཟླཝ་ལྷགཔ་ཅིག་གི་ཧེ་མ་གནས་སྐབས་ཀྱི་ལཱ་གཡོག་ལམ་ལུགས་ཅིག་འགོ་བཙུགས་ཡོདཔ་ཨིན། ཏེ་ལམ་ལུགས་འདི་ནང་ལཱ་གཡོག་བྱིན་མི་40དང་ལཱ་གཡོག་འཚོལ་མི་སྟོང་ཕྲག་ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ད་དེ་ཡང་ལཱ་གི་ཉམས་མྱོང་དང་འོང་འབབ་དུམ་གྲ་རེ་བཟོ་ནི་གི་དོན་ལས་སློབ་ཕྲུག་ཚུ་གིས་ཐོ་བཀོད་འབད་དོ་ཡོདཔ་ཨིན་མས། མ་གཞི་ལམ་ལུགས་འདི་ལས་བརྟེན་ལཱ་གཡོག་གི་གོ་སྐབས་ཚུ་ཐོབ་ཚུགས་ཏེ་ཡོད་རུང་གདོང་ལེན་ཚུ་འབྱུང་དོ་ཡོདཔ་ལས་འགོ་དཔོན་ཚུ་དང་འཁྲིལཝ་ད་སྟབས་མ་བདེཝ་ཚུ་སེལ་དགོཔ་འདུག་ཟེར་བཤད་ཅི། རིམ་ལུགས་འདི་ལས་བརྟེན་ཁེ་ཕན་འབྱུང་མི་ལེ་ཤ་ར་ཡོད་པའི་གྲས་ལས་གཅིག་སྐྱེས་ལོ་21ལང་མི་རྒྱལ་བུ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ལས་རྟ་མགྲིན་དབང་མོ་ཨིན་མས། མོ་ར་ད་རེས་ཐིམ་ཕུག་ལུ་ཡོད་པའི་ཨིམ་པེཀཊ་ཧབ་ཐིམ་ཕུག་ཟེར་མི་ལས་སྡེ་འདི་ནང་གནས་སྐབས་ཅིག་གི་དོན་ལུ་ལཱ་འབད་དོ་ཡོདཔ་ཨིན་མས། ཏེ་མོ་གིས་སླབ་མི་ནང་ལཱ་འདི་ནང་འཛུལ་ཏེ་ཟླཝ་གཅིག་ལས་བརྒལ་མ་འགྱོ་རུང་ལཱ་གཡོག་དང་འབྲེལ་བའི་ཉམས་མྱོང་དང་རིག་རྩལ་ཐོབ་ཚུགས་པ་གིས་མ་ཚད་འོང་འབབ་ཡང་དུམ་གྲ་རེ་བཟོ་ཚུགས་ཏེ་ཡོདཔ་སྦེ་བཤད་ཅི། ད་རུང་རྟ་མགྲིན་བཟུམ་སྦེ་ར་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་སྐྱེས་ལོ་23ལང་མི་ཚེ་རིང་དབང་ཕྱུག་གིས་འབད་རུང་ལཱ་གཡོག་ཚུ་ནང་དགོ་པའི་རིག་རྩལ་དང་ཉམས་མྱོང་ཚུ་ལེ་ཤ་ཅིག་ར་ཐོབ་ཡོདཔ་སྦེ་ཨིན་མས། ཏེ་རིམ་ལུགས་འདི་ལས་བརྟེན་ལཱ་གཡོག་བྱིན་མི་ཚུ་ལུ་ར་འབད་རུང་གནས་སྐབས་ཅིག་གི་དོན་ལུ་ལས་མི་མ་ལང་པའི་དཀའ་ངལ་ཚུ་ཡང་སེལ་ཚུགས་ཏེ་འདུག། ང་བཅས་ཀྱི་now when we look into this SMEs གི་སའིཌ་ནང་ལས་ལགས། ང་བཅས་ཀྱི་ནང་ལུ་ཝརཀ་ལོཌསི་དང་བིཛ་ནེསི་ཨེཀ་ཊི་བི་ཊིསི་པྲོ་གརམསི་འདི་ཚུ་མངམ་ཨིན་ནི་འདི་གིས་ང་བཅས་ལུ་we need lots of workforce ཨིན་མས་པ་ལགས། So we thought the government གིས་ཨ་ནི་སི་ཊཱཊ་འབདཝ་ད་ལུ་ལགས་པཱརཊ་ཊའིམ་གྱི་སིསི་ཊེམ་སི་ཊཱཊ་འབདཝ་ད་ལུ་ this has an opportunity for us ཟེར་མནོཝ་མས་ལགས་ང་བཅས་ཀྱིས་ལགས། That's why project གི་ཨ་ནི་ནང་ལུ་ལྟ་འབདཝ་ད་ལུ་ཡང་ལགས་ང་བཅས་ཀྱི་རེ་གུ་ལར་ཊིམ་གྱི་ལཱ་འདི་ཚུ་ཨི་ཟི་བཟོཝ་མས་ལགས། When we have lots of part time གི་ཨེམ་པོ་ལོ་ཡིསི་འདི་ཚུ་ཡོདཔ་ད་ལུ་ལགས། ཏེ་ཨ་ནི་དང་གཅིག་ཁར་ལུ་ཨེཀ་ཅུ་ལི་SMEs དང་གཅིག་ཁར་ལུ་comes cost ཨིན་མས་པ་ལགས། ཨ་ནི་ཅིག་ཨི་ཟི་འགྱོཝ་མས་ལགས་ང་བཅས་ལུ་ལགས། ཏེ་འགོ་ཐོག་ཐོག་གི་གནས་སྡུད་དང་འཁྲིལ་བ་ཅིན་ལཱ་གཡོག་འཚོལ་མི་བརྒྱ་ཆ་50དེ་ཅིག་འདི་ན་གཞོན་སྐྱེས་ལོ་ཁ་གྲངས་འབད་མི་ཚུ་ཨིནམ་ད་ཕྱེད་ཀ་ཅིག་སློབ་གྲྭ་ནང་ལས་ཐོན་སྡོད་མི་དང་གཙུག་ལག་གོང་མའི་ཤེས་ཚད་ཚང་མི་ཚུ་ཨིནམ་སྦེ་བཀོད་ནུག། དེ་བཟུམ་སྦེ་ར་བརྒྱ་ཆ་40ལངམ་ཅིག་འདི་མཐོ་རིམ་ཤེས་ཚད་མཐར་འཁྱོལ་ཏེ་ལཱ་གཡོག་མེད་མི་ཚུ་ཨིནམ་སྦེ་བཤད་ཅི། ཏེ་རིམ་ལུགས་བརྒྱུད་དེ་ཐོ་བཀོད་འབད་མི་ཚུ་ཡང་མང་ཤོས་ར་འཛིན་སྐྱོང་དང་ཞབས་ཏོག་ཚོང་འབྲེལ་དང་བཟོ་སྐྲུན་ལས་སྡེ་ཚུ་ནང་ལས་ཨིནམ་ད་ཁོང་ཚུ་གིས་དུས་ཡུན་ཆུ་ཚོད་གཅིག་ནང་དངུལ་ཀྲམ་150དང་160དེ་རེ་གི་བར་ན་ཐོབ་དོ་ཡོདཔ་ཨིན་མས། མ་གཞི་འགོ་ཐོག་ལུ་ལཱ་ཚུ་ལེགས་ཤོམ་སྦེ་ར་འགྱོ་ཡོདཔ་ཨིན་རུང་ལཱ་གཡོག་ས་ཁོངས་དང་ལཱ་གི་གྲུབ་འབྲས་དེ་བཟུམ་སྦེ་ར་གཞན་མི་ལཱ་གཡོག་དང་འབྲེལ་བའི་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། ང་བཅས་ར་གི་གཡོག་བྱིན་མི་དང་འཚོལ་མི་གཉིས་ཆ་གི་བར་ན་ལུ་ང་བཅས་རེཇིསི་ཊར་འབད་དོ་ལུ་ཨ་ཙི་རེ་ཡར་མར་སྦེ་དཀའ་ངལ་ཐོན་མས་ཟེར་ཞུ་ནི་ལགས། གཅིག་འདི་ང་བཅས་ནང་ལུ་སིསི་ཊེམ་ནང་ལུ་ལཱ་གཡོག་གི་གོ་སྐབས་གསལ་བསྒྲགས་འབདཝ་ད་ལུ་ས་གནས་ཀྱི་གནས་སྟངས་ལོ་ཀེ་ཤཱན་གྱིས་སྦེ་ཨ་ནི་གིས་ཡང་ཨེ་ཕེཀཊ་འགྱོཝ་མས་ཟེར་ཞུ་ནི་ལགས། གཅིག་འདི་ད་ལྟོ་ང་བཅས་ཐོ་བཀོད་དང་འཁྲིལ་བ་ཅིན་མང་ཤོས་ར་སློབ་ཕྲུག་དང་དེ་ལས་ཧེ་མ་ལས་ལཱ་གཡོག་ཡོད་མི་ཨ་ནི་སྒེར་སྡེ་ནང་ལས་ཕར་ལཱ་འབད་མི་དེ་ལས་ལས་འཛིན་ནང་ལས་ཕར་ལཱ་འབད་མི་ཚུ་འདུག་པ་ལགས། པཱརཊ་ཊའིམ་དགོ་མི་གིས་ཡང་ཁོང་ཨ་ནི་གི་དུས་ཚོད་ནང་ཕོགཔ་ད་ལུ་དེ་གིས་དཀའ་ངལ་ཅིག་བྱུངམ་མས་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ཐོ་བཀོད་འབད་དེ་ཡོད་མི་ན་གཞོན་མང་ཤོས་ཅིག་གིས་ར་ཡིག་ཚང་དང་འབྲེལ་བའི་ལཱ་ཚུ་ནང་སྤྲོ་བ་མང་སུ་བསྐྱེདཔ་མས་ཟེར་ཨིན་མས། ཏེ་ད་རེས་ཟླཝ་འགོ་བཙུགས་ཁམས་ལུ་གྲོས་བསྟུན་ཚུ་འབད་བའི་སྐབས་ཁོང་ལཱ་འབད་མི་ཚུ་གིས་སླབ་མི་ནང་ལས་མི་གླ་ཆ་འདི་ཉུང་སུ་ཅིག་ལས་བརྒལ་མེདཔ་ལས་དེ་བསྐྱར་ཞིབ་འབད་དགོཔ་འདུག་ཟེར་བཤདཔ་ཨིན་མས། དེ་འབད་ནི་དེ་གིས་ལཱ་གཡོག་དང་ཚོང་འབྲེལ་ལས་ཁུངས་དང་ལས་མི་ལས་ཁུངས་ཀྱིས་གནད་དོན་དེ་ཚུ་གི་ཐད་ཁར་ལྟ་རྟོག་ཚུ་འབད་དེ་རིམ་ལུགས་འདི་འཇོན་ཐང་ཅན་ཅིག་ལུ་འགྱུར་ནིའི་དོན་ལུ་ལཱ་ཚུ་འཕྲོ་མཐུད་དེ་ར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཨེལ་ནི་ནོ་ཟེར་མི་རང་བཞིན་གྱི་གནམ་གཤིས་འགྱུར་བ་དེ་གིས་ཚ་དྲོད་ཡར་སེང་འགྱོ་ནི་དང་ཆར་ཆུ་དཀོན་ནི་དེ་ལས་འཐུང་ཆུ་མ་ལང་པའི་དཀའ་ངལ་དང་ན་ཚ་མེ་སྐྱོན་གྱི་ཉེན་ཁ་ཡོདཔ་ཨིན་མས། ཏེ་དབང་འཛིན་ཚུ་དང་འཁྲིལཝ་ད་ཚ་དྲོད་ཡར་སེང་འགྱོ་མི་དེ་གིས་ལུ་ནང་ན་ཐོར་ཐོར་མི་ཁྱེའུ་ཚུ་མགྱོགས་སུ་སྦེ་བཞུ་སྟེ་འཚོ་འབད་དགོ་ནི་གི་ཉེན་ཁ་ཡོད་ཟེར་ཨིན་མས། འབྲུག་ལུ་དྲོད་ཤུགས་ཀྱི་ཚད་གཞི་འདི་ཡར་སེང་འགྱོ་དོ་ཡོདཔ་ད་དེ་ཡང་སྤྱི་ལོ་2018ལས་ལོ་ལྟར་བཞིན་དུ་ཚ་དྲོད་འདི་ཌིག་རི་སེལ་ཤི་ཡསི་ཀླད་ཀོར་དང་ཚག་གཉིས་དེ་ཅིག་གིས་ཡར་སེང་འགྱོ་དོ་ཡོདཔ་ཨིན་མས། དེ་གིས་སྦེ་ཚ་དྲོད་ལུ་བརྟེན་ཁྱེགས་མགྱོགས་སུ་ཅིག་སྦེ་བཞུ་འགྱོ་དོ་ཡོདཔ་ཨིན་མས། ཏེ་ད་རེས་ཚན་རིག་པ་ཚུ་གིས་སླབ་མི་ནང་ཨེལ་ནི་ནིའོ་འདི་གིས་པེ་སི་ཕིག་རྒྱ་མཚོའི་བདག་འདི་ཚ་དྲོད་ཌིག་རི་སེལ་ཤི་ཡསི་གཉིས་ལྷགཔ་ཅིག་གིས་ཡར་སེང་འགྱོ་ནི་མས་ཟེར་བཀོད་ནུག། དེ་གིས་སྦེ་སྤྱི་ལོ་2027འདི་ཚ་དྲོད་ཆེ་ཤོས་ཀྱི་ལོ་ཅིག་སྦེ་འོང་ནི་མས་ཟེར་ཨིན་མས། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་འབྲུག་ལུ་དྲོད་ཤུགས་མཐོ་དྲགས་སྦེ་ཡོད་མི་དེ་གིས་ཁྱེགས་ཚུ་ཧེང་སྐལ་ར་མགྱོགས་སུ་བཞུ་འགྱོ་ནི་ཨིནམ་མ་ཚད་ཆུ་རུད་ཐོན་ནི་གི་ཉེན་ཁ་ཡང་ཡར་སེང་འགྱོ་ནི་མས་ཟེར་བཤད་ཅི། མང་ཤོས་ཅིག་ར་ད་ལྟོ་གི་ང་བཅས་ཀྱིས་བལྟ་བཅུག་ད་ལུ་ཆར་ཆུ་འདི་རན་ཏོག་ཏོ་སྦེ་ར་ད་ཉོམ་སྦེ་ར་རྐྱབ་དོ། དེ་འབདཝ་ད་ཡུལ་ལ་ལུ་ཅིག་ནང་དག་པ་ཅིག་ཨ་ཙི་ཅིག་དཀའ་ངལ་ལེན་པའི་གི་ཨ་ཙི་ཅིག་དགོཔ་མས། དེ་འབདཝ་ད་ང་བཅས་ཀྱིས་ད་ལྟོ་འབད་བ་ཅིན་འདི་དྲོད་ཚད་འདི་ཨིན་ལགས། དྲོད་ཚད་འབད་བ་ཅིན་སྔོན་མ་ལས་ཕྱདཔ་ད་ཨ་ཙི་ཅིག་ཡར་སེང་སྦེ་ར་འགྱོ་དོ། དུས་དང་བསྟུན་པའི་གི་མ་པ་ང་བཅས་ལྷོ་ཕྱོགས་ཁ་ཐུག་འབད་བ་ཅིན་འདི་མ་པ་ལས་དྲོད་ཆ་ཡོད་མི་གི་ས་ཆ་མས། འདི་ནང་དོན་ཉིད་ལས་ཀྱི་དཀའ་ངལ་འདི་སྦོམ་སི་སི་མས། ཨིན་རུང་ར་ད་ཁྱེགས་མཚོ་ཅིག་གི་རྒྱལ་ཁབ་གངས་རི་ཅན་གྱི་རྒྱལ་ཁབ་འབད་བ་ལས། འབྲུག་ལུ་ཁྱེགས་མཚོ་ཚུ་གི་གྲས་ལས་ཉེན་ཁ་ཆེ་ཤོས་ཅིག་ཐོར་ཐོར་མི་མཚོ་འདི་ཨིན་མས། ཏེ་མཚོ་འདི་རྒྱལ་ཁབ་ནང་ལུ་ཉེན་ཁ་ཆེ་ཤོས་ཅིག་འབདཝ་ལས་ཆུའི་ཚད་མར་ཕབ་འབད་ནི་གི་ལཱ་ཚུ་ཤུགས་བཏོན་ཡོད་པའི་ཁར་མཚོ་འདི་དུས་རྒྱུན་དུ་ར་ལྟ་རྟོག་འབད་དོ་ཡོདཔ་ཨིན་མས། ཏེ་ང་བཅས་ར་སྤུ་ན་ཁ་གི་ལྷོ་ཕྱོགས་ཀྱི་ཏེ་ཡར་ཀ་ལུ་ཏེ་ང་བཅས་ཀྱི་ཐོར་ཐོན་མི་གི་མཚོ་འདི་ཡོདཔ་སྦེ་འབདཝ་ད་ལུ་ད་ཨ་ནི་དྲོད་ཤུགས་ལས་བརྟེན་ཏེ་སྦེ་ད་ད་ལྟོ་ཚུན་ཚོད་ཀྱི་བར་ན་ལུ་མཚོ་གི་འདི་ཉེན་ཁ་སྦོམ་སྦེ་ཐོན་ཏེ་སྦེ་འདུག་ལགས། ཧེ་མ་འབད་བ་ཅིན་ག་ར་འཁྱིལ་སྦེ་ཏེ་ད་རེས་རུང་མཁས་མཆོག་ཚུ་གིས་ཏེ་ང་བཅས་ལུ་སླབ་དོ་བཟུམ་ཅིག་འབད་བ་ཅིན་འཁྱིལ་ཏེ་ཞུ་ཞིནམ་ལས་སྦེ་ག་ར་ཏེ་ཆུ་ལུ་སྦེ་འགྱུར་ཏེ་སྦེ་ཡོད། ད་ཨ་ནི་གི་ཏེ་ཚད་གཞི་འདི་སྦོམ་སྦོམ་སྦེ་ཏེ་ཡར་འགྱོ་སྦེ་འབད་ནི་ལས་ཁྱེགས་མཚོ་འདི་ཡར་ལས་མར་འབག་སྟེ་སྦེ་འོངམ་འདྲཝ་ཅིག་འབད་བ་ཅིན་ད་སྤུ་ན་ཁ་གི་རྫོང་འདི་ཉེན་ཁ་སྦོམ་སྦེ་ཐོན་ནི་ཨིན་པས་ཟེར། ཏེ་ཞིབ་འཚོལ་དང་འཁྲིལཝ་ད་ཐོར་ཐོར་མི་མཚོ་འབག་འོང་པ་ཅིན་སྤུ་ན་ཁ་རྫོང་གིས་མ་དོ་བར་སྡོད་ཁྱིམ་1000 ལྷགཔ་ཅིག་དང་འཁོར་ལམ་ཀི་ལོ་མི་ཊར་72 དེ་ཅིག་དེ་ལས་ཕོ་ཆུ་དང་མོ་ཆུ་གི་མཐའམ་བདའ་སྟེ་ས་ཞིང་ཚུ་ལུ་གནོད་སྐྱོན་རྐྱབ་འོང་ཟེར་བཀོད་ནུག། དེ་བཟུམ་སྦེ་ལུ་ནག་ནང་དང་སྤུ་ན་ཁ་ཁྲོམ་ཚུ་ཡང་ཉེན་ཁ་ཆེ་སུ་ཡོདཔ་ཨིན་མས། ཨིན་རུང་ཉེན་ཁ་མར་ཕབ་འབད་ནིའི་དོན་ལུ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཕོ་ཆུ་བདའ་སྟེ་ལྟ་རྟོག་འབད་སའི་ས་གོ་10 དང་ཉེན་བརྡ་འབད་ས་18 བཙུགས་ཡོདཔ་ཨིན་མས། ད་རུང་ལྟེ་བ་གིས་ཉེན་བརྡ་བཀོད་དེ་རྐྱབ་པའི་ཤུལ་མི་ཚུ་དུས་ཡུན་ཆུ་ཚོད་6 དེ་ཅིག་ནང་ཉེན་སྲུང་གི་ས་གནས་ཚུ་ནང་འགྱོ་ནི་གི་གོ་སྐབས་ཡོད་ཟེར་བཤད་ཅི། ཏེ་ནང་སྲིད་བློན་པོ་དང་འཁྲིལ་བ་ཅིན་གནམ་གཤིས་འགྱུར་བ་ལུ་བརྟེན་པའི་ཉེན་སྲུང་གི་ཐབས་ལམ་ཚུ་བཏོན་པའི་བསྒང་ར་ཡོད་ཟེར་ཨིན་མས། དེ་དང་གཅིག་ཁར་སྤུ་ན་ཁ་རྫོང་ཁག་བདག་སྐྱོང་གིས་ཉེན་བརྡ་བཀོད་འོང་པ་ཅིན་མི་ཚུ་ཉེན་སྲུང་དང་ལྡནམ་སྦེ་འགྱོ་ནི་གི་དོན་ལུ་གཙང་ཆུའི་མཐའམ་བདའ་སྟེ་སྡོད་མི་ཚུ་ཉེན་སྲུང་ཡོད་སར་བསྐྱལ་ནི་གི་འཆར་གཞི་ཚུ་བསྐྱར་ཞིབ་འབད་འོང་ཟེར་ཨིན་མས། ད་རུང་ནང་སྲིད་བློན་པོ་གིས་སྤུ་ན་ཁ་རྫོང་གི་གློ་བུར་དང་ལེན་འཆར་གཞི་ཚུ་བསྐྱར་ཞིབ་འབད་ནི་གི་དོན་ལས་རྫོང་ཁག་གི་འགོ་དཔོན་ཚུ་དང་གཅིག་ཁར་ཡང་ཕྱད་ནི་ཨིན་མས། དེ་ཡང་འགོ་དཔོན་ཚུ་དང་གཅིག་ཁར་རྫོང་ནང་གི་ནང་རྟེན་ཚུ་ག་གིས་བཞུ་འབག་ནི་ཨིན་ན་དང་ཆུ་རུད་ཐོན་པ་ཅིན་ག་ཏེ་ལུ་བཞུ་འབག་ནི་ཨིན་ན་ཚུ་གི་སྐོར་ལས་ལོ་རྒྱུས་ཚུ་སླབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རེས་རྫོང་ཁག་མང་ཤོས་ཅིག་ནང་ལུ་ར་པེ་ལི་ཨེ་ཊིབ་ཀེར་ཟེར་ནདཔ་ཚུ་གསོ་བའི་ཞབས་ཏོག་གི་རྒྱབ་སྐྱོར་ཚུ་ཁྱིམ་ནང་སྦེ་བྱིན་ནི་དེ་གིས་ནདཔ་ཚུ་ལཱ་ཁག་སྦེ་སྨན་བཅོས་འབད་བར་སྨན་ཁང་ནང་འགྱོ་མ་དགོ་པར་ཕན་ཐོགས་དོ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་དུས་ཅི་སྤྱི་ཟླ་10པའི་ནང་ལས་ཞབས་ཏོག་འདི་རྫོང་ཁག་ག་ར་ནང་ཁྱབ་ཚུགསཔ་སྦེ་བྱིན་ནི་གི་དོན་ལུ་ལས་རིམ་འདི་རྒྱ་སྐྱེད་བཏང་དོ་ཡོདཔ་ལས་ནདཔ་ལེ་ཤ་ཅིག་གིས་སྨན་བཅོས་ཀྱི་ཞབས་ཏོག་འདི་ཐོབ་ཚུགས་པའི་རེ་བ་འདུག། གཟའ་ཟླཝ་མ་གཏོགས་དྲོ་པ་ཨ་རྟག་ར་པེ་ལི་ཨེ་ཊིབ་ཀེར་ཟེར་མི་སྨན་བཅོས་སྡེ་ཚན་འདི་གིས་ནདཔ་འབག་མི་སྣུམ་འཁོར་ནང་སྦེ་ཐིམ་ཕུག་ལུ་ཡོད་པའི་ནདཔ་ཚུ་གི་ཁྱིམ་ཚུ་ནང་སྨན་བཅོས་འབད་བར་འགྱོཝ་ཨིན་མས། ཏེ་ཁོང་སྨན་བཅོས་ཀྱི་སྡེ་ཚན་འདི་གིས་གློ་བུར་གྱི་ནདཔ་ཡོད་ས་མེན་པར་སྨན་ཁང་ནང་འགྱོ་མ་ཚུགས་མི་ཚུ་ནདཔ་ཚུ་གི་ཁྱིམ་ནང་སྨན་བཅོས་འབད་བར་འགྱོ་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་སྨན་བཅོས་འདི་གིས་སྦེ་ནདཔ་ཚུ་ན་ཟུག་འཇོམས་ནི་ལུ་ཕན་ཐོགས་དོ་ཡོདཔ་མ་ཚད་ནདཔ་གི་བཟའ་ཚང་ཚུ་ལུ་ཡང་རྒྱབ་སྐྱོར་འབད་ཚུགས་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་འཕྲལ་ཁམས་ཅིག་ཁར་རུ་ཏོ་གི་ཀེན་སར་ཐོབ་མི་སྐྱེས་ལོ་19 ལང་མི་ནདཔ་ཅིག་གི་ཁྱིམ་ནང་སྨན་བཅོས་འབད་བར་འགྱོ་ནུག། ནདཔ་འདི་ནད་གཞི་འདི་གིས་སྦེ་དང་ཞག་སྤྱི་ཟླ་གཉིས་པ་ལས་ར་མལ་ཆ་ནང་ལུས་སོཔ་ཨིན་མས། ཏེ་གསོ་བའི་ཞབས་ཏོག་ནང་འོང་མི་ཚུ་གིས་ན་ཟུག་འཇོམས་ནི་དང་སྨན་བཅོས་འབད་ཐངས་ཚུ་སྟོན་པའི་སྐབས་ནདཔ་གི་ཨའི་དང་བཟའ་ཚང་ཚུ་གིས་ལེགས་ཤོམ་སྦེ་བལྟ་སྟེ་ནདཔ་བདག་འཛིན་འཐབ་དོ་ཡོདཔ་ཨིན་མས། ནདཔ་གིས་ལགཔ་གཅིག་འཁྱོག་རུང་ཟུག་རྐྱབ་མས། དྲུང་འཚོ་དང་སྨན་པ་ཚུ་གིས་དུས་རྒྱུན་སྨན་བཅོས་ཚུ་འབད་དོ་ཡོད་པའི་ཁར་སྨན་ཚུ་བཟོ་ཧང་སྟོང་མ་ཟུག་རེ་རྐྱབ་ད་ཡང་དེ་འཕྲོ་ལས་འོང་ནི་ཡོད། ཁོང་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། ཏེ་བཟའ་ཚང་འདི་བཀྲ་ཤིས་གཡང་རྩེ་ལུ་སྡོད་དོ་ཡོད་རུང་ད་རེས་བུམོ་གི་སྨན་བཅོས་ཀྱི་དོན་ལུ་ཐིམ་ཕུག་ལུ་ཁྱིམ་ཁང་གླ་ལེན་ཏེ་སྡོད་དོ་ཡོདཔ་ཨིན་མས། དེ་བཟུམ་སྦེ་ཁྲོམ་ཁར་སྡོད་མི་བཟའ་ཚང་ཅིག་ཡང་ཞབས་ཏོག་འདི་ལུ་བརྟེན་དོ་ཡོདཔ་ད་དེ་ཡང་སྐྱེས་ལོ་88 ལང་མི་ཕོ་རྒས་ཅིག་འཕྲལ་ཁམས་ཅིག་ཁར་མགུ་ཏོ་དང་སྐེདཔ་གུ་ཀེན་སར་ཐོབ་ཡོད་ནི་དེ་གིས་ཨིན་མས། དེ་འབདཝ་ལས་ནདཔ་འདི་སྨན་ཁང་ནང་བསྐྱལ་ནི་འདི་ལཱ་ཁག་བཏང་མི་ལུ་བརྟེན་སྨན་བཅོས་འབད་བར་ཁྱིམ་ནང་འོང་མི་དེ་གིས་ནདཔ་དང་ནད་པའི་བཟའ་ཚང་ཚུ་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ང་བཅས་ལུ་འདི་ཕན་པ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་སྦེ་ཨིན། བི་ཀོ་ཟ་ད་ལོ་རྒས་མི་གི་པེ་ཤེནཊས་འདི་ཚུ་ཁོང་ར་གི་གཟུགས་ཀྱིས་མ་ལྕོགས་འབད་ཞིནམ་ལས་ང་བཅས་འདི་ཚུ་གིས་འཐུ་མ་ཚུགས། དེ་ལས་ང་བཅས་ཀྱིས་འཐུ་ཚུགས་རུང་ར་ཁོ་གི་གཟུགས་འདི་གིས་ལྕོགས་མ་ཚུགས་པར་ཏེ་ནཝ་མས་པ་ལགས། ང་བཅས་ཀྱིས་འཐུཝ་ད། ད་ཨ་ནི་འབདཝ་ལས་སྨན་ཁང་ནང་འགྱོ་ནི་ཚེ་ཨ་ནི་སྦེ་འབདཝ་ད་ཏེ་རུང་ཁོང་གི་ཊིམ་འདི་ཚུ་འོང་ནི་འབདཝ་ལས་ཏེ་ལཱ་གནམ་མེད་ས་མེད་འཇམ་མས། ང་བཅས་ལུ་ཕན་མས་ཟེར། ཏེ་བཟའ་ཚང་འདི་ཚུ་རྒྱལ་ཁབ་ནང་འཁོད་ལུ་ཁྱིམ་ནང་སྦེ་སྨན་བཅོས་འབད་མི་ནདཔ་1000 ལྷགཔ་ཅིག་གི་གྲལ་ཁར་ཁོང་ཆ་ཁྱབ་ཡང་ཚུད་ཡོདཔ་ཨིན་མས། གསོ་བའི་ཞབས་ཏོག་འདི་གིས་ནདཔ་དང་ནད་པའི་བཟའ་ཚང་ཚུ་ལུ་ན་ཟུག་འཇོམས་ནི་དང་གཟུགས་དང་སེམས་ཁམས་དེ་ལས་མི་སྡེའི་གནས་སྟངས་ཚུ་དང་འབྲེལ་བའི་རྒྱབ་སྐྱོར་ཚུ་འབད་ནི་ལུ་དམིགས་གཏད་བསྐྱེདཔ་ཨིན་མས། མང་ཤོས་ར་ཀེན་སར་གྱི་ནདཔ་ར་ཡོད་ལགས། བརྒྱ་ཆ་ལས་འབད་བ་ཅིན་89་དེ་ཅིག་ར་ང་བཅས་ཀེན་སར་གྱི་ནདཔ་ཨེཌ་ཝཱནསི་ལགས་གནམ་མེད་ས་མེད་ཚབས་ཆེ་དྲགས་སྦེ་ཆེ་འགྱོ་འགྱོ་གི་ཀེན་སར་པེ་ཤེནཊསི། དེ་ལས་ལ་ལུ་ཅིག་འདི་དོན་ཧིང་དང་དེ་ལས་མཁལ་རྡོག་དེ་ལས་ལི་ཝར་སྨོ་ལགས། ཨ་ནི་འདི་ཚུ་འདི་ད་གནམ་མེད་ས་མེད་སྨན་བཅོས་ལུ་ཕན་མ་ཐོགས་པར་གནམ་མེད་ས་མེད་ཚབས་ཆེ་དྲགས་སྦེ་ཆེ་འགྱོ་འགྱོ་གི། དེ་ལས་ལ་ལུ་ཅིག་འདི་ང་བཅས་ར་ནིའུ་རོ་ལོ་ཇི་ཀལསི་སླབ་མས་པ་སྨོ་ལགས། ཨ་ནི་བཟུམ་གྱི་ནད་གཞི་གནམ་མེད་ས་མེད་ཨེཌ་ཝཱནསི་སྦེ་འགྱོ་མི་འདི་ཚུ་ཡང་ང་བཅས་ཀྱིས་ཞབས་ཏོག་ཕུལ་དོ་ཟེར་ཞུ་ནི། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་དང་འཁྲིལ་བ་ཅིན་ནདཔ་ཚུ་རྒྱལ་ཁབ་ནང་འཁོད་ལུ་གཞི་བཙུགས་འབད་དེ་ཡོད་པའི་ལམ་ལུགས་ཐོག་ལས་བལྟ་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་རྒྱལ་ཁབ་ནང་ལུ་ཞབས་ཏོག་འདི་གི་དོན་ལུ་ལཱ་འབད་མི་གསོ་བའི་དྲུང་འཚོ་གཅིག་ལས་བརྒལ་མེདཔ་ཨིན་མས། ལས་དྲུང་འཚོ་འདི་ཚུ་ལས་ར་རེ་ཕར་འབད་འབད་འོང་དོ་ཟེར་ནི་ཨིན་ལགས། སོ་དཔེར་ན་ལུ་མངམ་ར་ཀེན་སར་གྱི་ཌོག་ཊརསི་ལགས་ང་བཅས་ར་གི་ནང་ལུ་མགུ་ཏོ་དང་ཨོལ་ལྐོག་གི་ཀེན་སར་གྱི་ཌོག་ཊར་ཨིན་སྨོ་ལགས། དེ་ལས་སྙིང་སྒོང་ལུ་གའི་ནི་གི་ཨོན་ཀོ་སར་ཇནསི་དེ་ལས་ཨོལ་སོ་ཇི་ཨའི་གི་ཨོན་ཀོ་སར་ཇནསི་འདི་ཚུ་ཡོད་པ་ལགས། ཁོང་འདི་ཚུ་ནང་ལས་འོང་དོ། དེ་ལས་ལ་ལུ་ཅིག་འདི་ནཱ་ལས་ང་བཅས་ནཱ་ལས་སྨན་བཅོས་འབད་བར་ཕྱི་རྒྱལ་ཁབ་ལུ་བཏང་། དེ་ལས་ལོག་འོངམ་ད་ལུ་སྨན་བཅོས་དེ་ལས་མ་ལས་ར་སྨོ་ལགས་པེ་ལི་ཨེ་ཊིབ་ཀེར་གྱི་དོན་ལུ་ཨིན་ཟེར་སླབ་སྦེ་འོང་མི་འདི་ཚུ་ཡང་ཡོད་ཟེར་ཞུ་ནི་སྦེ་ཨིན། ང་བཅས་པེ་ལི་ཨེ་ཊིབ་ཀེར་ནང་ཐོ་བཀོད་འབད་ཚརཝ་ད་དེ་ལས་ང་བཅས་ཀྱི་ནདཔ་འདི་ཚུ་ཨ་ནི་དྲོ་པ་མ་འགྱོ་བའི་ཧེ་མ་ང་བཅས་ཀྱིས་བརྒྱུད་འཕྲིན་ནང་སྦེ་ཁོང་ལུ་ཨ་ནི་བརྒྱུད་འཕྲིན་ཕུལ་སྦེ་དེ་ལས་ལྟ་བར་འགྱོ་འོང་། ཁྱིམ་ནང་ལྷོདཔ་ད་ང་བཅས་ཀྱིས་ཨ་ནི་ནདཔ་དང་དེ་ལས་ནདཔ་གི་སིམ་ཊམསི་འདི་ཚུ་ག་ར་ང་བཅས་མེ་ནེཇ་འབད་འོང་། ཏེ་ཞབས་ཏོག་འདི་ཐིམ་ཕུག་ལས་ལྷག་སྟེ་གཞན་མི་ས་གནས་ཚུ་ནང་བྱིན་ནི་གི་དོན་ལུ་གསོ་བའི་ལྷན་ཁག་གིས་མི་མང་གསོ་བའི་འགོ་དཔོན་དང་དྲུང་འཚོ་གསོ་བའི་སྨན་གཡོགམ་དང་གསོ་བའི་ལས་རོགསཔ་སྨན་རིགས་མཁས་མཆོག་དང་གཟུགས་ཁམས་སྨན་བཅོས་མཁས་མཆོག་དེ་ལས་ནང་པའི་སྨན་བཅོས་འབད་མི་ཚུ་ལུ་ཡང་སྦྱོང་བརྡར་བྱིན་ནུག། ད་རེས་གསོ་བའི་ཞབས་ཏོག་གི་རྒྱབ་སྐྱོར་འདི་རྫོང་ཁག་15་ནང་ཐོབ་ཚུགས་དོ་ཡོདཔ་ད་ད་ལས་ཕར་དུས་ཅི་སྤྱི་ཟླ་10པའི་ནང་ལས་ཞབས་ཏོག་འདི་རྒྱལ་ཁབ་ནང་འཁོད་ལུ་ཁྱབ་ཚུགསཔ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཨིན་རུང་སྦྱོང་བརྡར་འབད་མི་དྲུང་འཚོ་དང་སྨན་གཡོགམ་ལངམ་སྦེ་མེད་པའི་ཁར་མ་དངུལ་གྱི་དཀའ་ངལ་ལུ་བརྟེན་ཞབས་ཏོག་རྒྱ་སྐྱེད་འབད་ནི་ལུ་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ཞབས་ཏོག་གི་ལས་རིམ་འདི་འགོ་བཙུགས་ཞིནམ་ལས་ཚུར་ད་ལྟོ་ཚུན་ཞབས་ཏོག་ལེན་མི་ནདཔ་900་ལྷགཔ་ཅིག་ཤི་རྐྱེན་བྱུང་ས་ལས་མང་ཤོས་ཅིག་རང་སོའི་ཁྱིམ་ནང་བཟའ་ཚང་ཚུ་གིས་མཐའ་བསྐོར་ཏེ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་ཞབས་ཏོག་འདི་འཕྲོ་མཐུད་དེ་ར་རྒྱ་སྐྱེད་འབད་བའི་བསྒང་ར་ཡོདཔ་ལས་འཛམ་གླིང་གསོ་བའི་ཚོགས་པའི་གཞི་རྩ་མི་ག་ར་ལུ་ཞབས་ཏོག་འདི་ཐོབ་དགོཔ་སྦེ་ཡོད་མི་དང་བསྟུན་སྨན་བཅོས་འདི་མི་ག་ར་ལུ་ཐོབ་ཚུགས་པའི་ཐབས་ལམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་དཔལ་ཟླ་གིས་སྙན་ཞུ་ཕུལཝ་ཨིན། ཡོངས་འབྲེལ་བརྒྱུད་དེ་ཚོང་ཉོ་བའི་སྐབས་ཏི་རུ་ཧེ་མ་ལས་སྤྲོད་དོ་ཡོད་རུང་ཤུལ་ལས་ཅ་ལ་མ་ཐོབ་པའི་གནད་དོན་འདི་འཕྲལ་འཕྲལ་ར་བྱུང་དོ་ཡོདཔ་ཨིན་མས། དེ་བཟུམ་སྦེ་འཕྲལ་འཕྲལ་ཅ་ལ་ཉོ་མི་འདི་མ་བཏུབ་པར་ལོག་སྤྲོད་དགོ་པ་ཅིན་ཚོང་བཙོང་མི་ཚུ་གིས་ཅ་ལ་འདི་ལོག་ལེན་མ་བཏུབ་མི་དང་ཏི་རུ་ལོག་མ་བཏུབ་པའི་གནད་དོན་ཡང་མི་དག་པ་ཅིག་ལུ་བྱུང་ནུག། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱི་སྙན་ཞུ་དང་འཁྲིལ་བ་ཅིན་ན་ཧིང་འབྲུག་ལུ་ཚོང་ཉོ་མི་ཚུ་གིས་ཉོགས་བཤད་ཁག་མ་འདྲཝ་ལེ་ཤ་ཅིག་བཀལ་ས་ལས་ཕྱེད་ཀ་ལྷགཔ་ཅིག་ར་དེ་བཟུམ་གྱི་གནད་དོན་ཨིནམ་སྦེ་བཀོད་ནུག། ན་ཧིང་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཚོང་ཉོ་མི་ཚུ་གིས་ཉོགས་བཤད་ཁག་མ་འདྲཝ་338་ལྷོད་ས་ལས་114་འདི་ཅ་ལ་ཉོ་མི་ཚུ་ལོག་ཚོང་ཁང་ནང་སྤྲོད་པར་འགྱོ་བའི་སྐབས་མ་དངུལ་ལོག་མ་ཐོབ་པའི་གནད་དོན་འདི་ཨིན་མས། དེ་བཟུམ་སྦེ་ཅ་ལ་ཚུ་ཡོངས་འབྲེལ་བརྒྱུད་དེ་ཉོ་བའི་སྐབས་ཏི་རུ་ཧེ་མ་ལས་སྤྲོད་དེ་འབད་རུང་ཅ་ལ་འདི་མ་ཐོབ་པར་ལུས་པའི་ཉོགས་བཤད་བཀལ་མི་65་ཐོན་ནུག། སྙན་ཞུ་དེ་ཚུ་ཡང་དབང་འཛིན་གྱིས་ཉོགས་བཤད་ལམ་ལུགས་བརྒྱུད་དེ་བཀོད་དེ་ཡོདཔ་ད་ལ་ལུ་ཅིག་གིས་ཡིག་ཚང་ནང་འོང་སྟེ་བཀོད་ནུག། དེ་ལས་ལ་ལུ་གིས་རིན་མ་ཕོག་པའི་བརྒྱུད་འཕྲིན་ཨང་ནང་འབྲེལ་བ་འཐབ་དོ་ཡོདཔ་ད་དག་པ་ཅིག་གིས་གློག་འཕྲིན་ཨི་མེལ་བརྒྱུད་དེ་བཀོད་ཡོདཔ་སྦེ་ཨིན་མས། དེ་དང་གཅིག་ཁར་མི་ཚུ་གིས་ཚོང་ཉོ་ཚར་བའི་ཤུལ་ལུ་མཐུན་རྐྱེན་འདི་ལུ་རྐྱེན་ཕོག་ཡོད་མི་དང་གོང་དང་འབྲེལ་བའི་སྟབས་མ་བདེཝ་དེ་ལས་གཞན་མི་གནད་དོན་དག་པ་ཅིག་གི་སྐོར་ལས་ཡང་ཉོགས་བཤད་བཀོད་ཡོདཔ་ཨིན་མས། ཏེ་དབང་འཛིན་དང་འཁྲིལཝ་ད་ཉོགས་བཤད་ཁག་338་ལྷོད་ས་ལས་334་འདི་སེལ་ཚར་ཡི་ཟེར་ཨིནམ་ད་ལྷག་ལུས་བཞི་པོ་འདི་ད་ལྟོ་ཞིབ་དཔྱད་འབད་བའི་བསྒང་ར་ཡོད་ཟེར་བཤད་ཅི། དེ་དང་གཅིག་ཁར་དབང་འཛིན་གྱིས་ཉོགས་བཤད་འདི་ཚུ་དང་འབྲེལ་བའི་དངུལ་ཀྲམ་ས་ཡ་གཉིས་དང་འབུམ་བདུན་ལྷགཔ་ཅིག་ཐོབ་ཐང་ཡོད་པའི་མི་ངོམ་ཚུ་ལུ་ལོག་བྱིན་ཚུགས་ཏེ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ལམ་ལུགས་ལས་འགལ་བ་འབད་མི་ཚོང་སྡེ་ཚུ་ལུ་ཉེས་བྱ་དངུལ་ཀྲམ་སྟོང་ཕྲག་70་ལྷགཔ་ཅིག་ཡང་བཀལ་ཡོདཔ་ཨིན་མས། ཏེ་ད་རེས་དབང་འཛིན་གྱིས་སྣུམ་འཁོར་ཚོང་འབྲེལ་ལས་སྡེ་གཉིས་དང་འབྲེལ་བ་ཡོད་པའི་གནད་དོན་གཉིས་རྩོད་རྙོག་མཐུན་འབྲེལ་ཚོགས་ཆུང་ལུ་བཏང་ཡོདཔ་ཨིན་མས། དེ་ཡང་གནད་དོན་གཅིག་ནང་སྣུམ་འཁོར་ཉོ་མི་གཅིག་གིས་སྣུམ་འཁོར་དེ་ནང་སྐྱོན་ཡོདཔ་སྦེ་ཉོགས་བཤད་བཀོད་མི་དེ་ཨིནམ་ད་ཚོགས་ཆུང་གིས་སྟབས་མ་བདེཝ་དེ་བཟོ་སྐྲུན་དང་འབྲེལ་བ་ཡོདཔ་སྦེ་བལྟ་ཟེར་ནུག། དེ་འབདཝ་ལས་ཚོགས་ཆུང་གིས་སྣུམ་འཁོར་ཚོང་འབྲེལ་ལས་སྡེ་འདི་ལུ་ཉོགས་བཤད་བཀོད་མི་འདི་ལུ་དང་སྣུམ་འཁོར་འདི་བཟུམ་ཉོ་མི་གཞན་ཚུ་ལུ་ཡང་དེ་བཟུམ་སྦེ་སྐྱོན་ཡོད་པ་ཅིན་ཉམས་བཅོས་ཀྱི་ལཱ་ཚུ་རིན་མ་ཕོག་པར་སྦེ་འབད་དགོ་པའི་བཀའ་རྒྱ་གནང་ནུག། དེ་ལས་གནད་དོན་ཅིག་ནང་སྣུམ་འཁོར་གྱི་ཆ་ཤས་ཅིག་ནང་སྐྱོན་ཡོདཔ་སྦེ་ཉོགས་བཤད་བཀོད་མི་འདི་ལུ་ཡང་དབང་འཛིན་གྱིས་ཞིབ་དཔྱད་འབད་བའི་ཤུལ་ལུ་སྣུམ་འཁོར་ཚོང་འབྲེལ་ལས་སྡེ་འདི་ལུ་ཆ་ཤས་འདི་གསོ་དགོཔ་སྦེ་སླབ་ནུག། ཏེ་ད་ལས་ཕར་འབད་རུང་དབང་འཛིན་གྱིས་ལམ་ལུགས་ལྟར་ཅིག་ཚུ་དམ་དམ་སྦེ་ར་འབད་ནི་དང་ལས་སྡེ་ཁག་ཚུ་དང་མཉམ་འབྲེལ་འབད་ནི་དེ་ལས་ལྟ་རྟོག་གི་དོན་ལུ་འཕྲུལ་རིག་ལམ་ལུགས་ཚུ་ཁྱབ་ཆེ་སུ་སྦེ་ལག་ལེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ནང་འཛམ་གླིང་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ཐེངས་18པ་འདི་འགོ་དང་པ་འགོ་འདྲེན་འཐབ་ནི་ཨིན་མས། ལས་རིམ་འདི་ཡང་ཐིམ་ཕུག་ལུ་སྦེ་སང་ཕོད་ལོ་མཇུག་དུས་ཁམས་ཅིག་ཁར་འགོ་འདྲེན་འཐབ་ནི་ཨིན་མས། འདི་ཡང་རྒྱལ་ཁབ་70དེ་ཅིག་ལས་ལུས་རྩལཔ་སྟོང་ཕྲག་ལྷགཔ་ཅིག་གིས་གྲལ་ཁར་གཏོགས་ནི་ཨིནམ་ལས་འབྲུག་ལུ་འགོ་འདྲེན་འཐབ་མི་རྩེད་རིགས་ལས་རིམ་འདི་སྦོམ་ཤོས་ཅིག་འོང་ནི་ཨིན་མས། འཛམ་གླིང་གཟུགས་སྟོབས་དང་གཟུགས་གཞིའི་ཚོགས་པ་གིས་ལས་རིམ་འདི་འབྲུག་རྒྱལ་ཁབ་ནང་འགོ་འདྲེན་འཐབ་ནི་ཨིནམ་སྦེ་མདང་ཞག་ཁམས་ཅིག་ཁར་གསལ་བསྒྲགས་འབད་ནུག། དེ་ཡང་ཁ་ཙ་ཁ་ཉིནམ་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་གྱི་དོན་ལས་ཐིམ་ཕུག་ལུ་བཀོད་ཁྱབ་ཀྱི་ཞལ་འཛོམས་ཚོགས་པའི་སྐབས་གསལ་བསྒྲགས་འབད་ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་ནང་ན་ཧིང་དང་དུས་ཅི་བྱེའུ་རྒྱལ་ས་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་འགོ་འདྲེན་འཐབ་ཡོདཔ་ཨིན། དེ་དང་གཅིག་ཁར་སང་ཕོད་འཛམ་གླིང་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་སྦེ་གསལ་བསྒྲགས་འབད་བའི་ཤུལ་གྲ་སྒྲིག་ཚུ་ད་ལྟོ་ལས་ར་འབད་ནི་འགོ་བཙུགས་ཡོདཔ་ཨིན་མས། དེ་ཡང་འབྲུག་གཟུགས་སྟོབས་ཚོགས་པ་གིས་ལས་རིམ་གྱི་དོན་ལུ་ཚོགས་ཆུང་ཅིག་གཞི་བཙུགས་འབད་ཡོདཔ་ད་ལས་རིམ་དེ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་སྦེ་འགོ་འདྲེན་འཐབ་ནི་ཨིན་མས། ལས་རིམ་དེ་འབྲུག་ལུ་འགོ་འདྲེན་འཐབ་ནི་སྦེ་ཐག་མ་བཅད་པའི་ཧེ་མ་འཛམ་གླིང་གཟུགས་སྟོབས་དང་གཟུགས་གཞིའི་ཚོགས་པའི་གཙོ་འཛིན་གྱིས་འབྲུག་ལུ་ཞིབ་དཔྱད་ཚུ་ཡང་འབད་ནུག། ཏེ་ད་ང་བཅས་ཀྱི་ལཱ་འདི་ད་ཨོལ་རེ་ཌི་འགོ་བཙུགས་ཡི་ཟེར་ཞུ་ནི་ལགས། ང་བཅས་ཀྱི་ཝེ་ནིའུ་འདི་ཚུ་འབད་རུང་ང་བཅས་ཀྱིས་ད་ལྟ་ཡི་ཨིནསི་པེཀཊ་འབད་ང་བཅས་པྲེ་སི་ཌེནཊ་གིས་ཏེ་ནཱ་གི་འདི་ནི་ས་གོ་འདི་ཚུ་ཏེ་ཨ་རེནཇ་མེནཊ་འདི་ཚུ་ག་དེ་འབདཝ་ག་འབད་ནི་ཨིན་ན་འདི་ཚུ་ག་ར་ང་བཅས་ཀྱི་པྲེ་སི་ཌེནཊ་གིས་བལྟ་སྦེ་ག་ར་ཀོན་ཕརམ་འབད་ཡི་ཟེར་ཞུ་ནི་ལགས། ལས་རིམ་འདི་འབྲུག་ལུ་འགོ་འདྲེན་འཐབ་ནི་ཨིན་པའི་གནས་ཚུལ་གོ་བའི་ཤུལ་ལུ་འབྲུག་པའི་ལུས་རྩལཔ་ཚུ་ཡང་ས་ལངས་ཏེ་འདུག། སྐྱེས་ལོ་33ལང་མི་ཀྲོང་གསར་ལས་འཕྲིན་ལས་རྡོ་རྗེ་གིས་འགྲན་བསྡུར་འདི་ནང་དོ་འགྲན་འབད་ནི་ཨིན་མས། ཏེ་ཁོ་གིས་མིས་ཊར་བྷུ་ཊཱན་གྱི་རྟགས་མ་ཚར་གཉིས་ཐོབ་ནུག། དེ་དང་གཅིག་ཁར་ཁོ་གིས་མདང་ཞག་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་ནུག། ད་རུང་ཁོ་གིས་ཧེ་མ་ལས་ར་ཨེ་ཤི་ཡན་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ནང་ལས་གསེར་གྱི་རྟགས་མ་དང་འཛམ་གླིང་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ནང་ལས་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། ཤུལ་མམ་གྱི་ལོ་ནང་ལུ་ང་བཅས་ཀྱི་ནཱ་འཛམ་གླིང་གི་ད་ཝརལཌ་ཅེམ་པི་ཡན་ཤིབ་སླབ་མི་ཨ་ནི་འདི་ནཱ་བྷུ་ཊཱན་ནང་འབག་ནི་གི་འཆར་གཞི་འདུག་ལགས། སོ་ཨ་ནི་འབདཝ་ད་ལུ་ད་ང་བཅས་ནཱ་ཨ་ནི་སྦེ་ང་བཅས་ར་གི་རྒྱལ་ཁབ་ནང་ལུ་དེ་སྦེ་འགོ་འདྲེན་འཐབ་ད་ལུ་ང་བཅས་ཨེཐ་ལིཊསི་གི་དོན་ལུ་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་ཨིན་ལགས། དང་པ་ད་ང་བཅས་ར་རྒྱལ་ཁབ་ནང་འབདཝ་ད་ལུ་ང་བཅས་ར་བཞེས་སྒོ་དང་འདི་ཚུ་ག་ཅི་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོང་ཏོ་སྦེ་འབད་ཚུགས་པས་ལགས། སོ་ཨ་ནི་འབདཝ་ད་ལུ་ད་ནི་ཤུལ་མམ་གྱི་ལོ་ནང་ལུ་ང་བཅས་འཛམ་གླིང་གི་གཟུགས་སྟོབས་འགྲན་བསྡུར་ནང་ལུ་ཡང་ང་བཅས་མ་གཏོགས་ནི་གི་འཆར་གཞི་བརྩམས་དོ་ལགས། དེ་དང་གཅིག་ཁར་རྩི་རང་ལས་སྐྱེས་ལོ་25ལང་མི་མ་ཧ་ལཱལ་རའི་གིས་ཡང་ལས་རིམ་འདི་ནང་གྲལ་ཁར་གཏོགས་ནི་ཨིན་མས། ཁོ་གིས་མདང་ཞག་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་ཡོདཔ་མ་ཚད་ན་ཧིང་མིས་ཊར་བྷུ་ཊཱན་གྱི་རྟགས་མ་ཡང་ཐོབ་ནུག། ད་ང་བཅས་ཝརལཌ་བོ་ཌི་བིལ་ཌིང་ཅེམ་པི་ཡན་ཤིབ་འདི་ནཱ་བྷུ་ཊཱན་ནང་ལུ་འབྲུག་རྒྱལ་ཁབ་ནང་ལུ་འགོ་འདྲེན་འཐབ་ནི་འབདཝ་ལས་བརྟེན་ཏེ་གིས་སྦེ་ད་འདི་ལོ་ཡང་འདི་ནང་ཡང་ད་བཅའ་མར་གཏོགས་ནི་སྦེ་འཆར་གཞི་བརྩམས་དོ་ལགས། ད་ཝརལཌ་ཅེམ་པི་ཡན་ཤིབ་ནང་ལུ་འདི་ང་མི་རྒྱལ་ཁབ་ལེ་ཤ་ཐོན་ལགས། བཅའ་མར་གཏོགས་མི་ལེ་ཤ་ཐོནམ་ད་ལུ་ད་ཨ་ནཱ་ལུ་ང་བཅས་ཀྱི་ཁ་ཐུག་ལས་ཤུགས་བཏོན་དོ་ཟེར་ཞུ་ནི་ལགས། དེ་བཟུམ་སྦེ་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་མི་མོང་སྒར་ལས་སྐྱེས་ལོ་30ལང་མི་ཟླ་བ་བཀྲ་ཤིས་ཀྱིས་ཡང་ལས་རིམ་འདི་ནང་གྲལ་ཁར་གཏོགས་ནི་ཨིན་མས། སེམས་ཀྱི་འདི་མནོཝ་མས་ལགས། ད་ཨ་ནི་བ་དྲགཔ་སྦེ་འབད་ནི་གི་རེ་བ་དང་རེ་ཆེ་འདི་བརྒྱ་ཆ་བརྒྱ་ཆ་རེ་སྦེ་ལགས། ང་བཅས་རེ་བ་འདི་བརྒྱ་ཆ་བརྒྱ་ཆ་སྦེ་བསྐྱེད་དགོ་ལགས། ག་ར་བཅའ་མར་གཏོགས་ལ་ལུ་གིས་སླབ་མས་ལགས། ཁེ་མི་ད་ཨང་གཉིས་པ་ཐོན་རུང་བཏུབ། ཨང་གསུམ་པ་ཐོན་རུང་འདི་མི་བཏུབ་ལགས། ང་བཅས་ཀྱི་རེ་བ་འདི་ལྟག་ལུ་ར་དགོ་པས་ལགས། རེ་བ་ལྟག་ལུ་བསྐྱེདཔ་ད་ལུ་རྐྱངམ་ཅིག་ང་བཅས་ཀྱི་བསམ་པའི་རེ་འདུན་འགྲུབ་ཚུགས་ལགས། ཉིནམ་བདུན་གྱི་རིང་འགོ་འདྲེན་འཐབ་ནི་ཨིན་མི་ལས་རིམ་འདི་ནང་རྒྱལ་ཁབ་70ལས་ལུས་རྩལཔ་སྟོང་ཕྲག་ལྷགཔ་ཅིག་དང་འགོ་དཔོན་ཚུ་འོང་ནི་ཨིནམ་ལས་ལྟ་བཤལ་དང་ཞབས་ཏོག་ལས་སྡེ་ལུ་ཕན་ཐོགས་ཏེ་དཔལ་འབྱོར་ལུ་ལྷན་ཐབས་འབད་ཚུགས་ནི་ཨིན་མས། ཝརལཌ་ཅེམ་པི་ཡན་ཤིབ་ནང་བྷུ་ཊཱན་ནང་ཕརསཊ་ཊའིམ་འབདཝ་ད་ཀེཤ་པ་རའིཛ་ད་USD25,000 ང་བཅས་རྒྱལ་ཁབ་ནང་ང་བཅས་ཨེཐ་ལིཊསི་འདི་ཚུ་ལུ་དེ་སྦེ་ཕུལ་ནི་མས། This is also ད་གནམ་མེད་ས་མེད་གནས་ཚུལ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ལགས། ག་ཅི་སྦེ་ཟེར་བ་ཅིན་ད་དེ་བཟུམ་སྦེ་ང་བཅས་ཀྱི་ནཱ་སའུཐ་ཨེ་ཤི་ཡན་འབད་དོ་བཟུམ་སྦེ་ར་ང་བཅས་ཀྱི་ཝརལཌ་ཨེཐ་ལིཊསི་ག་ར་མིང་གཏམ་ཨིན་མི་ཝརལཌ་ཅེམ་པི་ཡན་འདི་ཚུ་ག་ར་ནཱ་བྱོན་འོང་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ནཱ་འོངམ་ད་ང་བཅས་རྒྱལ་ཁབ་ཀྱི་དོན་ལུ་གནམ་མེད་ས་མེད་ལེགས་ཤོམ་མས། མིང་གཏམ་ཡང་གནམ་མེད་ས་མེད་ལེགས་ཤོམ་འགྱོ། འདི་ནང་ཐོན་ནི་ལས་དཔལ་འབྱོར་གྱི་དོན་ལུ་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་ལགས། ཏེ་འཛམ་གླིང་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་འདི་རྒྱལ་སྤྱི་གི་ལས་རིམ་སྦོམ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གི་གནས་ཚུལ་ལས་རིམ་འདི་དེམ་ཅིག་སྦེ་མཇུག་བསྡུཝ་ད་ཏེ་ལས་རིམ་གཟིགས་བཞུགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། གཅིག་གཉིས་གསུམ། ཡེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%དང་སྒེར་སྡེ་ཨིན་པ་ཅིན་50་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872དང་ཡང་ཅིན་ ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་གྱལ་རང་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་1་དང་65,000་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གཅིག་དང་བཟོ་རིག་འགོ་དཔོན་འོགམ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཡོངས་འབྲེལ་འཆར་སྒོ་www.rbb.gov.bt ནང་ལུ་གཟིགས་གནང་ཟེར་མས། འབྲུག་ས་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུ་ཡོད་པའི་རིན་བསྡུར་ཁང་དང་གཅིག་ཁར་ཚོད་བསྲེ་དང་ཀེ་བ་ཚུ་རིན་བསྡུར་ཚོང་སྒྱུར་འཐབ་ནི་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་དང་ཁ་གསལ་གྱི་དོན་ལུ་ཕུན་ཚོགས་གླིང་གི་རིན་བསྡུར་ཁང་དང་གཅིག་ཁར་17525568དང་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་དང་གཅིག་ཁར་1770320་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མི་ལགས། ཨ་ནི་འདི་སི་སྨན་ཨེན་ཊི་བའོ་ཊིཀསི་ཨིན། ཨེན་ཊི་བའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་ཏེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝེ། ང་བཅས་ར་སྨན་དང་འབྲེལ་བའི་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་23་ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོརོ་བཱལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་ཐང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ་ལགས, and a very warm welcome to the news bulletin of the BBS with me, Thinley Yangchen Dorji. Let's take a look at our headlines. Their Majesties visit Sarpang Dzong, view Zung for the 108th Jangchub Choeten. RUB introduces financial penalties for admission withdrawals. Specialist care now just a video call away for Sarpang patients. Now the details. His Majesty the King, Her Majesty the Gyaltsuen, Their Royal Highnesses Gyalsey Jigme Namgyel Wangchuck, Gyalsey Ugyen Wangchuck, and Gyaltsem Sonam Yangden Wangchuck visited Sarpang Dzong this morning. Their Majesties and Their Royal Highnesses offered prayers and viewed the Zung being prepared at the Dzong to be placed inside the 108 stupas. His Majesty had granted an audience to the committee working on the 108 Choeten project at Sarpang Dzong on Thursday. The Laytshog Lopen presented for His Majesty's inspection the Zung prepared by the Central Monk Body to be placed within the 108 stupas. མཆོད་རྟེན་108 ད་རེས་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ཀྱི་ཏེ་དགེ་ལེགས་ཕུག་གི་གདན་ས་གི་དང་པ་སྦེ་ཏེ་ཕྱག་བཏབ་གནང་མི་གི་སྐབས་སུ་ལུ་འདི་གནམ་མེད་ས་མེད་རྩ་ཆེ་དྲགས་བྱིན་རླབས་ཆེ་དྲགས་ཏེ་ནང་ན་ལུ་ཡང་ང་བཅས་ར་ནོར་བུ་གི་བྱེ་བྲག་ག་དེམ་ཅིག་མངམ་བཙུགས་ཚུགས་ཚུགསཔ་ཏེ་ང་བཅས་ཀྱིས་མཁོ་སྒྲུབ་འབད་དེ་སྦེ་ཏེ་གྲ་སྒྲིག་འབད་དོ་ལགས། ཏེ་ཤུལ་ལས་མཆོད་རྟེན་འདི་སྐོར་ར་ཐལ་མོ་ཅིག་རྐྱབ་པ་ཙམ་ཅིག་གིས་ཏེ་སེམས་ཅན་འདི་ག་ར་གིས་འབད་རུང་ལས་ངན་སྒྲིབ་པ་དག་ཚུགསཔ་སྦེ་ཏེ་མཆོད་རྟེན་འདི་མཐོང་ཐོས་དྲན་པ་ག་ཅི་ར་འབད་ས་ཅིག་རུང་ཏེ་མཆོད་རྟེན་འདི་གི་ལོ་རྒྱུས་གོ་བ་ཙམ་ཅིག་གིས་ཐར་པའི་ས་བོན་རྒྱུད་ལུ་འདེབས་ཚུགསཔ་སྦེ་མཆོད་རྟེན་འདི་གི་རྩ་བ་ལུ་སྨོན་ལམ་ག་ཅི་དེ་བཏབ་སྟེ་འབད་ས་ཅིག་རུང་སྨོན་ལམ་འདི་ཐོབ་ཚུགས་པའི་གི་ཏེ་ནུས་པ་དང་ཕན་ཐོགས་ཅན་སྦེ་བཟོ་ནི་འདི་ཏེ་ང་བཅས་ར་གི་འགན་ཁུར་ཨིན་པས། ཏེ་འདི་ང་བཅས་གཞུང་གྲྭ་ཚང་གི་ཁ་ཐུག་ལས་ཏེ་ག་དེམ་ཅིག་འབད་ཚུགས་ཚུགས་རྩ་འགེངས་ཏེ་སྦེ་ཏེ་དེ་སྦེ་ཕྱག་ཞུ་སྟེ་སྦེ་ཧ་ལམ་ཅིག་ང་བཅས་ཏེ་ད་བརྒྱ་ཆ་འབད་བ་ཅིན་50་དེ་ཅིག་ང་བཅས་གྲ་སྒྲིག་ཚུད་དེ་སྦེ་ཡོད་ཟེར་ཞུ་ནི། The 108 Jangchub Choeten is a landmark undertaking in which 108 stupas will be built within the GMC on a single day. The construction will be carried out on November 1st this year by an estimated 40,000 volunteers. The project is a demonstration of the unity and capabilities of the Bhutanese people and is dedicated to bestowing blessings upon the Gelephu Mindfulness City. Also on Thursday, His Majesty visited the Bhutan Agarwood Development Program at Shawali Nursery in Shompangkha. Implemented by the Royal Project for Agriculture, Forestry and Plantations under His Majesty's Secretariat and funded and marketed through One Gewog, One Product under the Queen's Project Office, the program will enable commercial production and export of premium agarwood to global markets, as well as ecological restoration and national capacity building in agarwood cultivation and processing. His Majesty also visited the Bhutan Shingzu Limited factory site at Jigmeling Industrial Estate. Established under royal command as a holding company at the Gelephu Mindfulness City, Bhutan Shingzu Limited is mandated to design, engineer and supply engineered timber for the construction projects at GMC, including the passenger terminal under construction at Gelephu International Airport. Their Majesties, the King and the Gyaltsuen, and Their Royal Highnesses are currently on a royal visit to Gelephu, where major works for the Gelephu Mindfulness City are underway. Phup Kim for BBS News. Her Majesty Queen Mother Dorji Wangmo Wangchuck, visited Yangchiphu Higher Secondary School in Thimphu yesterday to meet the school's Tarayana Club, one of the country's pioneering youth volunteer groups established in 2007. During the visit, Her Majesty encouraged students to embrace compassion, volunteerism, leadership, and community service. Her Majesty also highlighted the importance of youth in realizing His Majesty the King's Gelephu Mindfulness City vision. The program featured the unveiling of the YHSS Tarayana Club emblem, the launch of the school's official website, and an interactive dialogue where Her Majesty shared guidance and encouragement with students. More than 1,000 students have accepted places at colleges and later withdrawn over the past 5 years, leaving university seats unused and budget wasted. From next year's admission cycle, the Royal University of Bhutan, RUB, will introduce stricter rules, including financial penalties, to discourage students from backing out after accepting admission. The university has revised the 2021 admission policy recently. Every year, some students accept a place at a college but later decide not to join. Others enroll and then withdraw soon afterwards, leaving seats vacant after the admission process has already closed. As a result, other eligible students miss out on opportunities that can no longer be offered. According to the Vice Chancellor, the university can admit only about 23% of Class 12 graduates each year. There are so many thousands of Class 12 graduates who are looking for admission. Now you take that seat and you don't show up, you cancel it, then, you know, somebody else, you're costing somebody else an opportunity. So that's one reason. Secondly, it causes disruption in our numbers. Our intakes are fixed on certain policies, certain requirements, certain projection, and when students don't show up, we cannot take substitute students because the system admission process has closed by then. He added that the government resources already invested in their education go waste. Under the 2021 admission policy, students who withdrew after accepting admission twice became permanently ineligible for admission to any RUB college. The university replaces that rule with financial penalties. From the 2027 academic session, students who dishonor admission will have to pay a penalty of 5,000 ngultrum if they apply again for any colleges under the university. The Vice Chancellor says the university will not give back the 5,000 ngultrum security deposit paid upon confirming admission. Hopefully, this serves as a deterrent, you know, so that more students don't dishonor admissions. It's not really for the sake of generating revenue through penalties, but it is really to, you know, improve the behavior and deter people from dishonoring admissions, because it's expensive, it's costing other students, you know, heavily in terms of opportunities. Students on government scholarships who leave their course early will also have to repay part of the public money spent on their education. Those who withdraw before completing their first semester must pay one semester's tuition fee. Students who leave later must repay the tuition fees for the semesters they completed, along with the stipend they received. Self-financed students will lose the tuition fee they have already paid for that semester. However, the college academic committee may waive these penalties in exceptional cases if students provide supporting documents. Alongside the stricter rules, the university is also developing a centralized admission system. It aims to give students more time to decide which course and college best suit them before accepting an offer. When the new system comes, students will be selected not just on their performance in class 12. Of course, it will carry enough weightage, But then we will also, through the entrance examinations, we will assess the students holistically. The new system should also give the students enough time to do the necessary consultations with their friends or with their family members in terms of which college or which program they opt for. He added that the university-wide entrance examination will be conducted online to ensure a more robust, fair and transparent admissions process. The university believes the new admission system, together with stricter penalties, will help reduce last-minute withdrawals, make better use of limited university places, and give more students a fair chance to study. This is Sonam Yuden for BBS News. Going by the latest crime statistics from the police, major urban centers continue to account for the highest number of reported crimes. Police stations across Thimphu lead the overall cases, and Phuentsholing recorded the most drug-related offences during the first half of this year. The Central Thimphu Police Station recorded the highest number of crime cases in the country during the first half of this year, with nearly 230 cases out of a total of 1,270 reported nationwide. The North Thimphu Police Station followed with close to 160 cases, while the South Thimphu Police Station recorded more than 140 cases. Gelephu and Paro police stations recorded 110 and 100 cases respectively. Crime cases in other districts remained 100. In drug-related offences, the Phuentsholing Police Station recorded the highest number of cases, with around 250 out of a total of over 700 cases reported during the period. The Narcotic Drugs and Law Enforcement Unit in Thimphu followed with close to 200 cases. Paro and Gelephu police stations reported nearly 40 cases each. The remaining police stations recorded between 1 and 35 drug-related cases. Of the 46 cybercrime cases reported nationwide, the Central Thimphu Police Station recorded the highest number with 17 cases. Meanwhile, Mongar recorded the highest number of Chöde and Lhakhang-related cases, with 7 out of over 30 cases reported during the period. In domestic violence cases, the North Thimphu Police Station reported the highest number with nearly 80 cases. The Central Thimphu Police Station followed with over 70 cases, while the South Thimphu Police Station recorded 45 cases. Close to 440 domestic violence cases were reported during the first half of the year. Of the close to 70 sexual offence cases reported nationwide, the South Thimphu Police Station recorded the highest number with nine cases. Gelephu and North Thimphu Police Stations followed with six cases each. The Narcotic Drugs and Law Enforcement Unit recorded the highest number of cases involving children in conflict with the law, with 28 cases. Phuentsholing and South Thimphu police stations reported 20 and 15 cases, respectively. Nearly 160 cases involving children in conflict with the law were recorded during the first half of the year. Of the 50 suicide cases reported in the first half of this year, Tsirang recorded the highest number with five cases. Paro followed with four cases. The Central Thimphu, South Thimphu and Dorokha police stations reported three cases each. This is Kezang Chophel for BBS News. For years, arthritis patients in Sarpang had to endure long and difficult journeys to Thimphu for specialist care. But now, a video call at the Central Regional Referral Hospital in Gelephu is bringing doctors closer to patients, saving them time, money, and hardship. सकिन्छ, जिउहरू पनि पुरै जोइन्ट सबै दुख्छ, यो जिउहरू पनि सबै दुखेको। For 42-year-old Diumai Kami, visiting a specialist once meant a difficult journey to Thimphu. Living with joint-related issues and without a personal vehicle, traveling by bus was painful and expensive. But today, a video call at the Central Regional Referral Hospital in Gelephu is bringing specialist care closer to home. अहिले त यो भिडियो कलहरू This is my first time receiving health care through a video call, and having this service available locally is a huge help. Without it, we would have to travel, which means extra expenses we cannot afford. We don't own a car, and traveling by bus with my condition is nearly impossible. अनि यतै हुँदाखेरि त खुसी लाग्दैछ। Deomaya is not alone. 60-year-old Chandramaya Rai from Dekiling Gewog has also spent the past 15 years managing arthritis and making frequent hospital visits. Now she receives specialist consultation right here in Gelephu. अब फाइदै हो। This service has been very helpful for us. It is much better to receive treatment here without having to travel to other places. We are grateful to everyone who made this service possible. The service is powered by advanced telemedicine equipment provided by the World Tele Initiative, a US-based non-profit organization. The technology allows specialists to examine patients remotely, view medical images, and listen to heart and lung sounds through connected devices, all in real time. The benefits are many. They don't have to travel all the way to Thimphu, and moreover, they get appointment at the earliest possible with the teleconsultation. And now we have planned to coordinate with other hospital also. In just 2 months, the Digital Health and Innovation Unit has already helped 36 patients access specialist care. Hospital officials estimate the consultations have helped patients save around 300,000 ngultrum in travel and related expenses. I've seen over 36 patients, 36 patient encounters, which on a basic calculation could have resulted in financial savings of more than 300,000 for the patients. And it has also greatly improved access to specialist care from the locality of their own. The service is expected to expand further. With support from the Ministry of Health, similar telemedicine facilities are planned for hospitals in Laya, Lunana, Samdrup Jongkhar and Bajo in Wangdue Phodrang. Officials say rheumatology is only the beginning, with plans to introduce more specialized services, including tele-ICU care in the future. For patients in Sarpang, specialist care once meant a long journey. Today, the journey has been shortened to a video call. As digital healthcare expands, distance is becoming less of a barrier between patient and the doctors they need. For Pasu Dorji in Gelephu, this is Sangay Chezom for BBS News. A wonderful example of digital medicine. And now in some sports news. Gyalsung Football Club are the champions of the seventh season of the departmental football tournament. They played against the defending champions, Sherig Dominators, in the final today at Serbithang in Thimphu, securing a 2-0 victory. The winning team and the runners-up received cash prizes of 170,000 ngultrum and 100,000 ngultrum respectively, along with trophies and medals. A total of 19 teams participated in this season's month-long tournament. A reminder of our headlines. Their Majesties visit Sarpang Dzong, view Zung for the 108 Jangchub Choeten. RUB introduces financial penalties for admission withdrawals. Specialist care now just a video call away for Sarpang patients. And that wraps up the news. Let's now take a look at the weather forecast brought to us by the National Center for Hydrology and Meteorology. Mostly cloudy weather is expected across the country, with light to moderate rainfall likely towards evening or night hours over a few places in the country during the next 3 days. Thunderstorms accompanied by lightning are also likely over isolated parts of the country during this period. So do take care la. And on behalf of the team bringing you the news, we would like to thank you for being with us. So To get yourself updated on the news and information from Bhutan, you can also log on to our website, www.bbs.bt, and you can also follow us on our social media platforms, and we are on various handles, so do give us a like and follow there. Thank you for being with us ལགས། The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. The wait is almost over. The grand draw for the special Monsoon Bumper 2026 will be held live on BBS program channel and broadcast on Bhutan Lottery Facebook page on 31st of July 2026 from 7 p.m. onwards. Tickets are priced at just Ngultrum 300 and are available online at www.opl.bt or the physical tickets at your nearest counters nationwide. For further information, please call their toll-free number 2025 or WhatsApp at 17813147 or 17908137. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3 མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10 August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. The Food Corporation of Bhutan invites interested Bhutanese bidders holding valid trade licenses to participate in the auctioning of vegetables and potatoes through the FCBL auction yards at Phuentsholing and Samdrup Jongkhar effective immediately. For registration and further information, interested Bhutanese bidders may contact Phuentsholing Auction Yard at 17525568 or Samdrup Jongkhar Auction Yard at 17703203. The Royal Bhutan Police Headquarters announces vacancies for the post of one engineer and one junior engineer. For detailed information on eligibility criteria and online registration, please log on to www.rbp.gov.bt. The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and warm welcome. You're watching Bhutan This Week, our weekly news magazine program with me, Tashi Dekar. Our main stories of the week. His Majesty the King grants Dar to promote 16 officers of the armed forces. His Holiness the Je Khenpo presides over Ha Moenlam Chenmo. And Super El Nino raises global threats. His Majesty the King granted Dar to promote 16 officers of the armed forces from the rank of Lieutenant Colonel to the rank of Colonel in a ceremony held at the Tashichho Dzong on Wednesday. Eight officers from the Royal Bhutan Army, two from Royal Bodyguards, and six from the Royal Bhutan Police were promoted from the rank of Lieutenant Colonel to the rank of Colonel. His Holiness the Je Khenpo is presiding over the eighth day Moenlam Chenmo in Haa, marking 25 years of the sacred prayer tradition in the district. Thousands of devotees have gathered from across the country to take part in prayers, religious ceremonies, and receive blessings. More than a month after its launch, the part-time employment system is beginning to turn registrations into real jobs. Over 1,100 job seekers and 40 employers have registered for the system, with students among the first to gain work experience and earn an income. While the system is showing promise, it is also exposing challenges that officials say must be addressed. 20-year-old Tandin Wangmo had never worked before. Today, the Gyalpozhing College of Information Technology student spends her break at Impact Hub Thimphu through the part-time employment system. So, it's been a month since I have joined Impact Hub Thimphu as an intern, and through this internship, I have learned, gained experience, and also earned some pocket money during my breaks. I was able to apply what I have learned in my classroom in a real work environment, and the team of Impact Hub have been very supportive in every step of mine. She is one of many young people using the platform to gain workplace experience while studying. 23-year-old Tshering Wangchuk, also a student of GCIT, says the opportunity has also helped him sharpen his skills employers look for. I was able to experience and work along with lots of different types of co-workers. Especially in the case of website development, I had to work with multiple clients. At the same time, I had to manage a lot of work by myself. That includes managing my team. The benefits extend beyond job seekers. For businesses like Impact Hub Thimphu, part-time workers ease staff shortages. In the small and medium enterprises, we have a lot of demand, workloads and business activity. We need a lot of workforce. We thought that when the government started the system, it was an opportunity, so we are looking forward to joining the system. Looking at the projects, it makes the work of regular work easier. With SME comes cost, so it eases the cost too through such a system. Early registration figures indicate strong interest from young people, with more than half of all job seekers in their late teens and twenties. Nearly half are recent school leavers and diploma holders, while unemployed graduates make up another 38%. Most employers currently registered are from the hospitality, service, retail and manufacturing sectors, with minimum wage set at between 150 to 160 ngultrum an hour. But despite the encouraging start, the platform is facing early challenges, particularly in workplace arrangements, employer and employee expectations, and adapting to the new employment model. In the current vacancies posted by the employers, few vacancies are away from Thimphu core area. So basically, job seekers are reluctant to go. Most of the registered interested part-time seekers are those are already employed in private and corporate sectors and students. So basically, they are looking for part-time after 5 p.m. So at the same time, employers are also looking for part-time workers between 9 to 5. There is mismatch of timing. He added that most young people registered on the platform are interested in white-collar jobs, while there is less interest in blue-collar work. Meanwhile, during a stakeholder consultation earlier this month, employees said the minimum wage rate was low and needed to be revised. Moving forward, the Department of Employment and Entrepreneurship and the Department of Labour will continue to monitor and work closely with stakeholders to address emerging issues and further strengthen the system. This is Sonam Yuden for BBS News. The Super El Nino is expected to bring hotter temperatures, less rainfall, drier soils, and a higher risk of drought, water shortages, and forest fires. For Bhutan, it also raises another concern. Authorities say the warmer conditions could accelerate glacier melt, increasing the risk of a glacier lake outburst flood, particularly from Thorthomi Lake in Lunana. Bhutan's average temperature has been rising steadily, increasing by about 0.2 degrees Celsius each year since 2018. The warmer climate has already accelerated glacier melt. Now, scientists say a super El Nino is developing, with sea surface temperatures in parts of the Pacific Ocean expected to rise more than 2 degrees Celsius above normal. This warming is likely to trigger heat waves and could make 2027 another record hot year. For Bhutan, the National Center for Hydrology and Meteorology says the higher temperatures could speed up glacier melt further and increase the risk of glacial lake outburst floods. མང་ཤོས་ཅིག་ར་ད་ལྟོ་གི་ང་བཅས་ཀྱིས་ལྟ་ཞིནམ་ད་ལུ། Bhutan is a small country, and when it rains, it often rains across the country. At the moment, we are only experiencing light to moderate rainfall. Our main concern is the rise in temperatures. Temperatures have increased compared to previous years. While the southern region is naturally warmer, Bhutan's snow-capped mountains and glaciers make this trend riskier. ཁྱད་ཚུལ་ཅིག་གི་རྒྱལ་ཁབ་གངས་རི་ཅན་གྱི་རྒྱལ་ཁབ་འབད་འོང་ལས། Among Bhutan's glacial lakes, Thorthomi Lake poses the greatest threat. Located at the headwaters of the Phochu, it is considered the country's most hazardous glacial lake for its rapid growth that is held back by a fragile, ice-cored moraine dam. Efforts to manually lower the water levels have been undertaken and the lake remains under constant monitoring. ང་བཅས་ར་སྤུ་ན་ཁ་གི་ཕོ་ཆུ་གི་ཏེ་ཡར་ཁ་ལུ་ཏེ་ང་བཅས་ཀྱི་ཐོར་ཐོ་མི་གི་མཚོ་འདི་ཡོདཔ་སྦེ་འབདཝ་ད་ལུ། Punakha Dzong is at risk because of the Thorthomi Lake upstream of the Phochu. Even now, rising water levels from glacier melt remain a concern. If a gulf occurs, it will be very dangerous for Punakha Dzong. སྤུ་ན་ཁ་གི་རྫོང་འདི་ཉེན་ཁ་སྦོམ་སྦེ་ཐོན་ནི་ཨིན་པས་ཟེར། But the danger extends far beyond Punakha Dzong. Research shows that a major outburst of Thorthomi Lake could affect more than 1,100 buildings, around 72 kilometers of roads, and over 4 square kilometers of farmland along the Phochu and Punatsangchhu river basins. Communities in Lunana and Punakha town are among the areas considered highly vulnerable. To reduce the risk, the NCHM has installed 10 monitoring stations and 18 warning sirens along the Phochu. The center says once the system detects an outburst, communities downstream would have about 6 hours to evacuate. According to the Home Minister, preparations are underway in case of a gulf triggered by the severe weather phenomenon. The Punakha District Administration said they will review evacuation plans for communities along the river to ensure people can move to safety quickly if a warning is issued. Home Minister Tsering will also meet with the district officials to review the emergency response plans for Punakha Dzong. The discussion will include evacuation procedures and other details such as transportation and relocation of the sacred relics. This is Deki Lhazom for BBS News. Nearly 80% of the districts in the country now offer palliative care services, bringing medical support and pain relief closer to patients with life-threatening illnesses. The Health Ministry is expanding the program to reach every district by October, allowing more patients to receive care and spend their final days with comfort and dignity at home. Every morning, except Sundays, an ambulance carrying the palliative care team sets out to a patient's home in Thimphu. Their destination is not an emergency scene, but the homes of patients who are too ill to travel. The team provides home-based palliative care, helping patients manage pain and improve their quality of life while also supporting their families. Today, the team visits a 19-year-old who was recently diagnosed with advanced osteosarcoma, a rare bone cancer that usually affects adolescents. She has been bedridden since February, when her family finally learned the cause of her illness after months of searching for answers. Her mother and sister watch closely as the team demonstrates how to manage her pain and administer medication, allowing them to continue caring for her between visits. Even washing her hands causes her pain. The doctors and nurses visit us regularly, and when her medicines run out or she becomes very sick, they come immediately. They have helped us in so many ways. The family left their home in Trashiyangtse and now rents a house so their daughter can receive the care she needs. Similarly, across town, another family is also relying on the service. 88-year-old man was recently diagnosed with head and neck cancer. Traveling to the hospital has become increasingly difficult, making home visits a lifeline for both him and his family. ཅིག་ལུ་འདི་ཕན་པ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་སྦེ་ཨིན། Because ད་ལོ་རྒས་མི་གི་ This service is incredibly helpful for us. Many elderly patients have difficulty moving because they are weak and in pain. However, when the team comes to our house, it eases both the patient's suffering and makes our work easier. ཁོང་གི་ཊིམ་འདི་ཚུ་འོང་ནི་འབདཝ་ད་ལས་ཏེ་ལཱ་གནམ་མེད་ས་མེད་འཇམ་མས་ང་བཅས་ལུ་ཕན་མས་ཟེར། These families are among more than 1,100 patients receiving home-based palliative care across the country. Palliative care focuses on relieving pain and managing the physical, psychological, and spiritual challenges faced by people living with life-threatening illnesses and their families. In our unit in the home care, we have almost 89% constituting of the cancer patients, and we do have a small portion who are heart, like end-stage heart patients, end-stage renal patients, and also end-stage respiratory, and also some neurological patients like very advanced Parkinson's or advanced dementia. According to the National Referral Hospital, patients are referred through an established nationwide system. The country currently has only one working palliative care physician. We have a well-structured referral pathways now that we have incorporated in our unit. We receive most of our patients from the oncosurgeons, that is head and neck oncosurgeon, the gynae oncosurgeon, and the GI oncosurgeon. And we also receive many patients directly from India who were actually referred for, you know, further treatment there, and then they are no longer receiving treatment, so they referred back. Once the patient get registered with palliative care, we do home care, home visit. Our home visits from Monday to Saturday. So we do home visits from 9 a.m. to 3 p.m., where we look after symptom management at home. So patient who cannot come to the hospital, we go there and manage them at home. To expand access beyond the capital, the Health Ministry has trained multidisciplinary teams, including public health officials, doctors, clinical or staff nurses, health assistants, pharmacists, physiotherapists, and traditional medicine staff. Palliative care services are now available in 15 of the country's 20 districts, and the ministry aims to achieve nationwide coverage by the end of October. However, the shortage of trained doctors and nurses, along with funding constraints, continues to pose challenges to expanding the service. Since the program began, over 900 patients receiving palliative care have died, most of them peacefully in their own homes, surrounded by their loved ones. As the service continues to expand, it is a step towards ensuring what the World Health Organization recognizes as a fundamental human right, access to palliative care for all. Singye Dema, BBS News. Paying for something and getting nothing in return, or being refused your money back when a purchase goes wrong. These were the two most common grievances Bhutanese consumers reported last fiscal year. As per the Competition and Consumer Affairs Authority's latest grievance redressal and market surveillance report, these two together accounted for more than half of the complaints received. Every purchase comes with an expectation, a product delivered on time, a service that meets standards, and a seller who stands behind what is promised. But for hundreds of consumers last fiscal year, those expectations were not met. Of the 338 complaints the CCAA received last fiscal year, 114 were refund refusal and 65 were failure to deliver goods. The authority received the grievances through its complaint management system, walk-ins, toll-free services, and email. Beyond refunds and non-delivery, consumers also reported defective products, pricing disputes, misleading claims, and warranty non-compliance. As per the report, except for four, all other cases were resolved. The unresolved cases are under investigation due to incomplete information or non-response from the parties involved. For those who spoke up, complaints led to action. Through intervention and mediation, the authority facilitated refunds amounting to 2.78 million ngultrum. Compared to the 2024 to 2025 fiscal year, this is a reduction by almost 50%. Meanwhile, non-compliant business paid penalties amounting to a little over 70,000 ngultrum. The figure smaller than the refunds indicate that the authority's approach still leans towards mediation and restitution rather than punishment. Two complex cases went a step further. The CCAA referred them to the Dispute Settlement Committee, an independent body established under the Consumer Protection Act 2012. Both involved are authorized vehicle dealers in the country. In one case, buyers of a particular vehicle model reported a recurring defect in the exterior finish, which the committee recognized as a manufacturing defect. The dealer was directed to carry out one-time repairs on all affected vehicles for free. In the other, a faulty component in a vehicle led the committee to direct the dealer to replace the part, cover servicing costs, and honor the extended warranty. The authority says the findings show a continued need to strengthen consumer awareness and business compliance. Looking ahead, it plans to expand enforcement, strengthen coordination with other agencies, and increase the use of technology-based monitoring systems as Bhutan moves forward an expanded consumer protection and competition framework. Tashi Dekar, BBS News. For the first time, Bhutan will host the World Bodybuilding and Physique Sports Championships. The 18th edition of the global event will open in Thimphu towards the end of next year. With over 1,000 athletes from around 70 countries expected to compete, it will be one of the biggest sporting events ever staged in the country. The announcement came on home soil. The World Bodybuilding and Physique Sports Federation named Bhutan as the host during the South Asian Bodybuilding Executive Meeting held ahead of the 16th South Asian Bodybuilding and Physique Sports Championships in Thimphu recently. It caps a remarkable turnaround for the sport. Bhutan returned to hosting international physique sports only last year, staging the 15th South Asian Championships after a 14-year gap. In the space of 2 years, Bhutan has gone from regional comeback to world stage. Preparations are already underway. The Bhutan Bodybuilding Association has formed a working committee formed to oversee the arrangements. The championship will be held at the Royal Institute of Management in Thimphu next year. Last month, a team led by the president of the World Bodybuilding and Physique Sports Federation inspected the progress. In fact, he has already inspected the location for the championship, the venues, the transportation, the arrangements, and he has been very satisfied with all the arrangements that has been done in Bhutan la. For Bhutanese athletes, a world championship at home is a rare chance to test themselves against the world's best. 33-year-old Thinley Dorji from Trongsa will represent Bhutan at the championships next year. He is a two-time Mr. Bhutan winner, claiming the national title in 2024 and 2026. He also won gold in the men's athletic physique over 167 centimeters category at the South Asian Bodybuilding and Physique Sports Championships. Thinley Dorji is among Bhutan's most successful physique athletes, with international achievements including gold at the Asian Championship and silver at the World Championship. So as an athlete, when there's a championship in your country, we have a big advantage la, in terms of diet, in terms of exercise. So I am going to take this opportunity and then prepare for the World Championship la, because to be in the host country and then to train in your own country, to train in your own house, it's a big advantage for the host country athletes la. He is not alone in setting his sights on the home stage. 35-year-old Mahalal Rai from Tsirang, who won gold at the South Asian Bodybuilding and Physique Sports Championships and a Mr. Bhutan 2025, is equally excited. The World Bodybuilding Championship will be organized in Bhutan next year, and I am also planning to participate. When we talk about the World Bodybuilding, there will be more participants from many countries in it. I will also be working hard to participate in it. For 30-year-old Dawa Tashi from Mongar, another South Asian gold medalist and one of the country's rising stars, competing at the global stage demands a change of mindset. Our mindset is to perform 100% better than this. We should not expect to settle for second or third place. Some athletes say it is okay to finish second or third, but that mindset is not enough. We have to aim high. Only when we aim high can we achieve our goals. Beyond the stage, the championship is expected to deliver for the wider economy. More than 1,000 athletes, along with officials and supporters from some 70 countries, are expected to fill hotels and boost the tourism and hospitality sectors during the 7-day event. This is also for the first time that a huge cash money, USD $25,000, will be given to the athletes in Bhutan la. So this means world champions will be coming to Bhutan. A lot of athletes will be coming to Bhutan. This will help our economy. This will help the tourism sector, hotels, and also for brand Bhutan la. From a 14-year absence to hosting the world in 2 years, the 18th World Bodybuilding and Physique Sports Championships will put Bhutan on the global bodybuilding map and give its athletes the chance to compete with and learn from the world's best on home soil. For Karma Wangdi, this is Deki Lhazom for BBS News. This is all we have for you this week. བཀའ་དྲིན་ཆེ and thank you for watching. The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risks of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. The wait is almost over. The grand draw for the special Monsoon Bumper 2026 will be held live on BBS program channel and broadcast on Bhutan Lottery Facebook page on 31st of July 2026 from 7 p.m. onwards. Tickets are priced at just Ngultrum 300 and are available online at www.opl.bt or the physical tickets at your nearest counters nationwide. For further information, please call their toll-free number 2025 or WhatsApp at 17813147 or 17908137. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3 མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10 August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. The Food Corporation of Bhutan invites interested Bhutanese bidders holding valid trade licenses to participate in the auctioning of vegetables and potatoes through the FCBL auction yards at Phuentsholing and Samdrup Jongkhar effective immediately. For registration and further information, interested Bhutanese bidders may contact Phuentsholing Auction Yard at 17525568 or Samdrup Jongkhar Auction Yard at 17703203. The Royal Bhutan Police Headquarters announces vacancies for the post of one engineer and one junior engineer. For detailed information on eligibility criteria and online registration, please log on to www.rbp.gov.bt. The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. སྐུ་གཟུགས་བཟང་པོ་ལགས, and a very warm welcome to the news bulletin of the BBS with me, Thinley Yangchen Dorji. Let's take a look at our headlines. Their Majesties visit Sarpang Dzong, view Zung for the 108th Jangchub Choeten. RUB introduces financial penalties for admission withdrawals. Specialist care now just a video call away for Sarpang patients. Now the details. His Majesty the King, Her Majesty the Gyaltsuen, Their Royal Highnesses Gyalsey Jigme Namgyel Wangchuck, Gyalsey Ugyen Wangchuck, and Gyaltsem Sonam Yangden Wangchuck visited Sarpang Dzong this morning. Their Majesties and Their Royal Highnesses offered prayers and viewed the Zung being prepared at the Dzong to be placed inside the 108 stupas. His Majesty had granted an audience to the committee working on the 108 Choeten project at Sarpang Dzong on Thursday. The Letsho Lopen presented for His Majesty's inspection the Zung prepared by the Central Monk Body to be placed within the 108 stupas. མཆོད་རྟེན་108 ད་རེས་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ཀྱི་ཏེ་དགེ་ལེགས་ཕུག་གི་གདན་ས་གི་དང་པ་སྦེ་ཏེ་ཕྱག་བཏབ་གནང་མི་གི་སྐབས་སུ་ལུ་འདི་གནམ་མེད་ས་མེད་རྩ་ཆེ་དྲགས་བྱིན་རླབས་ཆེ་དྲགས་ཏེ་ནང་ན་ལུ་ཡང་ང་བཅས་ར་ནོར་བུ་གི་བྱེ་བྲག་ག་དེམ་ཅིག་མངམ་བཙུགས་ཚུགས་ཚུགསཔ་ཏེ་ང་བཅས་ཀྱིས་མཁོ་སྒྲུབ་འབད་དེ་སྦེ་ཏེ་གྲ་སྒྲིག་འབད་དོ་ལགས། ཏེ་ཤུལ་ལས་མཆོད་རྟེན་འདི་སྐོར་ར་ཐལ་མོ་ཅིག་རྐྱབ་པ་ཙམ་ཅིག་གིས་ཏེ་སེམས་ཅན་འདི་ག་ར་གིས་འབད་རུང་ལས་ངན་སྒྲིབ་པ་དག་ཚུགསཔ་སྦེ་ཏེ་མཆོད་རྟེན་འདི་མཐོང་ཐོས་དྲན་པ་ག་ཅི་ར་འབད་ས་ཅིག་རུང་ཏེ་མཆོད་རྟེན་འདི་གི་ལོ་རྒྱུས་གོ་བ་ཙམ་ཅིག་གིས་ཐར་པའི་ས་བོན་རྒྱུད་ལུ་འདེབས་ཚུགསཔ་སྦེ་མཆོད་རྟེན་འདི་གི་རྩ་བ་ལུ་སྨོན་ལམ་ག་ཅི་དེ་བཏབ་སྟེ་འབད་ས་ཅིག་རུང་སྨོན་ལམ་འདི་ཐོབ་ཚུགས་པའི་གི་ཏེ་ནུས་པ་དང་ཕན་ཐོགས་ཅན་སྦེ་བཟོ་ནི་འདི་ཏེ་ང་བཅས་ར་གི་འགན་ཁུར་ཨིན་པས། ཏེ་འདི་ང་བཅས་གཞུང་གྲྭ་ཚང་གི་ཁ་ཐུག་ལས་ཏེ་ག་དེམ་ཅིག་འབད་ཚུགས་ཚུགས་རྩ་འགེངས་ཏེ་སྦེ་ཏེ་དེ་སྦེ་ཕྱག་ཞུ་སྟེ་སྦེ་ཧ་ལམ་ཅིག་ང་བཅས་ཏེ་ད་བརྒྱ་ཆ་འབད་བ་ཅིན་50་དེ་ཅིག་ང་བཅས་གྲ་སྒྲིག་ཚུད་དེ་སྦེ་ཡོད་ཟེར་ཞུ་ནི། The 108 Jangchub Choeten is a landmark undertaking in which 108 stupas will be built within the GMC on a single day. The construction will be carried out on November 1st this year by an estimated 40,000 volunteers. The project is a demonstration of the unity and capabilities of the Bhutanese people and is dedicated to bestowing blessings upon the Gelephu Mindfulness City. Also on Thursday, His Majesty visited the Bhutan Agarwood Development Program at Shawali Nursery in Shompangkha. Implemented by the Royal Project for Agriculture, Forestry and Plantations under His Majesty's Secretariat and funded and marketed through One Gewog, One Product under the Queen's Project Office, the program will enable commercial production and export of premium agarwood to global markets, as well as ecological restoration and national capacity building in agarwood cultivation and processing. His Majesty also visited the Bhutan Shingzu Limited factory site at Jigmeling Industrial Estate. Established under royal command as a holding company at the Gelephu Mindfulness City, Bhutan Shingzu Limited is mandated to design, engineer and supply engineered timber for the construction projects at GMC, including the passenger terminal under construction at Gelephu International Airport. Their Majesties, the King and the Gyaltsuen, and Their Royal Highnesses are currently on a royal visit to Gelephu, where major works for the Gelephu Mindfulness City are underway. Phup Kim for BBS News. Her Majesty Queen Mother Dorji Wangmo Wangchuck, visited Yangchiphu Higher Secondary School in Thimphu yesterday to meet the school's Tarayana Club, one of the country's pioneering youth volunteer groups established in 2007. During the visit, Her Majesty encouraged students to embrace compassion, volunteerism, leadership, and community service. Her Majesty also highlighted the importance of youth in realizing His Majesty the King's Gelephu Mindfulness City vision. The program featured the unveiling of the YHSS Tarayana Club emblem, the launch of the school's official website, and an interactive dialogue where Her Majesty shared guidance and encouragement with students. More than 1,000 students have accepted places at colleges and later withdrawn over the past 5 years, leaving university seats unused and budget wasted. From next year's admission cycle, the Royal University of Bhutan, RUB, will introduce stricter rules, including financial penalties, to discourage students from backing out after accepting admission. The university has revised the 2021 admission policy recently. Every year, some students accept a place at a college but later decide not to join. Others enroll and then withdraw soon afterwards, leaving seats vacant after the admission process has already closed. As a result, other eligible students miss out on opportunities that can no longer be offered. According to the Vice Chancellor, the university can admit only about 23% of Class 12 graduates each year. There are so many thousands of Class 12 graduates who are looking for admission. Now you take that seat and you don't show up, you cancel it, then, you know, somebody else, you're costing somebody else an opportunity. So that's one reason. Secondly, it causes disruption in our numbers. Our intakes are fixed on certain policies, certain requirements, certain projection, and when students don't show up, we cannot take substitute students because the system admission process has closed by then. He added that the government resources already invested in their education go waste. Under the 2021 admission policy, students who withdrew after accepting admission twice became permanently ineligible for admission to any RUB college. The university replaces that rule with financial penalties. From the 2027 academic session, students who dishonor admission will have to pay a penalty of 5,000 ngultrum if they apply again for any colleges under the university. The Vice Chancellor says the university will not give back the 5,000 ngultrum security deposit paid upon confirming admission. Hopefully, this serves as a deterrent, you know, so that more students don't dishonor admissions. It's not really for the sake of generating revenue through penalties, but it is really to, you know, improve the behavior and deter people from dishonoring admissions, because it's expensive, it's costing other students, you know, heavily in terms of opportunities. Students on government scholarships who leave their course early will also have to repay part of the public money spent on their education. Those who withdraw before completing their first semester must pay one semester's tuition fee. Students who leave later must repay the tuition fees for the semesters they completed, along with the stipend they received. Self-financed students will lose the tuition fee they have already paid for that semester. However, the college academic committee may waive these penalties in exceptional cases if students provide supporting documents. Alongside the stricter rules, the university is also developing a centralized admission system. It aims to give students more time to decide which course and college best suit them before accepting an offer. When the new system comes, students will be selected not just on their performance in class 12. Of course, it will carry enough weightage, But then we will also, through the entrance examinations, we will assess the students holistically. The new system should also give the students enough time to do the necessary consultations with their friends or with their family members in terms of which college or which program they opt for. He added that the university-wide entrance examination will be conducted online to ensure a more robust, fair and transparent admissions process. The university believes the new admission system, together with stricter penalties, will help reduce last-minute withdrawals, make better use of limited university places, and give more students a fair chance to study. This is Sonam Yuden for BBS News. Going by the latest crime statistics from the police, major urban centers continue to account for the highest number of reported crimes. Police stations across Thimphu lead the overall cases, and Phuentsholing recorded the most drug-related offences during the first half of this year. The Central Thimphu Police Station recorded the highest number of crime cases in the country during the first half of this year, with nearly 230 cases out of a total of 1,270 reported nationwide. The North Thimphu Police Station followed with close to 160 cases, while the South Thimphu Police Station recorded more than 140 cases. Gelephu and Paro police stations recorded 110 and 100 cases respectively. Crime cases in other districts remained 100. In drug-related offences, the Phuentsholing Police Station recorded the highest number of cases, with around 250 out of a total of over 700 cases reported during the period. The Narcotic Drugs and Law Enforcement Unit in Thimphu followed with close to 200 cases. Paro and Gelephu police stations reported nearly 40 cases each. The remaining police stations recorded between 1 and 35 drug-related cases. Of the 46 cybercrime cases reported nationwide, the Central Thimphu Police Station recorded the highest number with 17 cases. Meanwhile, Mongar recorded the highest number of Chöde and Lhakhang-related cases, with 7 out of over 30 cases reported during the period. In domestic violence cases, the North Thimphu Police Station reported the highest number with nearly 80 cases. The Central Thimphu Police Station followed with over 70 cases, while the South Thimphu Police Station recorded 45 cases. Close to 440 domestic violence cases were reported during the first half of the year. Of the close to 70 sexual offence cases reported nationwide, the South Thimphu Police Station recorded the highest number with nine cases. Gelephu and North Thimphu Police Stations followed with six cases each. The Narcotic Drugs and Law Enforcement Unit recorded the highest number of cases involving children in conflict with the law, with 28 cases. Phuentsholing and South Thimphu police stations reported 20 and 15 cases, respectively. Nearly 160 cases involving children in conflict with the law were recorded during the first half of the year. Of the 50 suicide cases reported in the first half of this year, Tsirang recorded the highest number with five cases. Paro followed with four cases. The Central Thimphu, South Thimphu and Dorokha police stations reported three cases each. This is Kezang Chophel for BBS News. For years, arthritis patients in Sarpang had to endure long and difficult journeys to Thimphu for specialist care. But now, a video call at the Central Regional Referral Hospital in Gelephu is bringing doctors closer to patients, saving them time, money and hardship. सुन्निन्छ, जिउहरू पनि पुरै जोइन्ट सबै दुख्छ, यो जिउहरू पनि सबै दुखेको। For 42-year-old Diumai Kami, visiting a specialist once meant a difficult journey to Thimphu. Living with joint-related issues and without a personal vehicle, travelling by bus was painful and expensive. But today, a video call at the Central Regional Referral Hospital in Gelephu is bringing specialist care closer to home. This is my first time receiving health care through a video call, and having this service available locally is a huge help. Without it, we would have to travel, which means extra expenses we cannot afford. We don't own a car, and traveling by bus with my condition is nearly impossible. अनि यतै हुँदाखेरि त खुसी लाग्दैछ। Deo Maya is not alone. 60-year-old Chandra Maya Rai from Dekiling Gewog has also spent the past 15 years managing arthritis and making frequent hospital visits. Now she receives specialist consultation right here in Gelephu. This service has been very helpful for us. It is much better to receive treatment here without having to travel to other places. We are grateful to everyone who made this service possible. The service is powered by advanced telemedicine equipment provided by the World Tele Initiative, a US-based non-profit organization. The technology allows specialists to examine patients remotely, view medical images, and listen to heart and lung sounds through connected devices, all in real time. The benefits are many. They don't have to travel all the way to Thimphu, and moreover, they get appointment at the earliest possible with the teleconsultation. And now we have planned to coordinate with other hospital also. In just 2 months, the Digital Health and Innovation Unit has already helped 36 patients access specialist care. Hospital officials estimate the consultations have helped patients save around 300,000 ngultrum in travel and related expenses. I've seen over 36 patients, 36 patient encounters, which on a basic calculation could have resulted in financial savings of more than 300,000 for the patients. And it has also greatly improved access to specialist care from the locality of their own. The service is expected to expand further. With support from the Ministry of Health, similar telemedicine facilities are planned for hospitals in Laya, Lunana, Samdrup Jongkhar and Bajo in Wangdue Phodrang. Officials say rheumatology is only the beginning, with plans to introduce more specialized services, including tele-ICU care in the future. For patients in Sarpang, specialist care once meant a long journey. Today, the journey has been shortened to a video call. As digital healthcare expands, distance is becoming less of a barrier between patient and the doctors they need. For Pasu Dorji in Gelephu, this is Sangay Chezom for BBS News. A wonderful example of digital medicine. And now in some sports news. Gyalsung Football Club are the champions of the seventh season of the departmental football tournament. They played against the defending champions, Sherig Dominators, in the final today at Serbithang in Thimphu, securing a 2-0 victory. The winning team and the runners-up received cash prizes of 170,000 ngultrum and 100,000 ngultrum respectively, along with trophies and medals. A total of 19 teams participated in this season's month-long tournament. A reminder of our headlines. Their Majesties visit Sarpang Dzong, view Zung for the 108 Jangchub Choeten. RUB introduces financial penalties for admission withdrawals. Specialist care now just a video call away for Sarpang patients. And that wraps up the news. Let's now take a look at the weather forecast brought to us by the National Center for Hydrology and Meteorology. Mostly cloudy weather is expected across the country, with light to moderate rainfall likely towards evening or night hours over a few places in the country during the next 3 days. Thunderstorms accompanied by lightning are also likely over isolated parts of the country during this period. So do take care la. And on behalf of the team bringing you the news, we would like to thank you for being with us. So To get yourself updated on the news and information from Bhutan, you can also log on to our website, www.bbs.bt, and you can also follow us on our social media platforms, and we are on various handles, so do give us a like and follow there. Thank you for being with us la. The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. The wait is almost over. The grand draw for the special Monsoon Bumper 2026 will be held live on BBS program channel and broadcast on Bhutan Lottery Facebook page on 31st of July 2026 from 7 p.m. onwards. Tickets are priced at just Ngultrum 300 and are available online at www.opl.bt or the physical tickets at your nearest counters nationwide. For further information, please call their toll-free number 2025 or WhatsApp at 17813147 or 17908137. གཅིག་གཉིས་གསུམ། ཧེ། ཨ་ལུ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལུ་གསུམ་པ་སྐྱེ་མི་དང་དེ་བ་ལྷག་པའི་སྐྱེ་མི་ག་ར་ལུ་སེ་ར་ཏི་རུ་10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལུ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10 August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. The Food Corporation of Bhutan invites interested Bhutanese bidders holding valid trade licenses to participate in the auctioning of vegetables and potatoes through the FCBL auction yards at Phuentsholing and Samdrup Jongkhar effective immediately. For registration and further information, interested Bhutanese bidders may contact Phuentsholing Auction Yard at 17525568 or Samdrup Jongkhar Auction Yard at 17703203. The Royal Bhutan Police Headquarters announces vacancies for the post of one engineer and one junior engineer. For detailed information on eligibility criteria and online registration, please log on to www.rbp.gov.bt. The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. In an increasingly connected world, how do young people stay rooted in their values, culture, and identity? Respect Day hopes to start this conversation. Organized by the Young Buddhist Association of Bhutan under the guidance of Dungzin Garab Rinpoche's Dharma activities, the event aims to bring together young minds for a day of learning, reflection, and fun. And with just one day left for the event to happen, we take a closer look at what participants can expect and why respect remains as relevant as ever. Joining me today are the ambassadors for Respect Day, Mr. Ugyen and Ms. Tshering Denker. Welcome and thank you to both of you for joining us in this program. Now, to begin with, we just want to know what this Respect Day is and, you know, why is something like Respect Day, you know, why is it important to dedicate a day to something we should, in fact, practice every day? So I'll start with you. First of all, on behalf of the Young Buddhist Association of Bhutan, we would like to thank BBS for covering this upcoming event. Before we delve into what Respect Day is, we would like to cover on why Respect Day la. So Respect Day is one of the activities of Young Buddhist Association of Bhutan, also known as Nangpe Zhinnu. So Nangpe Zhinnu is a registered CSO. It was established in 2009 under the guidance and presidency of Kyabje Dungzin Garab Rinpoche la. And every year, annually, across Bhutan, on Buddha's parinirvana, especially on Buddha's Day, we have one day dedicated to Buddha, and that's being celebrated by youth across Bhutan la. And this year, we thought, this year, we are taking this year under the guidance of Kyabje Rinpoche, we have implemented this day, Respect Day, mainly to celebrate and pay our gratitude and respect to three institutions la. One is Dharma, Lord Buddha. Secondly, it's paying respect to our beloved kings, the Wangchuck dynasty. And thirdly, because it's very important to remind ourselves of who we are as a Bhutanese. So this day is also dedicated to cherish and rejoice our Bhutanese culture and tradition. Just not to miss anything. So we have quiz programs, we have speech competition, we have dress competition, we have fun games like dart competitions, ball shooting competition, blind guess competition. So there are a lot of exciting things. And not only this, I think we also have a lot of exciting programs, no? Yes. We have ambassadors for the Nang Pe Zhinu program, namely Lungten Wangchuk, Pema Deki, Denka herself, me. Did I miss anyone? Yes, Sonam Wangchen. Sonam Wangchen, of course. How can I miss him? Yes. So very excited. So everybody is performing along with the fun activities. You know, this beautiful people, these ambassadors, they are going to perform for the younger ones, for our youth coming that day. And we also have some special performers like Mr. Hemlal Darje. So, yeah, a lot of things happening. So I'm just focused on that. Right. And the fact that everything's going to be live tomorrow, even the music is going to be live. So just excited. And just excited that we're getting to meet a lot of youth tomorrow. So just excited. All right. Okay, so since we are in this conversation of, you know, ambassador and how we are just talking about 15, I mean, you know, individuals who are, like, from 15 to 22 years old, right? But, I mean, before we even move on to other questions, I just want to ask both of you, what does respect actually mean to you personally? Okay. For me, it's very simple. I think respect is getting to know what respect actually is for yourself, you know. It's dignity. It's getting to know how to respect others through your own learning. I think that's it. So basically, it's respecting others' opinion without, in a simple term, you know, without any expectations, doing it wholeheartedly is what respect is all about. So I think we are going to learn a lot tomorrow. We are also learning, so we'll just be there to learn a lot more. So yeah, that is respect for me. Well, respect for me is about integrity, loving unconditionally, being very kind, in simple term, also listening to what other people has to say. So in this day and age where everyone is, like myself, trying to be the narcissist, trying to showcase that I'm the best, I think it's very important to slow down, learn about the environment around us, and so to speak, also about our culture, our tradition. And at this age, when we are so much inclined into learning Western cultures, I think we are also forgetting our own roots. So this Respect Day is, because it's also about learning our own culture and tradition, I think respect is all about really invoking the roots, the identity of being a Bhutanese. So the next question is, like Mr. Ugyen said, he's looking forward to this event, which is going to be tomorrow. But this event is only for youths who are in between 15 to 22 years old, as we talked earlier. So why this age gap? Because respect knows no boundary when it comes to age. Everyone should have that sense of respect for somebody else, no matter the age. So why between 15 to 22 years? Well, statistically, when it comes to the age demography, the reason why we chose from age 15 to 22 is, like I said before, in schools we have event. So the children also get to be part of Nangpe Zhenu's one of the activities. The reason why before 22 is because we have youths who are now out of school. Some of them are now graduates from colleges. So we thought we will rather engage them, bring them together. And also, for your information, the participants we have this year are as far as from Malaysia. We have students who are studying in Thailand. So, and also students who have returned from Australia. So the reason why we have this is because having exposed to Western culture, especially those students who have lived abroad, studied abroad, our president, Kyabje Rinpoche, felt it's very important for those section of youths to actually bring them back and then also sort of remind them of our roots, our identity, our culture, and also the importance of paying respect to our monarchs. So that's why we have this special demography. Okay, so now somebody as an adult, we are talking about this demographic, you know, population 15 to 22 who will attend this event. Now, as an adult, what do you think are some of the, you know, areas that people in this age range should work on when it comes to respect these days? Well, when it comes to respect, this is purely through my personal experience. The anecdotes that we notice often is, I think, lack of respect between teachers and students. As simple as that. When we were in high school, we used to fear our teacher and have so much respect. Right. We would never dare to wave, like, hi, hello to our teacher because we felt that was very unrespectful, right? So nowadays, as much as there's freedom and, I mean, independence and liberty to get closer to your ones, I mean, to your teachers, I feel it's very evident that most of the students lack respect, even through the physical etiquettes like སྒྲིག་ལམ་རྣམ་གཞག. Let's put it in that way. So I feel in this day and age, it's very important, day and age, I think in this day and age, it's very important to remind youths how to respect our elders, how to love our elders, how to respect our parents as well. So I think this Respect Day is very important to really invoke and remind how important it is to respect any individuals around us. So do we have an approximate numbers of how many people are actually gonna come for this event? Yes, tomorrow we are expecting 1,000 plus participants in the hall. And initially, with our president, Kyabje Dungzin Garo Rinpoche, we were a little reluctant to invite the parents because the whole, the idea of this program would be, like, diluted because the parents would take it as a ཆོས་ཞུ་ལས་རིམ་མནོ་ལགས། Otherwise, ཨ་ནི་སྦེ་འབད་ནི་དེ་གིས, so I thought, so Kyabje was very, very strict on not letting the parents and the elders and the younger ones, the small babies, to come participate in the program. But now that we have space, Rinpoche again was happy to invite our parents. So, ང་བཅས་ཀྱིས, the sitting arrangements are done in such a way that the youths who are participating will be seated here, and the parents are in the balcony. So I think we can fit in easily, like, about 200 parents and 1,000 plus participants. So yes, you just spoke about this event not being a ཆོས་ཞུ་ལས་རིམ. So, you know, we can talk about this to individuals who still haven't decided if they want to come for this event, because a lot of young people, as we are aware, are not very interested in ཆོས་ཞུ་ལས་རིམ. So how is this event going to be different for them to make a decisive decision to come for this event? Well, the idea of keeping all these attractive prizes is to attract them. Yes. Basically, that is straight. So, but after the program, you know, it is not at all a ཆོས་ཞུ་ལས་རིམ, but after the program, I think the most important thing they need to take away when they walk away from this hall is the value, like we discussed, the cultural values and the respect we need to have that is being inherited from our forefathers. So I think these are some of the very important values they need to take away after the event. It's not just about the iPad and the iPhones, you know. I think more than that, it's the value that you take after the program. So, but do you think that one day event, you know, people invest years and years in education, but still, you know. So, I mean, the point here is, do you think that one day dedicated to something like Respect Day is going to be enough to instill that, the value in, you know, in the youths? I would completely agree to what you say, but why not? I think we should kickstart from one day, and then perhaps in future we could have many other events. Like I mentioned before, again, this is just one of the activities. So in other activities as well, we always make sure our youths are engaged, they're informed about Buddhism, they're informed about the importance of showing respect to our monarchs and culture. So I feel one day would be impactful rather than not having any single day dedicated to Respect Day. So we believe, hopefully, it leaves some positive impact in the lives of students who would come here to attend the event tomorrow and leave home with lots of knowledge about our culture, our tradition, our religion, because besides game, we actually have some interesting and at the same time very serious activities as well. Right. So as you mentioned earlier, this event is organized by Young Buddhist Association of Bhutan under the guidance of Rinpoche la. So how have Rinpoche's teachings shaped this program? This is from a personal and group discussion and dialogues. Rinpoche himself has, I mean, so many devotees when it comes to religious practices, Trema, right? So many religious, I mean, devotees. And Rinpoche has always showed the concern that one segment of the population who do not really attend religious rituals are the youths. Perhaps it could be because youths do not really get time to practice rituals as, I mean, we are clearly walking this path. So with that concern and gap, not only like Trema to be, not only Trema, but because Rinpoche comes from Trema Tersar Rigchu, that's why I'm mentioning. Otherwise, any religious events, you name it, there's always gap of youths filling in. That's why Rinpoche thought, Rinpoche always shared this concern that religious figures like them also needs to connect with youth, but in different way. Religious, I mean, there are 86,000 different ways in teaching Buddhism, right? So perhaps this could be one of the way of spreading Buddhism and spreading the teaching of Lord Buddha. So this is what we're assuming. And Rinpoche, like I said, has been very concerned and is very active when it comes to youth advocacies, youth-related issues. So that's why this time Rinpoche said this event is strictly for youths, strictly for youths la. Okay. And how important do you know, the two of you think that something like respect should be a national discourse, you know, oftentimes and not just for a day? I think respect should definitely be discussed in national discourses, especially related to respect and youth, because nowadays we have social media, right? And then it's very important for youths to be literate about social media. They should be, and also about any youth-related issue that we have nowadays, I think it's because of lack of respect. You, for example, youths, when they go on social media, they do body shaming. And one reason is because they're not respectful to another individual, as simple as that. Youths who get into substance abuses, they probably do not respect their parents' advice, and that's why they're getting into drugs, right? So youth-related issue that we have, eventually I feel boils down to lack of respect, and I think it's timely that we have events like this, and this one right now is a district-level event, and hopefully in future, as we have already discussed, this event is going to be an annual event, and we are going to migrate across country. So the next Dzongkhag that will be taking this event is in eastern Bhutan, and then perhaps it could be in southern foothills of Bhutan. So Respect Day in national level, I think it's very important and very timely. Now, we are all aware that Bhutan has, you know, made remarkable efforts to preserve our cultural identity. Yet, you know, preserving culture, our culture is still an ongoing process. So, in your view, what aspects of Bhutanese culture are most at risk today, and how does this, you know, how does event like this Respect Day, you know, help? Yes, obviously, with time, you know, our dresses like gho and kira is losing its value. Most of our younger ones, they have even forgot what, you know, full kira looks like, you know, a full set of gho looks like, you know. So it's in a way very concerning, and our government, they're trying their best to preserve this, you know, through lot of awareness programs, through various programs in schools, institutional level. They're trying their best through programs like Druklam Namzha, sessions and like that. But still, with changing times, you know, these are some of the risk that we are going to lose the way we dress and the way we look, the way we speak. So these are some of the risks that we have, and especially through such programs, the Respect Day, at least even be it for a day. Be it for a day, you know, it will always be a reminder to all of our young ones, not just young ones, to many, you know, to many, in fact, to be reminded how beautiful our culture is, how beautiful our dress could be, you know. Yes, and tomorrow during the event, you know, that's why Rinpoche has been focusing on, you know, letting our youth come with the best dresses. So just to add on what Ugyen mentioned about tomorrow's day, as much as our culture is eroding and because of the cultural evolution, we are here trying to at least, we are trying to preserve and promote our culture. So tomorrow when students or participants come to attend Respect Day, they are asked to actually come in full kira, full kira, and the men in the full best attire. And we also have one activity just focusing on the best traditional dress worn by our participants. So that is something we are looking forward to, and it's also judged by our one and only, the first Miss Bhutan of Bhutan, Tshoki Sangmo Karchung. So that event is going to be very interesting. So this is, you know, just for individuals like from 15 to 22 years old, not for us. Not for us. Right. I wish I'm their age as well. So perhaps I'd also like to ask this question to Rinpoche tomorrow, but, you know, maybe a takeaway. If every Bhutanese were to practice just one act of respect, starting tomorrow after this event, what would you hope the act would be? Prostration. Because personally, I think my life has changed a lot. Every morning, I'm a Buddhist, right? And then sometime, without realizing the essence of Buddhism, I would just say like, "Oh, I inherited Buddhism," which would make me sound cool, look cool. But deep down, I think I'm very proud to be a Buddhist. And every morning, the moment I wake up, I'm offering, or, I mean, I'm doing my offerings at my altar. And the one thing that I'm inculcating in my life every single day is to prostrate, because that brings me peace, that brings me joy, that brings me the essence of being kind. So in that way, I feel Buddhism really is the philosophy to live this life meaningfully and purposefully, being kind, being respectful to others. So I think personally for me, I wish the student return home with this value of realizing how important, how blessed, how fortunate we are to be born in this Buddhist kingdom of Bhutan, and always to be proud of who we are as a Buddhist. Buddhist value, Buddhism value keeps me positive. Of course, I'm not like a regular, what do we call, a guy who always do worship. Deep down inside, like Tenka said, we are a Buddhist. So the core value of Buddhism always keeps me, you know, as far as I know, keeps me humble, keeps me happy, keeps me content, and makes me want to do more and practice more on the value of Buddhism, so that I can at least be a normal human being and fit in the society as a normal human being and be happy, just like I said, content. So Buddhist value is hardcore. So I deeply respect and value it. Okay, maybe I would also like to add one more, because you said one, so I chose one. I think there are so many factors or values that we should be invoking every single day, just to continue with what I said. I think the youths, not only youths, but Bhutanese in general, should feel very blessed and fortunate to be living in Kingdom of Bhutan under the dynamic leadership and guidance of Wangchuck Dynasty. So first king till, I mean, fifth king, and we also have our Gyalsey there. So I think it's very important for our youths to pay as much as respect to our king for creating this conducive environment for us to live in. And for that, every single day, it's very important our youths remember our forefathers, the founders, the builders of this beautiful country that we get to live in today, and that we are very proud to call ourselves Bhutanese. So very important to remind ourselves of who we are and who we are guided by, the king, the spiritual leader, and lot more. So perhaps we'll end this conversation here. I would like to give opportunities to both of you to maybe end with, you know, something about this day or something you expect from this event. For me personally, it's a lifetime opportunity to be able to be a part of the program, and such opportunity wouldn't come again. So would like to request our youths to come wholeheartedly, participate, you know, be there in the moment, learn a lot of things, and get blessings from Rinpoche. That's it. That's true. And with that, I would like to end this conversation with our motto la. Respect Day's motto is, Buddhism is our philosophy and culture our fashion la. So we hope our young youths show up to this event and create a memorable experience, land up paying respect to our religion, Dharma, to our king and to our culture and tradition, and remind ourselves of who we are as a Bhutanese la. Right. So this conversation made me think more about how respect is not just about behaving, having a good manners, but it's also about, you know, knowing who we are, valuing, you know, others, and carrying our cultures and values, you know, with pride. So my thanks to both of you for joining us in this conversation. Thank you so much. Thank you so much. The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. The wait is almost over. The grand draw for the special Monsoon Bumper 2026 will be held live on BBS program channel and broadcast on Bhutan Lottery Facebook page on 31st of July 2026 from 7 p.m. onwards. Tickets are priced at just Ngultrum 300 and are available online at www.opl.bt or the physical tickets at your nearest counters nationwide. For further information, please call their toll-free number 2025 or WhatsApp at 17813147 or 17908137. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་ངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཁུ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10 August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. The Food Corporation of Bhutan invites interested Bhutanese bidders holding valid trade licenses to participate in the auctioning of vegetables and potatoes through the FCBL auction yards at Phuentsholing and Samdrup Jongkhar effective immediately. For registration and further information, interested Bhutanese bidders may contact Phuentsholing Auction Yard at 17525568 or Samdrup Jongkhar Auction Yard at 17703203. The Royal Bhutan Police Headquarters announces vacancies for the post of one engineer and one junior engineer. For detailed information on eligibility criteria and online registration, please log on to www.rbp.gov.bt. The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. ཉོན་མོངས་པ་མེད་པ་དང་ཡུལ་མེད་ཀྱི་ད་ལྟར་བྱུང་བའི་བདག་དང་བདག་མེད་པའི་བདག་ཏུ་ཉིད་དག་པ་དེ་ཚུལ་ཉིད་རབ་ཏུ་ཉིད་དག་པའི་ཁམས་དང་ས་དང་ཕྱོགས་ཀྱི་དེ་ཀུན་དང་དབང་དང་བ་ནི་ཡུལ་གྱི་མཚན་ཉིད་རྣམ་པར་དག་པ་ངེས་པ་མི་རྣམ་པར་དག་པ་ཇི་ལྟར་ཐོབ་པའི་ཀུན་ནས་སྟོང་པ་མེད་པ་འབྲས་ཆེན་དང་གཟུགས་ཀྱི་མཚན་ཉིད་མི་གཡོ་དང་གཟུགས་ལ་དག་པར་ལྡན་པ་གཟུགས་ཀྱི་མཚན་ཉིད་མཉམ་པའི་མཚན་ཉིད་དང་སྒྲ་སྙན་དང་བ་དང་པོའི་ཕུང་ཆོས་ཀྱི་དབྱིངས་དང་ནི་བ་དང་ནི་དང་ནི་བ་ཐ་